རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཀྱི་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། འཛམ་གླིང་ནང་ལུ་AI་གི་འཕྲུལ་རིག་འདི་ཡར་དྲག་འགྱོ་མི་དང་བསྟུན་སློབ་ཕྲུག་སྡེ་ཚན་ཅིག་གིས་མཐའ་ཟུར་གྱི་གྲོང་གསེབ་མི་སྡེ་ཚུ་ལུ་ཡང་འཕྲུལ་རིག་འདི་ལས་བརྟེན་ཁེ་ཕན་བྱུང་ཚུགས་པའི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་ཚུ་གིས་AI for Tarayana ཟེར་མི་དེ་འཕྲུལ་རིག་འགྲན་བསྡུར་གྱི་ནང་ལུ་གསར་གཏོད་ཀྱི་གནས་སྐབས་ཚུ་གསལ་སྟོན་འབད་ནུག། ཏེ་ཁ་ཙ་ལས་རིམ་མཇུག་བསྡུ་གི་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། འགྲན་བསྡུར་འདི་ནང་སྡེ་ཚན་24་གིས་གྲོང་གསེབ་མི་སྡེ་གི་དོན་ལས་AI་དང་འབྲེལ་བའི་འཕྲུལ་རིག་གི་གནས་སྐབས་ཚུ་གསལ་སྟོན་འབད་མི་དང་བསྟུན་སྡེ་ཚན་གསུམ་འདི་མཐའ་དཔྱད་ཀྱི་དོན་ལུ་གདམ་འཐུ་འབད་ནུག། ཏེ་འགྲན་བསྡུར་ནང་ལས་ཨེབ་ལོས་ལེབ་ཟེར་མི་མཐོ་རིམ་ལོ་ངོ་བཞི་པའི་སློབ་ཕྲུག་སྡེ་ཚན་གྱིས་ཨང་དང་པ་ཐོན་མི་དང་བསྟུན་དངུལ་རྐྱང་གི་གསོལ་རས་100000་ཐོབ་ནུག། ང་བཅས་ནཱ་གི་ཐིམ་དང་གཅིག་ཁར་འཁྲིལ་ཏེ་གིས་སྦེ་ང་བཅས་ནཱ་གི་འབྲུག་རྒྱལ་ཁབ་ཀྱི་ཁ་སྐད་ཚུ་ཧ་གོ་མི་AI་མོ་ཌེལ་ཅིག་བཟོ་ནི་ཟེར་དཔའ་བཅམ་སྟེ་གིས་སྦེ་ང་བཅས་ཨེབ་ལི་ཀེ་ཤཱན་ཅིག་བཟོ་ཡི་ལགས། ཏེ་ང་བཅས་དང་པ་ར་ནཱ་འོང་པའི་སྐབས་སུ་རྒྱལ་ཡོངས་ཟེར་ར་འདི་མནོ་ར་མ་མནོ་ཟེར་ཞུ་ནི། ང་བཅས་ནཱ་ལུ་ང་བཅས་དང་གཅིག་ཁར་གོ་རིམ་འཐབ་སྦེ་བཅའ་མར་གཏོགས་མི་གནས་སྐབས་ཅིག་བ་ཅིག་གྲབས་ལེ་ཤ་ར་འདི། ཏེ་ང་བཅས་ཏེ་མཇུག་ར་ང་བཅས་རྒྱལ་ཁ་ཐོབ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། དེ་ལས་ས་ཆ་དང་སྡོད་ཁྱིམ་གྱི་ཉེན་ཁ་ཚུ་བརྟག་ཞིབ་འབད་ནི་གི་དོན་ལས་འཕྲུལ་རིག་གི་ཐབས་ལམ་སྟོན་མི་MS རའིཊ་ཟེར་མི་སྡེ་ཚན་གྱིས་ཨང་གཉིས་པ་ཐོན་ཡོདཔ་ཨིན་མས། ད་ལྟོ་གི་ཨ་ནི་AI ཧེ་ཀ་ཐོན་འདི་འབད་བ་ཅིན་zero to one ideas སྟོན་དགོ་མི་གི་ཧེ་ཀ་ཐོན་ར་ཨིན་པས་པ། དེ་ལས་ཨ་ནི་བཟུམ་ཐོན་ནི་གི་དོན་ལུ་ར་ང་བཅས་ཀྱིས་པོརོབ་ལེམ་འདི་ཧ་གོ་དགོ་པས་འགོ་དང་པ་ར། དེ་ལས་ཙམ་ཅིག་ང་བཅས་སོ་ལུ་ཤཱན་འདི་ཕའིནཌ་འབད་ཚུགས་ནི་མས། ཨ་ནི་འདི་གིས་ང་བཅས་ཨ་ནི་AI་དང་རུ་རལ་ཟེར་མི་འདི་ཚུ་འདི་གཞན་འདི་ཀམ་པི་ལིཊ་ལི་ཨོ་པོ་ཟིཊ་ཨིན་པས། བི་ཀོཛ་AI་འདི་གནམ་མེད་ས་མེད་ཨ་ནི་བཟུམ་མེ་སིབ་ཌེ་ཊ་སེན་ཊརས་དང་ཨ་ནི་བཟུམ་དགོ་པས་པ། དེ་ལས་ཧའི་ཨེནཌ་ཌི་ཝའི་སེས་འདི་ཚུ་དེ་སྦེ་ད་རུ་རལ་ནང་འདི་ཨ་ནི་བཟུམ་ཡུ་ཞུ་ལི་མི་འོང་པས་པ། དེ་ལས་ཨ་ནི་བཟུམ་འབད་འབདན་འདི་ང་བཅས་ལུ་གནམ་མེད་ས་མེད་ཅེ་ལེནཇ་སྦོམ་ཅིག་ཨིན་པས་ཟེར་ང་བཅས་MS རའིཊ་གུ་རུབ་ཀྱིས་དེ་ལས་ཨ་ནི་ཊེཀ་འབད་ཞིནམ་ད་སོ་སི་ཊཱར་ཊར་ཟེར་མི་འདི་ཨ་ནི་བཟུམ་ཧ་ལམ་ཅིག་བྲེན་སི་ཊོརམ་འབད་དེ་ལས་ཨའི་ཌི་ཡ་འདི་ཚུ་བཏོན་པོརོབ་ལེམ་འདི་ཚུ་སརཆ་འབད་འབད་དེ་ལས་ཕའི་ནལ་ལི་སོ་ལུ་ཤཱན་ཅིག་ཕའིནཌ་འབད་འབད་ཚུགས་ཐོབ་ཨིན། དེ་བཟུམ་སྦེ་མེ་འབར་ལེབ་ཟེར་མི་མཐོ་རིམ་ལོ་ངོ་དང་པ་དང་གཉིས་པའི་སློབ་ཕྲུག་ཚུ་གིས་ལྷ་ནི་གི་རིམ་ལུགས་ཅིག་བཟོ་མི་དང་བསྟུན་ཨང་གསུམ་པ་ཐོན་ཏེ་འདུག། ཏེ་རིམ་ལུགས་དེ་གིས་ཁྲོམ་དང་གྲོང་གསེབ་ཀྱི་བར་ན་ལྷ་ནི་གི་ཁྱད་པར་སྦོམ་སྦེ་ཡོད་མི་དེ་སེལ་ཚུགས་ནི་ཨིན་མས། ཅིག་མེ་འབར་ལེབས་འདི་ད་ཕོརམ་འབད་འབད་བདུན་ཕྲག་གཅིག་ལས་བརྒལ་མ་འགྱོ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱིས་མ་འོངས་པ་ནང་སི་ཊཱརཊ་ཨཔ་ཅིག་འགོ་བཙུགས་ནི་གི་འཆར་གཞི་ཡོདཔ་ལས་ང་བཅས་ཧེ་ཀ་ཐོན་ནི་འདྲཝ་མ་འདྲཝ་ནང་འཛུལ་ནི་གི་འཆར་གཞི་ཡོད་ལགས། ཏེ་ད་རེས་ཀྱི་ཧེ་ཀ་ཐོན་འདི་ནང་ང་བཅས་མེ་འབར་ལེབས་ཀྱི་དོན་ལུ་ཕརསཊ་ཧེ་ཀ་ཐོན་ཨིན་ལགས། ཏེ་ང་བཅས་དེ་བཟུམ་སྦེ་རྒྱལ་ཡོངས་ཟེར་མནོ་ཡང་མ་མནོ་ལགས། ཏེ་ད་ང་བཅས་ད་ལས་ཕར་ཧེ་ཀ་ཐོན་འདྲཝ་མ་འདྲཝ་ནང་འཛུལ་ནི་འཆར་གཞི་ཡོད་ལགས། འཕྲུལ་རིག་འགྲན་བསྡུར་དེ་ཡང་འབྲུག་མཉེན་ཆས་ཚད་འཛིན་དང་སིང་ག་པོར་ལུ་ཡོད་པའི་བོནཌ་ཀེ་པི་ཊལ་ཟེར་མི་ལས་སྡེ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། དེ་ཡང་ན་ཧིང་ཏཱ་ར་ཡ་ན་གི་འཕྲུལ་རིག་དང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གཉིས་ཀྱི་བར་ན་ཐབས་ལམ་གསུམ་སྒོ་འབྱེད་འབད་མི་ཚུ་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཁྲལ་ལས་བརྟེན་པའི་འོང་འབབ་དམའ་སུ་ཡོད་མི་དང་གཞུང་གི་འགྲོ་སོང་མང་སུ་སྦེ་བཏང་མི་དེ་གིས་ད་རེས་ཀྱི་ལོ་ནང་འབྲུག་གི་དངུལ་འབྲེལ་རྩིས་ཆད་འདི་ཏེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་འཛམ་གླིང་དངུལ་ཁང་གིས་ད་རེས་ཀྱི་རྩིས་ལོ་ནང་ལུ་དངུལ་འབྲེལ་རྩིས་ཆད་འདི་བརྒྱ་ཆ་0.4་ལྷགཔ་ཅིག་ལྷོད་ནི་ཨིནམ་སྦེ་ཕོ་ཚོད་དཔག་སྟེ་ཡོདཔ་ད་ན་ཧིང་འབད་བ་ཅིན་བརྒྱ་ཆ་0.3་ལྷགཔ་ཅིག་ཨིན་མས། དངུལ་འབྲེལ་གྱི་རྩིས་བཤེར་ཟེར་མི་འདི་གཞུང་གིས་འོང་འབབ་བཟོ་མི་དང་འགྲོ་སོང་བཏང་མི་གཉིས་ཀྱི་བར་ན་ཁྱད་པར་ཆགས་མི་ལུ་གོཝ་ཨིན་མས། དེ་ཡང་འོང་འབབ་དང་ཕྱདཔ་ད་འགྲོ་སོང་མང་སུ་བཏང་པ་ཅིན་དངུལ་འབྲེལ་གྱི་རྩིས་བཤེར་འདི་ཡར་སེང་འགྱོཝ་ཨིན་མས། ཏེ་འཛམ་གླིང་དངུལ་ཁང་དང་འཁྲིལཝ་ད་གཞུང་གི་འགྲོ་སོང་འདི་ཡར་སེང་འགྱོ་ནི་ཨིན་རུང་ཁྲལ་ལས་བརྟེན་པའི་འོང་འབབ་འདི་དུས་རྒྱུན་སྦེ་རྐྱངམ་ཅིག་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་དངུལ་འབྲེལ་གྱི་རྩིས་བཤེར་འདི་ཡར་སེང་འགྱོ་ནི་མས་ཟེར་ཨིན་མས། འབྲུག་ལུ་འོང་འབབ་ཡར་སེང་འབད་ནི་གི་དོན་ལས་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་འབད་མི་དང་བསྟུན་འོང་འབབ་དང་ཅ་དམ་ལས་ཁུངས་ཀྱིས་སྤྱི་ཟླ་གསུམ་པ་འགོ་བཙུགས་ཁམས་ཚུན་ཁྲལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བསྡུ་ནུག། ཨིན་རུང་གཞུང་གི་ལས་འཛིན་དང་རང་སོའི་འབབ་ཁུངས་ཁྲལ་གྱི་ཚད་གཞི་འདི་མར་ཕབ་འབད་དེ་ཡོདཔ་ལས་ཅ་ཆས་དང་ཞབས་ཏོག་ཁྲལ་ལས་ཐོབ་མི་འོང་འབབ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་གཞུང་གིས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལས་ཁྲལ་གྱི་ལམ་ལུགས་འདི་ལེགས་བསྒྱུར་འབད་མི་དང་བསྟུན་སྒེར་གྱི་མ་རྩ་གཞི་བཙུགས་ཚུ་ཡར་སེང་འབད་དེ་འོང་འབབ་ཡར་སེང་འབད་ཚུགས་པའི་རེ་བ་འདུག། ཨིན་རུང་ཕྱོགས་གཅིག་ལས་འབད་བ་ཅིན་གཞུང་གི་འགྲོ་སོང་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་འབྲུག་ལུ་འགྲོ་སོང་མང་སུ་ཅིག་གོང་འཕེལ་གྱི་ལས་འགུལ་ཚུ་ནང་བཏང་དོ་ཡོདཔ་ལས་གསར་སྒྲུབ་ཀྱི་མ་དངུལ་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་མ་ཚད་ས་སྣུམ་གྱི་གོང་ཚད་ཕབ་ཆག་འབད་མི་འདི་གིས་ཡང་མི་མང་དངུལ་རྩིས་ལུ་ཧེང་སྐལ་ར་བྱིན་ཕོག་དོ་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་གོང་ཚད་ཕབ་ཆག་གི་དོན་ལུ་ཟླ་རིམ་བཞིན་དུ་འགྲོ་སོང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་400་དེ་རེ་གནས་ནི་མས་ཟེར་ཨིན་མས། དེ་གིས་སྦེ་དངུལ་འབྲེལ་རྩིས་བཤེར་འདི་ཧེ་མའི་ཕོ་ཚོད་དཔག་མི་དང་ཕྱདཔ་ད་བརྒྱ་ཆ་ཕྱེད་མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་དང་གཅིག་ཁར་འབྲུག་གི་མི་མང་བུ་ལོན་འདི་མཐོ་སུ་ཅིག་སྦེ་ར་ཡོདཔ་ཨིན་མས། དེ་གིས་སྦེ་རྩིས་ལོ་2025་དང་2026་ནང་མི་མང་བུ་ལོན་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་112.4་ལུ་ལྷོད་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ན་གཞོན་ཅིག་ལཱ་འབད་སྡོད་པའི་བར་ན་རྐྱེན་ཅིག་ཕོག་སྟེ་ཏེ་ལགཔ་མཛུབ་མོ་གསུམ་བཏོག་དཔ་ལས་ཏེ་རྐངམ་མཛུབ་མོ་གཅིག་བཏོག་སྟེ་ཨམ་ཐེ་བོ་གི་ཚབ་སྦེ་བཙུགས་ཏེ་ཏེ་གཤག་བཅོས་འབད་མི་འདི་ལེགས་ཤོམ་སྦེ་དྲག་དོ་ཡོདཔ་ཨིན་མས། ཏེ་ད་རེས་ཁོ་གི་ལགཔ་ལོག་གཡོག་བཀོལ་ཚུགས་དོ་ཡོདཔ་ད་དེ་བཟུམ་མའི་གཤག་བཅོས་འདི་རྒྱལ་ཁབ་ནང་འགོ་དང་པ་ར་འབྲུག་དང་འཇར་མ་ནི་ལས་ཏེ་དྲུང་འཚོ་སྡེ་ཚན་ཅིག་གིས་ཁོ་ལུ་ཟླཝ་བཞི་གི་ཧེ་མ་འབད་ནུག། སྐྱེས་ལོ་25་ལང་མི་ཀརྨ་གིས་རྐངམ་གི་མཛུབ་མོ་གཅིག་བཏོག་སྟེ་ཨམ་ཐེ་བོང་གི་ཚབ་སྦེ་བཙུགས་མི་གཤག་བཅོས་འདི་ལེགས་ཤོམ་འགྱོ་ཡོདཔ་ལས་ད་རེས་ཨ་རྟག་ཧ་ལུགས་སྦེ་ར་དྲག་དོ་ཡོདཔ་ཨིན་མས། ཏེ་རྐྱེན་འདི་ཟླཝ་བཞི་གི་ཧེ་མ་བྱུང་ཡོདཔ་ད་དེ་ཡང་བཟོ་ལཱ་འབད་བའི་སྐབས་གྲི་རྐྱབ་ནིའི་འཕྲུལ་ཆས་འདི་གིས་ཁོ་གི་ལགཔ་གཡསཔ་གི་མཛུབ་མོ་གསུམ་བཏོག་བཏང་ཡོདཔ་སྦེ་བཤད་ཅི། ཏེ་མཛུབ་མོ་ཚུ་གི་གྲས་ལས་ཁག་ཆེ་ཤོས་ར་ཨམ་ཐེ་བོང་འདི་ཨིནམ་ལས་དྲུང་འཚོ་ཚུ་གིས་ཁོ་གི་རྐངམ་གཡསཔ་གི་མཛུབ་མོ་གཅིག་བཏོག་སྟེ་ཨམ་ཐེ་བོང་གི་ཚབ་སྦེ་བཙུགས་ནུག། གཤག་བཅོས་འབད་ཚར་བའི་ཤུལ་ལུ་ཁོ་ད་རུང་ར་ཟླཝ་གཅིག་དེ་ཅིག་སྨན་ཁང་ནང་ར་སྡོད་དགོཔ་ཐོན་ནུག། ཏེ་ཟླཝ་གཅིག་ལྷགཔ་ཅིག་གི་རྒྱབ་ལས་ཁོ་གི་རྐངམ་ལུ་རྨ་ཐོན་ནི་དང་འབྲེལ་བའི་སྟབས་མ་བདེཝ་ཅིག་ཐོན་ཡོད་རུང་དྲུང་འཚོ་ཚུ་གིས་ལོག་སྨན་བཅོས་མ་བཏུབ་བཏུབ་སྦེ་འབད་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མིའི་ནང་རྐངམ་ལུ་རྨ་ཐོན་མི་འདི་ཡང་ཁོ་གིས་དུས་ཚོད་མ་རནམ་ལས་ར་ལམ་འགྱོ་ནི་དང་རྐངམ་སྟོངམ་སྦེ་འགྱོ་ནི་འདི་གིས་ཨིན་པས་ཟེར་བཤད་ཅི། ཀརྨ་ལུ་སྟབས་མ་བདེཝ་དེ་བཟུམ་ཅིག་ཐོན་ཏེ་འབད་རུང་ཁོ་གིས་སླབ་མིའི་ནང་གཤག་བཅོས་དེ་ལས་བརྟེན་ཁོ་ལུ་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། མཐའམ་འདི་ར་མེད་པ་ཅིན་ང་བཅས་ཀྱིས་ཨ་ནི་ལཱ་འདི་འབད་མི་ཚུགས་པས། དེ་ལས་མར་ལས་ཊེན་སི་ཕར་འབད་འབད་ནཱ་ལགཔ་ལུ་བཙུགས་ད་ལུ་ཨ་ཙི་ཅིག་ཁོ་གིས་ཆ་རོགས་འབདཝ་མས་ཟེར་སླབ་ནི་ཨིན། ཁོ་སྨན་ཁང་ནང་ལས་བཏང་བའི་ཤུལ་ལུ་རྐངམ་དང་ལགཔ་གཉིས་ཆ་ར་གིས་ལུས་སྦྱོང་འབད་ཡོདཔ་ཨིན་མས། ཁོ་གིས་སླབ་མིའི་ནང་འགོ་ཐོག་ཟླཝ་གཉིས་ཀྱི་རིང་རྐངམ་དང་ལགཔ་སྤར་ནི་འདི་ལཱ་ཁག་བཏང་ཡོད་རུང་ད་རེས་ཧ་ལམ་ཅིག་དྲག་ཡོདཔ་ལས་དུས་རྒྱུན་གྱི་ལཱ་ཚུ་འབད་ཚུགས་ཟེར་ཨིན་མས། ཧེ་མ་དང་ཕྱདཔ་ད་འདི་ཨ་ཙི་ཅིག་ཨ་ནི་ལགཔ་འདི་ཚུ་སྤར་ཚུགས། དེ་ལས་ལཱ་ཆུང་ཀུ་རེ་འབད་ཚུགས་པས་ཨིན། ཁྱིམ་ནང་ན་དཔེ་འབད་བ་ཅིན་ད་ཐ་ལི་ཕོརཔ་རེ་འཁྱུ་ནི་དེ་ལས་རང་གི་ཨ་ནི་ཀབ་ཀོ་ལོ་ཚུ་འཁྱུ་ནི་གི་ཨ་ནི་འདི་ཚུ་འབད་ཚུགས་པས། ད་རེས་ཁོ་གིས་རྐངམ་དང་ལགཔ་གི་ལུས་སྦྱོང་འདི་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། ཏེ་གཤག་བཅོས་དེ་ལས་བརྟེན་ཁོ་ལུ་ཕན་ཐོགས་པ་གིས་མ་ཚད་རྒྱལ་ཁབ་ནང་དེ་བཟུམ་མའི་གཤག་བཅོས་དང་འབྲེལ་བའི་ཞབས་ཏོག་ཚུ་ཡར་དྲག་འགྱོ་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་འགེབས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་གཉིས་པའི་24་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་5་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་ཏེ་གནངས་ཚེ་རང་ཟླ་གཉིས་པའི་25་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་པོའི་སྒང་ འགྲུབ་སྦྱོར་ཡང་ཕོགཔ་ལས་ཏེ་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ས་ཐག་རིང་སར་ལམ་འགྲུལ་འབད་ནི་དང་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་སྒོ་མང་ཁྲི་རྩེད་རིགས་ཀྱི་ཏེ་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་གཉེན་གྱི་དགའ་སྟོན་བརྩི་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་དམག་དཔོན་གསརཔ་བསྐོ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་དེ་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་ནི་ཨིན། སྤུས་ཚད་ཅན་གྱི་ཚོང་ལས་དེ་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་འཁོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་རྒྱུ་འཁོར་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་སི་ཌི་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་རྒྱུ་འཁོར་ཚུ་ཡང་ སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། སྦས་ཡུལ་ཡང་ལེ་ཤོད་ཀྱི་བྲག་ཕུག་ཏུ་ཡང་དག་བདེ་ཆེན་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ། རྒྱ་གར་པཎ་ཆེན་འབྲུག་ལུ་བཀའ་དྲིན་ཆེ། པདྨ་འབྱུང་གནས་ཀུན་ལ་བདེ་གྲོགས་མེད། ད་ལྟ་ལྷོ་ནུབ་སྲིན་པོ་ཁ་གནོན་མཛད། ཨོ་རྒྱན་རིན་པོའི་ཞབས་ལ་ཕྱག་འཚལ་ལོ། མི་དབང་རྒྱལ་པོའི་ཐུགས་དོན་འགྲུབ་པར་ཤོག། འབྲུག་པའི་མི་སེར་བདེ་སྐྱིད་གནས་པར་ཤོག་ཟེར་སྨོན་ལམ་བཏབ་དང་འབྲེལ་ཏེ་གི་སྦེ་ད་རིས་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་རིས་ཀྱི་དོན་ཚན་འདི་ག་ཅིའི་སྐོར་ལས་ཨིན་ན་ཟེར་ཞུ་འགྱོ་ཅི་འབད་བ་ཅིན་དམིགས་བསལ་གྱི་ཁྱད་དུ་འཕགས་པའི་གི་ལས་རིམ་ཅིག་ཨིན་ཟེར་ཞུ་ནི་ལགས། འདི་ཡང་ག་དེ་སྦེ་ཨིན་ན་ཟེར་ནཱ་བུ་ལུ་ཞུ་འགྱོ་ཅི་འབད་བ་ཅིན་ལོ་ཊས་བོན་ཊེལ་གྱི་ཁ་ཐུག་ལས་སྦེ་དུས་རབས་བརྒྱད་པའི་གི་དུས་སྐབས་ལུ་ཨོ་རྒྱན་གུ་རུ་རིན་པོ་ཆེ་ཞབས་དངོས་སུ་སྦེ་ནཱ་ས་གོ་འབདཝ་འགྱོ་ཅི་འབད་བ་ཅིན་ད་རིས་ནངས་པ་དྲན་ཤེས་ཁྲོམ་གྱི་ས་གོ་ནང་ལས་ཕར་བརྒྱུད་དེ་གི་སྦེ་ཏེ་མོན་བུམ་ཐང་ལུང་པ་ལུ་ཏེ་བྱོན་པའི་གི་ལམ་ཤུལ་བདའ་སྟེ་གི་སྦེ་ཏེ་ང་བཅས་ཀྱིས་ལས་རིམ་ཅིག་བཟོ་ནི་གི་དཔའ་བཅམ་དོ་ཟེར་ཞུ་ནི། ཏེ་འདི་དང་འབྲེལ་ཏེ་གི་སྦེ་ད་རིས་ལས་རིམ་འགོ་བཙུགསཔ་དང་འབྲེལ་ཏེ་གི་སྦེ་དང་པ་ར་ནཱ་གུ་རུ་ལྷ་ཁང་གི་ཏེ་སྐུ་མདུན་ལུ་ཏེ་ང་བཅས་ར་གི་གུ་རུ་རིན་པོ་ཆེ་དངོས་སུ་སྦེ་བཞུགས་དོ་བཟུམ་སྦེ་གི་ཏེ་སྐུ་མདུན་ལས་སྦེ་ཏེ་ཕྱག་དང་མཆོད་པ་ཕུལ་ཏེ་གི་སྨོན་ལམ་བཏབ་ནི་བཟུམ་སྦེ་ཏེ་བསང་དང་གསེར་སྐྱེམས་འདི་ཚུ་ཕུལ། ལྷ་ཆོས་སྐྱོང་སྲུང་མ་འདི་ཚུ་སྨོན་ལམ་བཏབ། མགོན་སྐྱབས་བར་ཆད་འདི་ཚུ་ག་ནི་ཡང་མེད་པར་ང་བཅས་ར་གི་ལས་རིམ་འདི་ཏེ་བརྩམ་མི་འདི་ཏེ་འབད་མེད་ལྷུན་གྱིས་གྲུབ་དོ་བཟུམ་སྦེ་འགྱོ་བཅུག་ཟེར་བའི་གི་སྨོན་ལམ་བཏབ་ནི་གི་དོན་ལས་ག་ར་ནཱ་བཅར་ཏེ་གི་ཡོད་ཟེར་ཞུ་ནི། ལགས་སོ་ལགས། ད་ང་བཅས་ཀྱི་ཏེ་ལས་རིམ་འགོ་བཙུགས་དང་འབྲེལ་ཏེ་གིས་སྦེ་ཏེ་མ་འགྲིག་པའི་གི་རྟེན་འབྲེལ་འདི་ཏེ་འགྲིག་སྟེ་གིས་སྦེ་ཡོད་ཟེར་ཞུ་ནི། དེ་ཡང་དང་པ་ནཱ་གུ་རུ་ལྷ་ཁང་གི་སྐུ་མདུན་ལས་སྦེ་ཏེ་ནཱ་མཁན་ཆེན་དང་གཅིག་ཁར་ཞལ་མཇལ། ཏེ་ནཱ་གི་ཐུགས་སྨོན་འདི་ཚུ་མ་བཏུབ་བཏུབ་སྦེ་བཏབ་གནང་སྟེ་གིས་སྦེ་ང་བཅས་ལུ་ཏེ་ཧིང་ཁར་ཡོད་པའི་གི་སེམས་ཁར་ཡོད་པའི་གི་སྡུག་བསྔལ་དང་ཚ་གྱང་ག་ནི་ཡང་མེདཔ་སྦེ་བཟོ་གནང་ཡི་ཟེར་ཞུ་ནི། དེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ལས་རིམ་གཟིགས་མི་འདི་ཚུ་གིས་ག་ཅི་ཁག་ཆེ་ཟེར་ཞུ་འདྲཝ་ཅིག་འབད་བ་ཅིན་ད་ནཱ་ལས་ཕར་ཏེ་ས་གོ་འབད་བ་ཅིན་ཏེ་ག་ཏེ་དང་ག་ཏེ་ཡོདཔ་ཨིན་ན། ཨ་ནི་བཟུམ་སྦེ་ང་བཅས་ཀྱི་ནཱ་གུ་རུ་རིན་པོ་ཆེ་ཞབས་ཀྱིས་བཅགས་གནངམ་ད་ལུ་ཏེ་ས་གོ་འབད་བ་ཅིན་ག་ཏེ་ལས་སྦེ་བྱོན་ཏེ་གིས་སྦེ་གནང་ནུག་ག། ཨ་ནི་ཅིག་ཐུང་སུ་ཅིག་སྦེ་གསུང་བཀའ་དྲིན་ཆེ། ནཱ་མཁན་ཆེན་ལུ་གསོལཝ་བཏབ་དོ་ཟེར་ཞུ་ནི་ལགས། ཧོ་ལགས་སོ། ད་གུ་རུ་རིན་པོ་ཆེ་འདི་ཏེ་ག་ར་གིས་མཁྱེན་གསལ་ལྟར་དུ་ཨིན། ད་འབྲུག་རྒྱལ་ཁབ་ནང་དང་པོ་བྱོན་དགོ་མི་ད་གདན་འདྲེན་ག་གིས་ཞུ་ཞུཝ་སྨོ་ཟེར་བ་ཅིན་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་ཟེར་མི་འདི་གིས་ཏེ་ཞུ་ཞུཝ་ཨིན་པས་ཟེར་ཞུ་ནི། ཏེ་བུམ་ཐང་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་འདི་སྐུ་སྙུང་སྙུང་ཞིནམ་དེ་ལས་ཏེ་ད་ག་དེ་སྦེ་རིམ་གྲོ་འབད་རུང་མ་དྲག། མོ་བཏབ་རྩིས་བཏུབ་ག་དེ་སྦེ་འབད་རུང་མ་དྲག་པ་ལུ་བརྟེན་ཏེ་གིས་ཏེ་ནང་ལོག་སྡོད་པའི་བར་ན་ལུ་ཏེ་གུ་རུ་རིན་པོ་ཆེ་འདི་ཕར་ནེ་པཱལ་ལུ་བོད་ཡང་ལེ་ཤོད་ལུ་ཕར་ཡང་ཀླུ་གདུག་པ་ཅན་དང་བཙན་གདུག་པ་ཅན་འདི་ཚུ་བཏུལ་ཏེ་བཞུགས་པའི་སྐབས་ཨིན་མས་པ། བོད་ཡང་ལེ་ཤོད་ལུ་ཏེ་བར་ཆད་བགེགས་རྣམས་བོད་ཡང་ལེ་ཤོད་ཀྱི་བྲག་ཕུག་ཏུ། ཡང་དག་བདེ་གཤེགས་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་ཟེར། ད་ཨ་ནི་གི་མཚན་སྙན་གྲགས་འདི་ཁྱབ་འགྲོ་བའི་སྒང་ལས་ཏེ་ང་བཅས་ཀྱིས་ཧ་གོ། གོ་ཞིནམ་ལས་ཏེ་ཚུར་གདན་འདྲེན་ཞུ་ཞུཝ་མས་ཟེར་ཞུ་ནི། ཏེ་དུས་ཚོད་འདི་འབད་བ་ཅིན་ཏེ་དུས་རབས་བརྒྱད་པའི་ནང་ཨིན་པས་ཟེར་ཞུ་ནི། བོད་ལུ་མ་བྱོན་པའི་ཧེ་མ་ཏེ་འབྲུག་ལུ་བྱོན་བྱོནམ་ཨིན་པས་ཟེར་ཞུ་ནི། ཏེ་བྱོན་པའི་གི་སྐབས་དེ་ནང་ལུ་ཏེ་ཕེབས་ལམ་འདི་འབད་བ་ཅིན་ཏེ་སྤྱིར་བཏང་འདི་ད་གུ་རུ་རིན་པོ་ཆེ་ཡེ་ཤེས་ཀྱི་སྐུ་ཨིན་པས། འདི་ལས་ཕེབས་པས་འདི་ལས་མ་ཕེབས་པས་ཟེར་ཞུ་ནི་མེད། ཨིན་དེ་འབད་དེ་འབད་རུང་ཏེ་ང་ར་གི་སེམས་ནང་ཏེ་ཤེས་མི་བཟུམ་ཅིག་འབད་བ་ཅིན་ཏེ་འདི་ལུ་གསར་སྤང་ཟེར་གྱི་སྒྲ་འདི་ག་དེ་སྦེ་ཉམས་འགྱོ་འགྱོཝ་སྨོ་ཟེར་བ་ཅིན་ཤོ་མ་སྤང་ཁ་ཟེར་སླབ་ཨིན་ཟེར་མས། ཏེ་ག་ཅི་སྨོ་ཟེར་བ་ཅིན་གུ་རུ་རིན་པོ་ཆེ་ཏེ་ཨ་ནཱ་བྱོན་པའི་སྐབས་དེ་ནང་ལུ་ཏེ་ཤོམ་ཐག་གི་གདན་བཏིང་ཤོམ་ཐག་གི་ཨ་ནི་ཁྱིམ་བཟོ་བ་ལུ་བརྟེན་ཏེ་གིས་ཏེ་ཐང་འདི་ལུ་ཏེ་ཤོ་མ་སྤང་ཁ་ཟེར་ཨ་ནི་སྦེ་སྦེ་ཏེ་ཨ་ནཱ་ལས་འབད་ཞིནམ་ལས་ཏེ་ནཱ་ལས་ཡར་རིམ་པ་བཞིན་དུ་འགྱོ་བའི་སྒང་ལས་དེ་ལས་ལྷ་ཡུལ་ཟེར་མི་འདི་ད་རེས་ནངས་པ་ལྷ་ཡུལ་ཟེར་ད་མིང་གསརཔ་འདི་དེ་སྦེ་བཏགས་པའི་མདོར་བསྡུ་བ་ཅིན་རྡོ་བན་ཟེར་སླབ་མི་ཨ་ནཱ་ལས་ཡར་བྱོན་པའི་སྒང་ལས་དེ་ལས་འདི་ཨ་ནཱ་ལུ་ཏེ་ལྷོད་པའི་སྒང་ལས་མཁར་ཁོ་ལ་ཟེར་མི་ཅིག་འདི་ཏེ་མཁར་ཁོ་ལ་འདི་འདི་ལུ་ཏེ་གནས་ལེ་ཤ་ཡོད་ཟེར་ཞུ་ནི། ད་འདི་ཚུ་གནས་བཤད་འདི་ཚུ་རྒྱས་ཤིང་རྒྱས་པ་བཤད་དགོ་པ་ཅིན་དུས་ཚོད་མི་ཐོབ། དུས་ཚོད་ཀྱིས་མི་ལང་ཟེར་ཞུ་དོ་ལགས། ཏེ་ཨ་ནཱ་ལས་འགྱོ་བའི་སྒང་ལས་ཏེ་རི་དེ་ཟེར་མི་ཅིག་ཡོད། དེ་ལས་ཏེ་མོན་གྷན་བྲག་ལུ་ཏེ་ད་ཟླ་བ་གསུམ་ཨིན་ན་བཞུགས་ཡི་ཟེར་བའི་གནས་འདི་ཨ་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལས་འབད་ཞིནམ་ལས་ཏེ་འདི་འདི་ཇོ་བོ་གདུལ་ཞིང་གི་རྩ་བ་ར་ཕོག་ལགས། ཨ་ནི་གནས་འདི་ཇོ་བོ་གདུལ་ཞིང་འདི་ཨིན། ཇོ་བོ་གདུལ་ཞིང་གི་རྩ་བ་འབད་དོ་བ་ལགས། ཏེ་ཨ་ནཱ་ལས་འགྱོ་བའི་སྒང་ལས་དེ་ལས་ཏེ་གནས་ཆེན་ཕུག་ཟེར་མི་ཅིག་ཡོད། ཏེ་ཨ་ནི་གནས་ཆེན་ཕུག་ཟེར་མི་འདི་གི་རི་འདི་གི་ཏེ་ཨ་ནཱ་ལས་བྱ་དང་རི་ལ་ཟེར་སོ་ཨིན་ལགས། ཨ་ནཱ་ལས་སྦེ་འགྱོ་བའི་སྒང་ལས་དེ་ལས་ཏེ་ནུབ་ཕྱོགས་སྐོར་ཕུག་གི་ལྟག་ལས་ཡར་ཐོན་འོང་ཟེར་ཞུ་ནི་ལགས། ཏེ་སྐོར་ཕུག་ལས་བྱོན་པའི་སྒང་ལས་ཏེ་ན་བི་གི་ཐང་ནང་ཐོན་འོང་ཟེར་ཞུ་ནི། ན་བི་ལས་འབད་ཞིནམ་ལས་ཏེ་ད་རེས་ནངས་པ་འབད་བ་ཅིན་ཏེ་ན་བི་སྐོར་ཕུག་ལས་མར་ལྟ་སྟེ་ཏེ་གུར་ལམ་ཅིག་བསལ་ཏེ་ཡོད་པ། ད་རེས་ནངས་པ་འབད་བ་ཅིན་ཏེ་གཞལམ་སྒང་གི་དབང་འདུས་སྒང་ལས་ཚུར་ད་ཏེ་ཧེ་མ་འབད་བ་ཅིན་ཏེ་ལམ་མེད་ལགས། ཏེ་ཨ་ནི་འབད་ཞིནམ་ལས་ཏེ་ཕར་ཀུབ་རག་ཟེར་མི་འདི་ལུ་ཐོན་འོང་ལགས། ཨ་ནི་ན་བི་ལས་བྱོན་པའི་སྒང་ལས་ཀུབ་རག་ལུ་ཐོན་འོང་། ཀུབ་རག་ལུ་ཏེ་ད་གུ་རུ་རིན་པོ་ཆེ་ཨ་ཕི་ནཱ་བཞུགས་ནུག། གུ་རུ་རིན་པོ་ཆེ་བཞུགས་ཁྲི་ཅིག་ཡོད། དེ་གུ་ལུ་ཏེ་ང་བཅས་ཀྱི་རྒྱལ་ཁབ་ཀྱི་རིམ་གྲོ་ལུ་དམིགས་ཏེ་གིས་ཏེ་གུ་རུའི་སྐུ་ཅིག་བཞེངས་ཏེ་ཡོད་ཟེར་ཞུ་ནི། ཏེ་ཨ་ནཱ་ལུ་ཡང་ཏེ་ལོ་རྒྱུས་ལེ་ཤ་བཤད་ནི་ཡོད་ལགས། ཀུབ་རག་གི་སྐོར་ལས་སྦེ། ཏེ་ཨ་ནཱ་ལས་བྱོན་པའི་སྒང་ལས་ཏེ་ཕར་ཨུ་རྒྱན་བྲག་ཟེར་མི་འདི་ད་གནམ་མེད་ས་མེད་ཀྱི་ཏེ་ལམ་འབད་བ་ཅིན་མ་ལན་མང་སྟེ་ཆུ་གིས་མི་ཐལ་ལགས། ཏེ་ཡར་ལས་འབད་བ་ཅིན་རི་འདི་གནམ་མེད་ས་མེད་བཀོག་སྟེ་འགྱོ་དགོ་པ་ལགས། ཉིནམ་གཅིག་འགོར། དེ་འབད་ནི་འདི་གུ་རུ་རིན་པོ་ཆེ་ཏེ་ཨ་ནི་བྱ་ལས་ཕར་ལམ་སྟོན་ནི་འདི་ཨུ་རྒྱན་བྲག་ཟེར་ཏེ་ཁོ་ར་ཡར་ཕྱག་པར་འདི་དང་ཞབས་ཨ་ནི་བཙུགས་ས་ཅིག་ཡོད། དེ་ལས་ཨ་ནཱ་ལས་བྱོན་པའི་སྒང་ལས་ཏེ་དུམ་གྲ་ཅིག་འགྱོ་བའི་སྒང་ལས་ཏེ་ཨུ་རྒྱན་བྲག་གི་དུམ་གྲ་འགྱོ་བའི་སྒང་ལས་ཏེ་ཕུམ་ཟུར་ཟེར་སླབ་མས། ད་རེས་ནངས་པ་ཏེ་གཡུས་འདི་གི་མིང་ལུ་ཏེ་ཕུམ་ཟུར་མེན་པར་ཕུར་ཟུར་ཟེར། ཏེ་ཨ་ནཱ་ལུ་ཏེ་བདུད་འདི་ཚུ་གིས་ཏེ་ཨ་ནི་སྦེ་བར་ཆད་འབད་འོང་མི་སྒང་ལས་གུ་རུ་རིན་པོ་ཆེ་གིས་ཕུར་པ་ཨ་ནི་བཙུགས་གནང་སྟེ་ཏེ་ང་བཅས་ར་གི་ཕུར་པ་གི་པར་ཀྲིག་ཀྲི་ཡོད་ལགས། ང་བཅས་ཀྱི་ཕུར་པ་བཙུགས་པའི་སྒང་ལས་ཀྲིག་ཤོང་མས་ལགས། ཏེ་ཨ་ནཱ་ལས་འབད་ཞིནམ་ལས་ཏེ་མར་ད་འགྱོ་བའི་སྒང་ལས་ཏེ་ལྗང་བི་ཟེར་ས་ལུ་ཐོན་འོང་། ཨ་ནཱ་ཡང་གུ་རུ་རིན་པོ་ཆེ་གི་ཞབས་རྗེས་ཅིག་ཡོད་ལགས། ཏེ་ལྗང་བི་ལས་འབད་ཞིནམ་ལས་དུམ་གྲ་ཅིག་ཕར་འགྱོ་བའི་སྒང་ལས་ཆུ་ཕར་འོང་མི་སྒང་ལས་དོ་རུང་ཨུ་རྒྱན་བྲག་ཟེར་མི་ཅིག་ཡོད། ཏེ་ཨ་ནི་ནང་ལུ་དོ་རུང་གུ་རུ་རིན་པོ་ཆེ་གི་གནས་ཡོདཔ་མ་ཚད་ནང་ན་ལས་འཛུལ་འགྱོ་བ་ཅིན་ཏེ་གནམ་མེད་ས་མེད་འཛུལ་ས་ཅིག་ཡོད་ལགས། དེ་ནང་ཡང་ཏེ་ད་ཤུལ་མ་ཧེ་མ་ང་གནས་སྐོར་ཅིག་འགྱོ་ཡི། ཏེ་ཤུལ་མ་འབད་བའི་སྒང་ལས་ཏེ་སྦྱིན་བདག་འདི་ཚུ་གིས་ཕི་ནཱ་ ཨ་ནི་ད་ལྟོ་ལྷ་ཁང་ཆུང་ཀུ་ལ་ཅིག་བཞག་ནི་ལགས། ཏེ་དེ་རབ་གནས་འབད་བ་ཡང་ང་ར་ར་འགྱོ་ཡི་ལགས། འགྱོ་སྦེ་དེ་ལས་ཨ་ནཱ་ལས་འགྱོ་བའི་སྒང་ལས་ཏེ་ང་བཅས་ཀྱིས་ཏེ་ད་རྣམ་ཐར་དང་དུ་ལུ་ཐོན་འོང་ལགས། དང་དུ་ལུ་ཐོན་འོང་ལགས། དང་དུ་ལས་བདུད་ཀུན་བྲག་ཟེར་ས། ཏེ་བདུད་ཀུན་བྲག་ཟེར་ས་ལས་འགྱོ་བ་ཅིན་ཏེ་ད་ང་བཅས་ཀྱི་ཏེ་བུམ་ཐང་ཤུ་རུ་སྐྱེར་ས་གི་ལྟག་ལས་ཕར་རི་ཅིག་ཡོད་ལགས། ཨ་ནཱ་ལས་མར་ཐོན་ནི་ཡོད་ལགས། དེ་ཡང་གུ་རུ་རིན་པོ་ཆེ་གི་ཏེ་བྱོན་ཕེབས་ལམ་ཅིག་རྩིསཝ་མས་ལགས། དེ་ལས་གཅིག་འདི་འབད་བ་ཅིན་ཨ་ནཱ་ང་བཅས་ར་གི་ཡར་ངང་དག་ལ་ལས་འབད་ཞིནམ་ལས་བྱོན་པ་ཅིན་ཏེ་ཕར་དོམ་མཁར་གྱི་ལྟག་ལས་མར་ཐོན་འོང་ཟེར་ཞུ་ནི། ཏེ་ཨ་ནཱ་ལས་འབད་བའི་སྒང་ལས་ཏེ་ང་བཅས་བུམ་ཐང་སྐུ་རྒྱལ་ལུ་བྱོན། བྱོན་ཞིནམ་ལས་དེ་ལས་ཏེ་ཨ་ནི་ཤེལ་གིང་འདི་དམ་ལུ་བཏགས་ཏེ་གིས་སྐུ་རྒྱལ་གྱི་སྲུང་མ་ལུ་བསྐོས། དེ་ལས་ཏེ་རྒྱལ་པོ་སིནྡྷུ་རཱ་ཛ་འདི་ཏེ་སྙུང་གཞི་ལས་དྭངས། ཏེ་སྙུང་གཞི་དྭངས་ཏེ་འབད་དེ་འབད་རུང་ད་རུང་ཁོ་གི་བྱང་ཤེས་འདི་ཀུཆ་བི་ཧར་གྱི་རྒྱལ་པོ་འདི་ཁ་ཆེ་རྒྱལ་པོ་སྣ་བོ་ཆེ་ཟེར་མས་པ་ཏེ། ད་འདི་གཉིས་མཐུན་འབྲེལ་ཅིག་མ་བཟོ་བ་ཅིན་ད་རུང་ཉེན་ཁ་སྦོམ་ཅིག་ཡོདཔ་ལུ་བརྟེན་ཏེ་གིས་གུ་རུ་རིན་པོ་ཆེ་གིས་ཏེ་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་འདི་ནཱ་ལས་མར་འབོ། དེ་ལས་མ་གི་ཀུཆ་བི་ཧར་གྱི་རྒྱལ་པོ་འདི་ཡར་འབོ་འབད་ཞིནམ་ལས་ཏེ་ཨ་ནི་ད་ལྟོ་ན་བི་ཐང་ཟེར་ས་ལུ་ཁོང་གཉིས་ཆ་ར་མནའ་བསྐྱལ་བཅུག་སྟེ་གིས་ཏེ་ད་ནཱ་ལས་འབད་བ་ཅིན་ལྕགས་མཁར་རྒྱལ་པོ་མར་འགྱོ་མི་ཆོག་ཟེར། ཏེ་རྒྱལ་པོ་སིནྡྷུ་རཱ་ཛ་གིས་མར་ཡར་ད་ཏེ་དམག་རྐྱབ་མི་ཆོག་ཟེར། ད་ཨ་ནི་འབད་ཞིནམ་ལས་ད་ལྟོ་ན་བི་ཟེར་སླབ་དགོ་མི་འདི་ཏེ་མནའ་ཟེར་མི་འདི་མནའ་བསྐྱལ་ས་ཨིན་མས་པ། འདི་རྡོ་ར་ཡོད་པ་ལགས། བི་ཟེར་མི་འདི་མ་གི་གཡུས་ཁ་གི་མི་འདི་ཚུ་གི་ཁ་ལུ་འབད་བ་ཅིན་ཐང་ཟེར་སླབ་ཨིན། མནའ་ཐང་ཟེར་མནའ་བསྐྱལ་བའི་གི་ཐང་ཟེར། ཏེ་ནངས་པ་གནངས་ཚེ་བྱོནམ་ད་ཁྱོད་ཏེ་ད་ཧིང་སངས་ས་སྦེ་ཡོད་ཟེར་ཞུ་ནི། ད་རིས་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་ཏེ་གིས་སྦེ་ཏེ་ས་གོ་ཨིནམ་འདྲཝ་ཅིག་འབད་བ་ཅིན་འགྲེལ་བཤད་ཁྲོམ་དགེ་ལེགས་ཕུག་ལས་འགོ་བཙུགས་ཏེ་འབད་དོ་ཟེར་ཞུ་ནི་ལགས། ཏེ་ཉིན་ལམ་ལས་ཅིག་འདྲཝ་ཅིག་འབད་བ་ཅིན་ཧ་ལམ་ཉིན་ལམ་12དེ་ཅིག་འགོར་བའི་གི་ཏེ་ལས་རིམ་འདི་ཚུ་བརྩམས་ཏེ་འདུག། དེ་དང་འབྲེལ་ཏེ་གིས་སྦེ་ང་བཅས་ཀྱི་ས་གོ་ཐེམ་ཐད་ཁ་ལས་ཕར་ཡོད་པའི་གི་ཏེ་གནས་ཀྱི་སྐོར་ལས་མི་བཟུམ་སྦེ་ང་བཅས་ར་གི་ལུང་པ་ཆགས་ཚུལ་གྱི་སྐོར་ལས་ཏེ་ང་བཅས་ར་གི་རང་བཞིན་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ནཱ་བུ་མཇལ་མ་ཚུགས་ཏེ་འབད་ས་ཅིག་རུང་མཇལ་ཏེ་གིས་སྦེ་གཟིགས་དོ་བཟུམ་སྦེ་ཏེ་ནཱ་བུ་ཞབས་ཀྱིས་བཅགས་མ་ཚུགས་ཏེ་འབད་ས་ཅིག་རུང་ཞབས་ཀྱིས་བཅགས་དོ་བཟུམ་སྦེ་ང་བཅས་ར་གི་པར་བཏབ་འདི་དང་འབྲེལ་བའི་གི་ལོ་རྒྱུས་མཁས་པ་འདི་ཚུ་ཡང་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་གིས་མ་བཏུབ་བཏུབ་སྦེ་བཤད་པ་རྐྱབ་སྟེ་གིས་ཕུལ་འོང་ཟེར་ཞུ་ནི། ལགས་སོ་ལགས། ད་ང་བཅས་ལོ་ཊས་བོན་ཊེལ་གྱི་ཁ་ཐུག་ལས་སྦེ་ཏེ་འགོ་འདྲེན་འཐབ་སྟེ་ད་ང་བཅས་ཀྱི་ཨོ་རྒྱན་གུ་རུ་རིན་པོ་ཆེ་བྱོན་པའི་གི་རྗེས་ལམ་བདའ་སྟེ་གིས་སྦེ་འབདཝ་ད་ལུ་ནངས་པ་གནངས་ཚེ་གནས་སྐོར་རེ་བྱོན་ཏེ་འབད་ས་ཅིག་རུང་ཏེ་སྟབས་བདེ་ཏོག་ཏོ་རྟ་ཤོད་འཁྱིད་དེ་གིས་སྦེ་བྱོན་ཏེ་འབད་ས་ཅིག་རུང་སྟབས་བདེ་ཏོག་ཏོ་དཀའ་ངལ་ག་ནི་ཡང་མེད་པར་ཏེ་ལམ་སྟོན་མཛད་ནི་གི་དོན་ལས་རོགས་ས་སྐྱའི་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཊེ་ཀར་ཟེར་གོ་ལགས། ཨ་ནི་ཊེཀ་འབད་ནི་གི་དོན་ལས་སྡེ་ཚན་ཅིག་ང་བཅས་དང་གཅིག་ཁར་ཡོད་ཟེར་ཞུ་ནི་ལགས། ད་འདི་འབདཝ་ད་མ་པ་ཨ་ནི་GPS་དེ་བཙུགས་འགྱོ་ཅིག་འབད་བ་ཅིན་ཕན་པ་ག་དེ་སྦེ་ས་གོ་འབད་བ་ཅིན་རྡོ་བན་ཟེར་སླབ་མས་སྨོ་ལགས། རྡོ་བན་ལགས། ཨ་ནཱ་ལུ་ད་མར་ཁ་ཐུག་འབད་བ་ཅིན་དགེ་ལེགས་ཕུག་ཨིན་མས། ཡར་ཁ་ཐུག་འབད་བ་ཅིན་ཐིམ་ཕུག་འགྱོ་ནི་གི་ད་ཨ་ནི་ཡར་ཁ་ཐུག་ང་བཅས་ཏེ་འགྱོ་ས་གི་ལམ་འདི་ཨ་ནཱ་ལས་ཨིན་མས་ཟེར་ཞུ་ནི་ལགས། ད་འགོ་དང་པ་GPS་གི་ཊེཀ་འདི་ད་ཨ་ནཱ་ལས་འགོ་བཙུགས་དོ་ཟེར་ཞུ་ནི་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ལགས་སོ། ད་ཧེ་མ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས་ག་ར་ལུ། ཏེ་ད་ང་རའི་ཁ་ཐུག་ལས་ད་རེས་ང་བཅས་ར་ མངའ་བདག་རིན་པོ་ཆེ་གིས་ལས་འགུལ་ཨ་ནེམ་ཅིག་བདེན་པའི་བཀའ་རྒྱ་གནང་མི་འདི་ལུ་ང་བཅས་ར་ཕྱག་ཞུ་ནི་ག་ར་ལུ་ཏེ་གནམ་མེད་ས་མེད་ཨ་ནི་ཕྱག་ཞུ་ནི་གི་གོ་སྐབས་ཐོབ་ནི་འདི་གནམ་མེད་ས་མེད་བསམ་པ་ཏེ་རྫོགས་ཡི་ཟེར་ཞུ་ནི། ཅིག་འདི་ད་ང་བཅས་ཀྱི་ཇི་པི་ཨེསི་གི་ཨ་ནི་དེ་འབད་མི་འདི་ལགས། ད་ནངས་པ་གནངས་ཚེ་ད་རུང་ཕྱི་གི་བརྟག་བཤེར་དང་དེ་ཚུ་བྱོནམ་ད་ལུ་ཨ་ནི་ལམ་འདི་ག་དེ་སྦེ་དགོ་ནི་ཨིན་ན་ཅིག་ཨ་ནི་མས་པ་ལགས། ཏེ་གཙོ་བོ་ར་ཨ་ནི་ལམ་འདི་རུང་ག་ཅི་སྨོ་ཟེར་བ་ཅིན་བརྟག་བཤེར་ཚུ་གི་དོན་ལས་བརྟག་བཤེར་མེན་མས་ལགས། ཤུལ་ལས་ང་བཅས་ར་གི་ནཱ་ང་བཅས་ར་གི་འབྲུག་རྒྱལ་ཁབ་ནང་གི་མགྱོནམ་ཚུ་འབད་རུང་ད་རུང་ཨ་ནི་སྦེ་གནས་སྐོར་རེ་བྱོན་ཨ་ནི་བཟུམ་འབད་བ་ཅིན་གཙོ་བོ་ར་ཨ་ནི་ལམ་འདི་དགོ་ནི་གི་དོན་ལས་མས་པ་ལགས། ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱི་ཇི་པི་ཨེསི་ནང་ལུ་ནངས་པ་གནངས་ཚེ་ང་བཅས་ཀྱིས་ཨ་ནི་སབ་ཊེལ་ནང་ལུ་མ་བཏུབ་བཏུབ་སྦེ་ཏེ་ཤུལ་ལས་ག་ར་བྱོན་རུང་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་བཟོ་ནི་གི་ཨ་ནི་ཅིག་ཨིན། ཉིནམ་དང་པམ་འདི་ང་བཅས་ག་རི་ནང་སྦེ་འཆར་གཞི་བརྩམས་པ་ཅིན་ཏེ་མར་ལས་ཕརསཊ་ཌེ་འདི་དགེ་ལེགས་ཕུ་ལས་སྦེ་འགོ་བཙུགས་ཞིནམ་ལས་ཏེ་ཨ་ནི་ལམ་བདའ་སྟེ་གི་སྦེ་དེ་ལས་ཕརསཊ་ནའིཊ་ཧོལཊ་འདི་རི་སྟེང་སྦེ། རི་སྟེང་ལུ། ཨ་ནི་ཟེར། ལགས་སོ་ལགས་སོ་ལགས་སོ། ད་རུང་འགོ་འདྲེན་པ་གི་ཁ་ཐུག་ལས་འབད་འབད་དེ་འབད་ས་ཅིག་རུང་ནཱ་འཆར་གཞི་བརྩམ་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ནངས་པ་གནངས་ཚེ་མར་ལས་འགོ་བཙུགསཔ་ཅིག་འཇིགས་མེད་གླིང་ལས་འགོ་བཙུགསཔ་ཅིག་ད་ས་གོ་འདི་ནང་ལས་ལྷོདཔ་ད་ལུ་ཏེ་ལམ་ཡང་བདེ་ཏོག་ཏོ་སྦེ་སེལ། རྐང་སྟོང་སྦེ་འགྱོ་ནི་གི་འགྱོ་ལམ་ཡང་སེལ། དེ་ཁར་ལུ་ང་བཅས་ཀྱི་ཆབ་གསང་དང་ཨ་ནི་བཟུམ་སྦེ་འཐུང་ཆུ་གི་རྐ་འདི་ཚུ་ཡང་དྲང་སྟེ་གི་སྦེ་ག་ཅི་ཏེ་སྟབས་བདེ་ཏོག་ཏོ་བཟོ་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ད་ལྟོ་ཨིན་རུང་ཅིག་འབད་བ་ཅིན་ད་ལྟོ་འགོ་དང་པ་ཏེ་ཞིབ་འཚོལ་འབད་ནི་གི་དོན་ལས་མཇལ་ནུག། ཏེ་ནངས་པ་གནངས་ཚེ་འབད་བ་ཅིན་མ་འདྲཝ་སྦེ་ར་ཏེ་ཁོང་གི་ཁ་ཐུག་ལས་ཞབས་ཏོག་འདི་ཚུ་ཕུལ་ནི་གི་ཏེ་འཆར་གཞི་འདུག་ཟེར་ཞུ་ནི་ལགས། ང་བཅས་ཨིང་སྐད་ནང་འབད་བ་ཅིན་ལོ་ཊས་པོན་ཌི་ཊེལ་ཟེར་སླབ་ཨིན་ལགས། ཏེ་ང་བཅས་ར་གི་ད་རྫོང་ཁ་ནང་སྐད་སྒྱུར་འབད་དགོ་པ་ཅིན་ད་སློབ་དཔོན་པདྨ་འབྱུང་གནས་ཀྱི་བྱོན་ལམ་ཟེར་སླབ་དོ་བཟུམ་ཅིག་མས་པ་ལགས། ཏེ་དམིགས་འདུན་ངོ་མ་འདི་ར་ད་ང་བཅས་དགེ་ལེགས་ཕུག་གི་ཏེ་དྲན་ཤེས་ཁྲོམ་ཚོགས་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཁྲོམ་ཚོགས་འདི་ང་བཅས་ནང་པའི་ཆོས་ཀྱི་ལྟེ་བ་འདི་གི་ནང་དེ་ཉིད་ལས་ང་བཅས་གསང་སྔགས་ཀྱི་ཆོས་ཀྱི་ལྟེ་བ་འདི་སྦེ་འགོ་བཙུགས་དགོ་ཟེར་བཀའ་གནངམ་བཞིན་དུ་ཏེ་ད་ད་རེས་ང་བཅས་འབྲུག་རྒྱལ་ཁབ་ཀྱི་ལོ་རྒྱུས་དང་དེ་ལས་ཧེ་མ་གི་རྒྱལ་རབས་བྱུང་རབས་ག་ར་མཇལཝ་ད་ལུ་ཏེ་ང་བཅས་གསང་སྔགས་ཀྱི་ཆོས་འགོ་དང་པ་ཏེ་ནཱ་འབྲུག་རྒྱལ་ཁབ་ནང་ལུ་གུ་རུ་རིན་པོ་ཆེ་གི་བསྣམས་བྱོན་ས་འདི་ཨ་ནི་ལམ་བདའ་འདི་ཨིན་ཟེར་བའི་གི་ལོ་རྒྱུས་ཡོདཔ་ལས་ཏེ་ད་དང་པ་དང་པ་འདི་ང་བཅས་ཀྱི་དགེ་ལེགས་ཕུག་གི་དྲན་ཤེས་ཁྲོམ་ཚོགས་འདི་གསང་སྔགས་ཀྱི་ཆོས་ཀྱི་ལྟེ་བ་སྦེ་བཙུགསཔ་ད་ལུ་ཏེ་འདི་གི་ཏེ་ཤུལ་མ་ཉམས་པ་ད་གུ་རུ་རིན་པོ་ཆེ་ཐུགས་རྗེ་བྱིན་རླབས་འདི་ཏེ་ལོགས་སུ་སྦེ་ར་ཞུ་ནི་གི་དོན་ལས་ཏེ་འདི་འགོ་བཙུགས་ཡི་ཞུ་ནི་ལགས། ཏེ་གཉིས་པ་ལུ་ད་དམིགས་འདུན་གཉིས་པ་འདི་ང་བཅས་ཏེ་དང་ཕུ་ལས་ལོ་རྒྱུས་ནང་ཡོད་པའི་གི་ཏེ་ལམ་ཨིན་པས་ལགས། ད་ཅི་འབདན་མར་ཤོ་མོ་སྤང་ཁ་ལས་འགོ་བཙུགས་ཏེ་ནཱ་འཇིགས་མེད་གླིང་ལས་ཡར་སྦེ་དེ་ལས་ཏེ་ནཱ་རི་སྟེང་ཚུན་ཚོད་འགྱོ་ནི་གི་ད་རེས་ད་ལྟོ་ལམ་ཕྱེད་ཀ་ཨིན་པས་ལགས། ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་ད་ལྟོ་ལྷ་ཡུལ་ཟེར་མི་གི་གཡུས་ཁར་འབབ་ནི་གི་ལ་གུ་ཨིན་ལགས། ཏེ་ད་མར་ལྟ་སྟེ་འབབ་འགྱོ་བ་ཅིན་ཏེ་འཇིགས་མེད་གླིང་ཕར་ལྟ་འགྱོ་བ་ཅིན་ཏེ་ལྷ་ཡུལ་དེ་ལས་འདི་བརྒལ་འགྱོཝ་ད་ཏེ་རི་སྟེང་ལྷོདཔ་ཨིན་ལགས་ང་བཅས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ནཱ་ལས་ཕར་དཔལ་འབྱོར་དང་མི་སྡེ་གོང་འཕེལ་ག་ཅི་ར་འབད་རུང་དེ་ལས་རང་བཞིན་གནས་སྟངས་ཀྱི་ཐོག་ཁ་ལས་འབད་རུང་དེ་ལས་ང་བཅས་ར་ནང་པའི་ཆོས་ཀྱི་ཏེ་གུ་རུ་རིན་པོ་ཆེ་གི་གནས་མ་འདྲཝ་ལེ་ཤ་ཡོད་པའི་གི་ནང་ལས་ཏེ་ནཱ་ལས་ཕར་མཇལ་ནི་གི་གོ་སྐབས་ཅིག་མི་སེར་ལུ་ཕུལ་ཚུགས་ནི་མས། ཏེ་འདི་བཟུམ་གྱི་ཁྲོམ་ཚོགས་ལྟེ་བ་ཅིག་ནང་ཁྱབ་ད་ལུ་ང་བཅས་ག་ར་འདི་ཏེ་ཡར་བུམ་ཐང་སྐུ་རྗེས་ཚུན་ཚོད་གཅིག་ཁར་མཐུད་ཚུགས་ནི་མས་ཟེར་མནོ་བའི་གི་རེ་བ་བསྐྱེད་དེ་གིས་སྦེ་ཨ་ནི་གི་དམིགས་དོན་ལུ་བསྐྱེད་དེ་ཨིན་ཟེར་ཞུ་ནི། ད་ནཱ་ལས་མར་ཨིན་འགྲོ་ཅིག་འབད་བ་ཅིན་ཆུ་ཟུམ་རྒེད་འོག་གི་གཡུས་ཚན་འདི་ཚུ་ཨིན་མས་ཟེར་ཞུ་ནི་ལགས། ཏེ་དུམ་གྲ་ཅིག་ཕར་འཇིགས་མེད་གླིང་ལས་ཡར་ཁ་ཐུག་འཛེགསཔ་ད་ལུ་ཨ་ཙི་ཅིག་དགོན་བཟུམ་ཅིག་སྦེ་མཐོངམ་མས་ལགས། ཏེ་འདི་ཨ་ནི་ཨོག་ཏོ་ཅིག་རྒེད་འོག་ཅིག་ད་ནཱ་ཆུ་ཟུམ་རྒེད་འོག་ནང་འཛུལཝ་ད་ལུ་ནཱ་གཡུས་ཚན་འདི་ཚུ་ཡང་དགའ་ཏོག་ཏོ་སྦེ་ཆགས་ཏེ་འདུག་ཟེར་ཞུ་ནི། ཏེ་ས་གཞི་ཡང་ཁོད་སྙོམས་ཏོག་ཏོ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བལྟ་འགྱོ་ཅིག་འབད་བ་ཅིན་ཤིང་འབྲས་དང་ནི་བཟུམ་སྦེ་ལོ་ཐོག་འདི་ཚུ་ཕུན་སུམ་ཚོགས་པའི་གི་ས་གོ་བཟུམ་ཅིག་སྦེ་མཐོངམ་མས། ཏེ་དུམ་གྲ་ཅིག་ང་གིས་པར་བཏབ་སྦེ་ཕུལ་གེ་མས་ལགས། ད་ལྟོ་ཨིན་འགྱོ་ཅིག་འབད་བ་ཅིན་ཨ་ནི་སྤོག་ཏོ་གི་ལས་མར་འབབ་ཅིག་ཏེ་ལྷ་ཡུལ་ཟེར་བའི་གི་གཡུས་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ཨ་རི་དང་ནི་བཟུམ་སྦེ་ཨ་ལན་ཅི་བཙུགས་བཙུགས་པའི་གི་ས་གོ་རྒྱ་སྦོམ་སྦེ་འདུག་ལགས། ད་ང་བཅས་ཀྱིས་བལྟཝ་ཅིག་ག་ཅི་ཏེ་དགའ་ཏོག་ཏོ་མཛེས་ཏོག་ཏོ་ཡོད་པའི་གི་གཡུས་ཚན་འདི་ཏེ་ཆགས་པའི་གི་མཐོང་སྣང་འདི་ང་བཅས་ཀྱིས་མཇལ་ཚུགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ང་བཅས་ཀྱིས་ཉིནམ་དང་པ་འགོ་བཙུགསཔ་ཅིག་ད་གཡུས་ཚན་འདི་ཚུ་ཕར་ལས་བལྟ་འགྱོ་ཅིག་འབད་བ་ཅིན་ག་ནི་ཡང་མེད་པར་ཏེ་ནགས་ཚལ་གྱིས་ཁྱབ་སྟེ་གིས་སྦེ་ཏེ་རི་གིས་སྐོར་ར་རྐྱབ་དོ་བཟུམ་ཅིག་མཐོང་ཅི། ཨིན་དེ་འབད་ས་ཅིག་རུང་ཏེ་ས་གོ་འདི་ནང་ལས་ཕར་བལྟ་འགྱོ་ཅིག་འབད་བ་ཅིན་ང་བཅས་ར་གི་སྦོ་གནས་སྦོ་གནས་ཟེར་མི་འདི་ཏེ་ནི་བཟུམ་ཅིག་ལས་སླབ་མེན་ན་ཟེར་ནི་བཟུམ་ཅིག་ལས་ཞུ་མེན་ན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཕར་ལས་བལྟཝ་ད་འདི་ཚལ་མ་བཟུམ་སྦེ་རི་གིས་སྐོར་ར་རྐྱབ་སྦེ་ག་ནི་ཡང་མེདཔ་བཟུམ་སྦེ་ནང་ན་གཟིགས་བལྟ་འགྱོ་ཅིག་འབད་བ་ཅིན་ལུང་པ་ཨ་ནི་སྦེ་ཆགས་ཏེ་གིས་སྦེ་ཏེ་སྐྱིད་ཉམས་སྐྱོང་མི་གི་གཡུས་ཚན་འདི་ཚུ་ཨ་ནི་སྦེ་ཆགས་འགྱོཝ་ད་ལུ་ཏེ་ང་བཅས་ར་གི་སོ་ནམ་ཞིང་ལཱ་འབད་མི་གཡུས་ཁ་གི་མི་སེར་འདི་ཚུ་གིས་ཡང་ཏེ་སོ་ནམ་འདི་གི་ལཱ་ལུ་བརྩོན་ཏེ་གིས་སྦེ་ཏེ་འབད་བའི་གི་མཐོང་སྣང་འདི་ཚུ་ག་ཅི་ཏེ་མཛེས་ཏོག་ཏོ་དགའ་ཏོག་ཏོ་སྦེ་མཐོངམ་མས་ཟེར་ཞུ་ནི། ད་ཨ་ནི་འདི་ལྷ་ཡུལ་སྨོ་ལགས། ལྷ་ཡུལ། དེ་ལས་ཕར་གྱི་ལུ་མཐོང་མི་འདི་ཚུ་འདི་ཤེས་རབ་གླིང། ཤེས་རབ་གླིང་། ཆུ་ཟུམ་རྒེད་འོག་འདི། ཆུ་ཟུམ་རྒེད་འོག། ཨ་ནི་ལྷོ་ཁ་ད་འདི་འགྱོ་སྟེ་ཡར་གུ་ན་ནོར་བུ་སྒང་ཟེར་ཨིན་པས། ཏེ་ད་དང་ཕུ་གི་ཊེ་ཌི་ཤ་ནཱལ་རུཊ་འབད་བ་ཅིན་ཨ་ནཱ་ལས་ཕར་སྦེ་ད་ང་བཅས་ལམ་འགྱོ་སྟེ་འགྱོ་དགོ་པ་ཅིན། ལགས་སོ། ད་ད་ཅི་ཡར་ལ་སྡོད་ཡོད་པ་དེ་མ། ལགས་སོ། ཨ་ནཱ་ལས་མར་འབབ། ཨ་ནཱ་ལས་མར་འབབ། མར་ལྷོ་ཁ་ནང་འཛུལ། མར་ལས་སྦེ་ཨ་ཕི་ཆུ་ཕར་མི་ད་འགྱོ། དེ་ལས་ཨ་ནི་སྦེ་མཐོང་བ་ན་རི་ཡ། ལགས་སོ་ལགས་སོ། ཨ་ནི་གུ་ལས་མར་འབབ་སྟེ་རི་གི་འགྱོ་དགོ་པས། ཏེ་ཨ་ནི་ནང་ལྷོདཔ་ད་ལུ་ད་ནོར་བུ་སྒང་གི་ཨ་ནི་ཆུ་གི་གུ་ཐུག་ཁར་ལྷོད་ཡོད་ལོ་ཟེར་ད་གནས་ཅིག་ཡོད། དེ་ལས་འདི་ནང་ལས་འཛེགས་ཏེ་སྦེ་ཨ་ནི་ལ་འདི་གུ་འཛེགས་ཏེ་ཡར་ལ་གི་རྩ་བར་ལྷོདཔ་ད་སྦེ་གནས་ཅིག་ཡོད། ལགས་སོ། ཨ་ནི་གནས་འདི་ཚུ་ནང་འདི་ད་ལྟོ་ང་བཅས་ཀྱིས་ལྷོད་མ་མྱོང་། ལགས་སོ། ཟེར་བ་ད་ཏེ་རོགས་དང་ཅ་ང་བཅས་ནཱ་ལས་ཡར་འགྱོཝ་ད་ལུ་ཡོདཔ་འདི་ངེས་ཏིག་སྦེ་ར་ཨིན། དེ་འབདཝ་ད་ཏེ་ད་རེས་དུས་ཚོད་གནམ་མེད་ས་མེད་མེད་ནི་འདི་གིས་ད་གནས་མཇལ་བར་འགྱོ་ནི་གི་གོ་སྐབས་གནམ་མེད་ས་མེད་མི་འོང་ནི་ཟེར་མས་པ། ཨ་ནི་འབད་ནི་འདི་ང་བཅས་དེ་ཚེ་ཨ་ནཱ་ལས་ཡར་ནོར་བུ་སྒང་འགྱོ། ནོར་བུ་སྒང་ལས་སྦེ་ཐང་འདི་ཕར་རི་འདི་ཐོན་ཡར་སོང་། ད་རེས་ང་བཅས་འགྱོ་དགོ་པའི་ལམ་འདི་ཨ་ནཱ་ལས་སྦེ་ད་མར་ཨ་ནཱ་གཤོང་ད་འབབ་དགོ་ལགས། གཤོང་ནང་འབབ་དགོ། དེ་ལས་ཨ་ཕར་ལས་འགྱོ་ལམ་མཐོང་མས་མེན་ན། ཨང་ལགས། ཨ་ནི་འཛེགས་ཏེ་ཨ་ནི་ལ་གི་ད་ཐོན་མས། ལགས་སོ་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 ལགས་སོ། ཨ་ནི་འབད་ནི་ང་བཅས་འགྱོ་བ་འགྱོ་གེ་ཟེར་མས་ཨ་ནི། ལགས་སོ། ད་ཅི་ཞུ་དོ་བཟུམ་སྦེ་ད་རྒྱབ་ཁ་ལས་བལྟཝ་ད་འདི་རི་གིས་སྐོར་ར་རྐྱབ་སྟེ་གིས་སྦེ་གཡུས་ཚན་ཡོད་ར་མེདཔ་བཟུམ་སྦེ་གི་མཐོང་སྣང་ང་བཅས་སེམས་ཁ་ལུ་ཨ་ནི་སྦེ་ང་འབད་བ་ཅིན་འགོ་དང་པ་ཨིན་ལགས། ཏེ་ནཱ་ཏེ་ཚུར་འབབ་སྟེ་གིས་སྦེ་བལྟ་བ་ཅིན་འབད་བ་ཅིན་འདམ་གཡུས་ཚན་འདི་ཚུ་ཨ་ནི་སྦེ་དགའ་ཏོག་ཏོ་ཆགས་ས་མཇལ། ནི་བཟུམ་སྦེ་ད་ཕ་གི་ལུ་ལུ་ཨིན་འགྱོ་ཅིག་འབད་བ་ཅིན་ད་སྤོག་ཏོ་དང་ནི་བཟུམ་སྦེ་ང་བཅས་འགྱོ་དགོ་པའི་གི་ལམ་འདི་ཚུ་ཧིང་སངས་ས་སྦེ་མཐོངམ་ད་ལུ་ཧིང་གིས་ར་འགྱོ་དགོ་མནོ་ཅི་ཟེར་ཞུ་ནི་ལགས། ཏེ་འདི་ཚུ་དུམ་གྲ་རེ་པར་བཏབ་སྟེ་སྦེ་ཕུལ་འོང་ཟེར་ཞུ་ནི་ང་བཅས་ཁ་ཐུག་ལས། ཏེ་ད་རིས་ཀྱི་ལས་རིམ་འདི་མར་དགེ་ལེགས་ཕུག་ལས་འབད་ཞིནམ་ལས་ཏེ་ནཱ་ལྷ་ཡུལ་ཟེར་ས་ཚུན་ཚོད་ལྷོད་ཅི་ཟེར་ཞུ་ནི་ལགས། ཤུལ་མམ་གྱི་ལས་རིམ་འདི་ནང་ཨིན་འགྲོ་ཅིག་འབད་བ་ཅིན་ང་ལྷ་ཡུལ་ལས་འགོ་བཙུགས་ཏེ་གི་སྦེ་རི་ཏི་ཟེར་ས་ཟེར་ཟེར་ལྷོད་འོང་ཟེར་ཞུ་ནི། ཏེ་ལས་རིམ་འདི་ནཱ་བུ་གིས་འཕྲོ་མཐུད་དེ་གི་ར་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྦས་ཡུལ་ཡང་ལེ་ཤོད་ཀྱི་བྲག་ཕུག་ཏུ། ཡང་དག་བདེ་ཆེན་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་སི་ཌི་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་ སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་ཆང་འཐུང་གི་ལས་རིམ་གཟིགས་བཞུགས་མི་ག་ར་ལུ་ལེགས་ཤོམ་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་ཏེ་AI for Tarayana ཟེར་མི་འཕྲུལ་རིག་གི་འགྲན་བསྡུར་ནང་ལུ་དབུ་བཞུགས་གནང་ནུག། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་གི་ལཱ་འདི་ལོ་བདུན་གྱི་རིང་ལུ་མཚམས་འཇོག་འབད་བཞག་པའི་ཤུལ་ལུ་ཏེ་ད་རེས་ལས་ལོག་སྟེ་འཕྲོ་མཐུད་ཡོདཔ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་ནང་AIགི་འཕྲུལ་རིག་འདི་ཡར་དྲག་འགྱོ་མི་དང་བསྟུན་སློབ་ཕྲུག་སྡེ་ཚན་ཅིག་གིས་མཐའ་ཟུར་གྱི་གྲོང་གསེབ་མི་སྡེ་ཚུ་ལུ་ཡང་འཕྲུལ་རིག་འདི་ལས་བརྟེན་ཁེ་ཕན་བྱུང་ཚུགས་པའི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་ཚུ་གིས་AI for Tarayana ཟེར་མི་འདི་འཕྲུལ་རིག་འགྲན་བསྡུར་གྱི་ནང་ལུ་གསར་གཏོད་ཀྱི་གནས་སྐབས་ཚུ་གསལ་སྟོན་འབད་ནུག། ཏེ་ཁ་ཙ་ལས་རིམ་མཇུག་བསྡུ་གི་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། འགྲན་བསྡུར་འདི་ནང་སྡེ་ཚན་24གིས་གྲོང་གསེབ་མི་སྡེ་གི་དོན་ལས་AI དང་འབྲེལ་བའི་འཕྲུལ་རིག་གི་གནས་སྐབས་ཚུ་གསལ་སྟོན་འབད་མི་དང་བསྟུན་སྡེ་ཚན་གསུམ་འདི་མཐའ་དཔྱད་ཀྱི་དོན་ལུ་གདམ་འཐུ་འབད་ནུག། ཏེ་འགྲན་བསྡུར་ནང་ལས་ཨེབ་ལོསི་ལེབ་ཟེར་མི་མཐོ་རིམ་ལོ་ངོ་བཞི་པའི་སློབ་ཕྲུག་སྡེ་ཚན་གྱིས་ཨང་དང་པ་ཐོན་མི་དང་བསྟུན་དངུལ་རྐྱང་གི་གསོལ་རས་100000ཐོབ་ནུག། ང་བཅས་ནཱ་གི་ཐིམ་དང་གཅིག་ཁར་འཁྲིལ་ཏེ་གིས་སྦེ་ང་བཅས་ནཱ་གི་འབྲུག་རྒྱལ་ཁབ་ཀྱི་ཁ་སྐད་ཚུ་ཧ་གོ་མི་AI མོ་ཌེལ་ཅིག་བཟོ་ནི་ཟེར་པར་བརྐྱབས་ཏེ་གིས་སྦེ་ང་བཅས་ཨེབ་ལི་ཀེ་ཤཱན་ཅིག་བཟོ་ཡི་ལགས། ཏེ་ང་བཅས་དང་པ་ར་ནཱ་འོང་པའི་སྐབས་སུ་རྒྱལ་ཡོངས་ཟེར་ར་འདི་མནོ་ར་མ་མནོ་ཟེར་ཞུ་ནི། ང་བཅས་ནཱ་ལུ་ང་བཅས་དང་གཅིག་ཁར་གོ་རིམ་འཐབ་སྦེ་བཅའ་མར་གཏོགས་མི་གནས་སྐབས་ཅིག་བ་ཅིག་གྲབས་ལེ་ཤ་ར་སྡོད་ཡི། ཏེ་ང་བཅས་ཏེ་མཇུག་ར་ང་བཅས་རྒྱལ་ཁ་ཐོབ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། དེ་ལས་ས་ཆ་དང་སྡོད་ཁྱིམ་གྱི་ཉེན་ཁ་ཚུ་བརྟག་ཞིབ་འབད་ནི་གི་དོན་ལས་འཕྲུལ་རིག་གི་ཐབས་ལམ་སྟོན་མི་MS རའིཊ་ཟེར་མི་སྡེ་ཚན་གྱིས་ཨང་གཉིས་པ་ཐོན་ཡོདཔ་ཨིན་མས། ད་ལྟོ་གི་ཨ་ནི་AI ཧེ་ཀ་ཐོན་འདི་འབད་བ་ཅིན་Zero to One Ideas སྟོན་དགོ་མི་གི་ཧེ་ཀ་ཐོན་ར་ཨིན་པས་པ། དེ་ལས་ཨ་ནི་བཟུམ་ཐོན་ནི་གི་དོན་ལུ་ར་ང་བཅས་ཀྱིས་པོརོབ་ལེམ་འདི་ཧ་གོ་དགོ་པས་འགོ་དང་པ་ར། དེ་ལས་རྐྱངམ་ཅིག་ང་བཅས་སོ་ལུ་ཤཱན་འདི་ཕའིནཌ་འབད་ཚུགས་ནི་མས། ཨ་ནི་འདི་གིས་ང་བཅས་ཨ་ནི་AI དང་རུ་རལ་ཟེར་མི་འདི་ཚུ་འདི་གཞན་འདི་ཀམ་པི་ལིཊ་ལི་ཨོ་པོ་ཟིཊ་ཨིན་པས། བི་ཀོསི་AI འདི་གནམ་མེད་ས་མེད་ ཨ་ནི་བཟུམ་མེ་སིབ་ཌེ་ཊ་སེན་ཊརསི་དང་ཨ་ནི་བཟུམ་དགོ་པས་པ། དེ་ལས་ཧའི་ཨེནཌ་ཌི་ཝའི་སེསི་དེ་ཚུ་དེ་སྦེ་ད་རུ་རལ་ནང་འདི་ཨ་ནི་བཟུམ་ཡུ་ཞུ་ལི་མི་འོང་པས་པ། དེ་ལས་ཨ་ནི་བཟུམ་འབད་འབདཝ་འདི་ང་བཅས་ལུ་གནམ་མེད་ས་མེད་ཅེ་ལེནཇ་སྦོམ་ཅིག་ཨིན་པས་ཟེར། ང་བཅས་ཨེམ་ཨེསི་རའིཊ་གུ་རུབ་ཀྱིས་དེ་ལས་ཨ་ནི་ཊེཀ་འབད་ཞིནམ་ད་སོ་སི་ཊཱར་ཊབ་ཟེར་མི་འདི་ཨ་ནི་བཟུམ་ཧ་ལམ་ཅིག་བྲེན་སི་ཊོརམ་འབད་དེ་ལས་ཨའི་ཌི་ཡ་འདི་ཚུ་བཏོན་པོརོབ་ལེམ་འདི་ཚུ་སརཆ་འབད་འབད་དེ་ལས་ཕའི་ནལ་ལི་སོ་ལུ་ཤཱན་ཅིག་ཕའིནཌ་འབད་འབད་ཚུགས་ཐོབ་ཨིན། དེ་བཟུམ་སྦེ་མེ་འབར་ལེབ་ཟེར་མི་མཐོ་རིམ་ལོ་ངོ་དང་པ་དང་གཉིས་པའི་སློབ་ཕྲུག་ཚུ་གིས་ལྷག་ནི་གི་རིམ་ལུགས་ཅིག་བཟོ་མི་དང་བསྟུན་ཨང་གསུམ་པ་ཐོན་ཏེ་འདུག། ཏེ་རིམ་ལུགས་དེ་གིས་ཁྲོམ་དང་གྲོང་གསེབ་ཀྱི་བར་ན་ལྷག་ནི་གི་ཁྱད་པར་སྦོམ་སྦེ་ཡོད་མི་དེ་སེལ་ཚུགས་ནི་ཨིན་མས། ཅིག་མེ་འབར་ལེབསི་འདི་ད་ཕོརམ་འབད་འབད་བདུན་ཕྲག་གཅིག་ལས་བརྒལ་མ་འགྱོ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱིས་མ་འོངས་པ་ནང་སི་ཊཱར་ཊབ་ཅིག་འགོ་བཙུགས་ནི་གི་འཆར་གཞི་ཡོདཔ་ལས་ང་བཅས་ཧེ་ཀ་ཐོན་ནི་འདྲཝ་མ་འདྲཝ་ནང་འཛུལ་ནི་གི་འཆར་གཞི་ཡོད་ལགས། ཏེ་ད་རེས་ཀྱི་ཧེ་ཀ་ཐོན་འདི་ནང་ང་བཅས་མེ་འབར་ལེབསི་གི་དོན་ལུ་ཕརསཊ་ཧེ་ཀ་ཐོན་ཨིན་ལགས། ཏེ་ང་བཅས་དེ་བཟུམ་སྦེ་རྒྱལ་ཡོངས་ཟེར་མནོ་ཡང་མ་མནོ་ལགས། ཏེ་ད་ང་བཅས་ད་ལས་ཕར་ཧེ་ཀ་ཐོན་འདྲཝ་མ་འདྲཝ་ནང་འཛུལ་ནི་འཆར་གཞི་ཡོད་ལགས། འཕྲུལ་རིག་འགྲན་བསྡུར་དེ་ཡང་འབྲུག་མཉེན་ཆས་ཚད་འཛིན་དང་སིང་ག་པོར་ལུ་ཡོད་པའི་བོནཌ་ཀེ་པི་ཊལ་ཟེར་མི་ལས་སྡེ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། དེ་ཡང་ན་ཧིང་ཏཱ་ར་ཡ་ན་གི་འཕྲུལ་རིག་དང་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གཉིས་ཀྱི་བར་ན་ཐབས་ལམ་གསུམ་སྒོ་འབྱེད་འབད་མི་ཚུ་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཁྲལ་ལས་བརྟེན་པའི་འོང་འབབ་དམའ་སུ་ཡོད་མི་དང་གཞུང་གིས་འགྲོ་སོང་མང་སུ་སྦེ་བཏང་མི་དེ་གིས་ཏེ་ད་རེས་ཀྱི་ལོ་ནང་འབྲུག་གི་དངུལ་འབྲེལ་རྩིས་ཆད་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་འཛམ་གླིང་དངུལ་ཁང་གིས་ད་རེས་ཀྱི་རྩིས་ལོ་ནང་ལུ་དངུལ་འབྲེལ་རྩིས་ཆད་དེ་བརྒྱ་ཆ་ཕྱེད་དང་བཞི་ལྷགཔ་ཅིག་གུ་ལྷོད་ནི་ཨིན་པའི་ཕོ་ཚོད་དཔག་སྟེ་ཡོདཔ་ད་ན་ཧིང་འབད་བ་ཅིན་བརྒྱ་ཆ་ཕྱེད་དང་གསུམ་ལྷགཔ་ཅིག་ཨིན་མས། དངུལ་འབྲེལ་གྱི་རྩིས་ཆད་ཟེར་མི་འདི་གཞུང་གིས་འོང་འབབ་བཟོ་མི་དང་འགྲོ་སོང་བཏང་མི་གཉིས་ཀྱི་བར་ན་ཁྱད་པར་ཆགས་མི་ལུ་གོཝ་ཨིན་མས། དེ་ཡང་འོང་འབབ་དང་ཕྱདཔ་ད་འགྲོ་སོང་མང་སུ་བཏང་པ་ཅིན་དངུལ་འབྲེལ་གྱི་རྩིས་ཆད་འདི་ཡར་སེང་འགྱོཝ་ཨིན་མས། ཏེ་འཛམ་གླིང་དངུལ་ཁང་དང་འཁྲིལཝ་ད་གཞུང་གི་འགྲོ་སོང་འདི་ཡར་སེང་འགྱོ་ནི་ཨིན་རུང་ཁྲལ་ལས་བརྟེན་པའི་འོང་འབབ་འདི་དུས་རྒྱུན་སྦེ་རྐྱངམ་ཅིག་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་དངུལ་འབྲེལ་གྱི་རྩིས་ཆད་འདི་ཡར་སེང་འགྱོ་ནི་མས་ཟེར་ཨིན་མས། འབྲུག་ལུ་འོང་འབབ་ཡར་སེང་འབད་ནི་གི་དོན་ལས་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་འབད་མི་དང་བསྟུན་འོང་འབབ་དང་ཅ་དམ་ལས་ཁུངས་ཀྱིས་སྤྱི་ཟླ་གསུམ་པ་འགོ་བཙུགས་ཁམས་ཚུན་ཁྲལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བསྡུ་ནུག། ཨིན་རུང་གཞུང་གི་ལས་འཛིན་དང་རང་སོའི་འབབ་ཁུངས་ཁྲལ་གྱི་ཚད་གཞི་འདི་མར་ཕབ་འབད་དེ་ཡོདཔ་ལས་ཅ་ཆས་དང་ཞབས་ཏོག་ཁྲལ་ལས་ཐོབ་མི་འོང་འབབ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་གཞུང་གིས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལས་ཁྲལ་གྱི་ལམ་ལུགས་འདི་ལེགས་སྒྱུར་འབད་མི་དང་བསྟུན་སྒེར་གྱི་མ་རྩ་གཞི་བཙུགས་ཚུ་ཡར་སེང་འབད་དེ་འོང་འབབ་ཡར་སེང་འབད་ཚུགས་པའི་རེ་བ་འདུག། ཨིན་རུང་ཕྱོགས་གཅིག་ལས་འབད་བ་ཅིན་གཞུང་གི་འགྲོ་སོང་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་འབྲུག་ལུ་འགྲོ་སོང་མང་སུ་ཅིག་གོང་འཕེལ་གྱི་ལས་འགུལ་ཚུ་ནང་བཏང་དོ་ཡོདཔ་ལས་གསར་སྒྲུབ་ཀྱི་མ་དངུལ་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་མ་ཚད་ས་སྣུམ་གྱི་གོང་ཚད་ཕབ་ཆག་འབད་མི་འདི་གིས་ཡང་མི་མང་དངུལ་རྩིས་ལུ་ཧེང་སྐལ་ར་བྱིན་ཕོག་དོ་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་གོང་ཚད་ཕབ་ཆག་གི་དོན་ལུ་ཟླ་རིམ་བཞིན་དུ་འགྲོ་སོང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་400་དེ་རེ་གནས་ནི་མས་ཟེར་ཨིན་མས། དེ་གིས་སྦེ་དངུལ་འབྲེལ་རྩིས་ཆད་འདི་ཧེ་མའི་ཕོ་ཚོད་དཔག་མི་དང་ཕྱདཔ་ད་བརྒྱ་ཆ་ཕྱེད་མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་དང་གཅིག་ཁར་འབྲུག་གི་མི་མང་བུ་ལོན་འདི་མཐོ་སུ་ཅིག་སྦེ་ར་ཡོདཔ་ཨིན་མས། དེ་གིས་སྦེ་རྩིས་ལོ་2025་དང་2026་ནང་མི་མང་བུ་ལོན་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་112.4་ལུ་ལྷོད་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ང་བཅས་ར་འབྲུག་པའི་གི་ཁྱད་ཆོས་འདི་ཚུ་དང་རྒྱ་གར་གྱི་ཁྱད་ཆོས། ང་བཅས་ར་འབྲུག་པའི་གི་ཁྱད་ཆོས་འདི་ཚུ་དང་རྒྱ་གར་གྱི་ཁྱད་ཆོས་འདི་ཚུ་ལཱ་གཅིག་ཁར་སྦེ་དེ་ལས་མཐུན་འབྲེལ་གྱི་ཐོག་ལས་སྦེ་ད་ན་ཧིང་ཏེ་དེ་ལས་ང་བཅས་ཆ་ཁྱབ་ཀྱིས་དབྱིན་ཟླ་བདུན་པའི་གི་ཏེ་2025་གི་དབྱིན་ཟླ་བདུན་པའི་ནང་ལུ་ཏེ་དེ་ལས་ཕའི་ནལ་ལི་ང་བཅས་ཨོ་ཐོ་རི་ཊི་ནང་ཐག་བཅད་སྦེ་ད་ལོག་སྟེ་ར་ཌེམ་འདི་རྐྱབ་ནི་སྦེ། ལོག་སྟེ་ར་ཌེམ་རྐྱབ་ནི། ཏེ་དེ་ལུ་ཏེ་ང་བཅས་ར་ནཱ་ལས་མར་ཌེམ་འདི་དང་མཉམ་གཅིག་ཏེ་སི་ཊེ་བི་ལའི་ཟེ་ཤཱན་འདི་ཏེ་སོ་སོ་སྦེ་འབད་དགོ་པས། ཌེམ་འདི་གནམ་མེད་ས་མེད་ཁག་ཆེ། ཨ་ནཱ་ལུ་ད་ཀོང་ཀྲིཊ་འདི་ད་རིས་བླུག་ནི་ཨིན་ལགས། ད་རིས་ལས་ལཱ་འགོ་བཙུགས་པས་ལགས། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནིའི་ལཱ་འདི་སྤྱི་ལོ་2008་ལུ་འགོ་བཙུགས་ནུག། གཞན་དེ་བཞིན་ལས་འགུལ་འདི་སྤྱི་ལོ་2016་ལས་ར་གྲུབ་པའི་རེ་བ་ཨིན་རུང་ས་གོ་འདི་ནང་ས་རུད་ཆད་མི་དང་འབྲེལ་བའི་སྟབས་མ་བདེཝ་ལས་བརྟེན་ལཱ་འདི་སྤྱི་ལོ་2019་ལུ་མཚམས་འཇོག་འབད་དེ་བཞག་དགོཔ་ཐོན་ནུག། དེ་ཡང་སྤྱི་ལོ་2013་གི་སྤྱི་ཟླ་བདུན་པ་དང་སྤྱི་ལོ་2019་གི་སྤྱི་ཟླ་དང་པའི་ནང་ས་རུད་ཀྱི་སྟབས་མ་བདེཝ་སྦོམ་སྦེ་ར་ཐོན་ཡོདཔ་ཨིན་མས། དེ་གི་ཤུལ་ལས་ལས་འགུལ་འདི་ན་ཧིང་གྲུབ་པའི་རེ་བ་བསྐྱེད་ཡོད་རུང་ཆུའི་ཀ་ར་རྐྱབ་མ་ཚུགསཔ་ལས་བརྟེན་ཞག་དུས་འདི་ད་རེས་སྤྱི་ལོ་2030་ཚུན་ཕར་འཕུལ་རྐྱབ་ནུག། ང་བཅས་ཁྱད་ཆོས་འདི་ཚུ་གི་རོགས་ཞིབ་འཚོལ་འབད་དེ་བལྟཝ་ད་ཏེ་ནཱ་ལས་མར་གྱི་ས་འདི་ཏེ་2013་གི་རྒྱབ་ལས་2016་ལུ་ད་རུང་ཚར་ཞིབ་མཐོང་ཡི་ལགས། 2019ལུ་ཚར་ཅིག་ཐོན། ཨ་ནི་འབད་དེ་འབདཝ་ད་ཏེ་མཐུན་རྐྱེན་སྦེ་ཁོང་དེ་ནང་ལུ་བལྟཝ་ད་ད་འབད་དགོཔ་འདི་ག་ཅི་འདུག་གོ་ཟེར་བ་ཅིན་དང་པ་ད་ཨ་ནི་གི་ལམ་གྱི་ནང་ལས་ཕར་སྦེ་འབདཝ་ད་ཡར་ལས་མར་ཨོ་བ་ད་ཡར་ལས་མར་གྱི་མགུ་ལས་མར་གྱི་ཏེ་ས་དང་ཨ་ནི་འདི་ཚུ་ཕར་ཕྱགས་བཀོ་དགོ་པས་པ་ལགས། ཕྱགས་བཀོ་མི་འདི་ག་ཅི་སྨོ་ཟེར་བ་ཅིན་མར་ཌེམ་ལུ་གནམ་མེད་ས་མེད་ཀྱི་ཏེ་ཉེན་ཁ་མ་ཐོན་ནི་གི་དོན་དག་ལུ། ད་ཅི་འདི་ཏེ་དེ་ནང་ལུ་ང་བཅས་ཀྱིས་ད་བྱག་འདི་གུ་ལས་ཕར་ལུ་སི་ཊེ་བི་ལའི་ཛེ་ཤཱན་ངོ་མ་ར་པའིལ་ཕའུན་ཌེ་ཤཱན་ད་ཨ་ནི་འདི་ཚུ་ག་ར་འབད་དགོཔ་ཡོད་ཟེར་ཞུ་ནི། ད་རུང་བློན་པོ་དང་འཁྲིལཝ་ད་ད་རེས་ཆུའི་ཀ་ར་རྐྱབ་པའི་སྐབས་ཧེ་མ་ལས་རྐྱབ་ཚར་ཏེ་ཡོད་མི་གློག་མེ་འཕྲུལ་ཁང་དང་ས་འོག་གི་ལམ་ཁ་ལུ་སྟབས་མ་བདེཝ་དང་ཉེན་ཁ་ཚུ་མི་ཐོན་ཟེར་གསུངས་ཡི། ལས་འགུལ་འདི་རྒྱ་གཞུང་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་དོ་ཡོདཔ་ད་དེ་ཡང་མ་དངུལ་བརྒྱ་ཆ་40འདི་གནང་སྦྱིན་དང་བརྒྱ་ཆ་60འདི་ལོ་རེ་ལུ་སྐྱེད་བརྒྱ་ཆ་10ཐམ་སྦེ་སྐྱིན་འགྲུལ་ཐོག་ལུ་ཨིན་མས། ཏེ་ཧེ་མ་འབད་བ་ཅིན་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་35གནས་ནི་ཨིན་པའི་ཕོ་ཚོད་དཔག་ཡོད་རུང་ཞག་དུས་ལོག་ཅི་ར་ཕར་འཕུལ་རྐྱབ་དགོཔ་ཐོན་མི་ལུ་བརྟེན་ད་རེས་འགྲོ་སོང་དངུལ་ཀྲམ་ཐེར་འབུམ་100ལྷགཔ་ཅིག་འགྱོ་ནི་ཨིན་པའི་ཕོ་ཚོད་དཔག་ནུག། ད་རེས་ཆུའི་ཀ་ར་རྐྱབ་སའི་ས་གོ་ནང་ལུ་བཟོ་སྐྲུན་གྱི་ལཱ་ཡང་རྒྱ་གར་ལུ་ཏེ་ད་ཡོངས་གྲགས་ཡོད་མི་དང་ཏེ་ད་རྒྱ་གར་གྱི་ས་གོ་ནང་ལུ་ཏེ་ད་ལས་སྡེ་སྦོམ་ཤོས་ཅིག་ཨིན་མི་L&Tཀམ་པ་ནི་གིས་རྐྱབ་དོ་ཡོདཔ་ཨིན་པས། ཏེ་ད་རེས་འགོ་བཙུགས་པའི་གི་གནས་སྐབས་འདི་ནང་ལུ་ལཱ་འབད་མི་དང་དེ་ལས་བྱེདཔ་ག་ར་བསྡོམས་ཏེ་གིས་སྦེ་ཁོང་ཡོདཔ་ཅིག་མི་ངོམ་500ལྷགཔ་ཅིག་ཡོདཔ་ད་ཁོང་འགོ་དཔོན་ཚུ་གིས་སླབ་དོ་བཟུམ་འབད་བ་ཅིན་ནངས་པ་གནངས་ཚེ་འབད་བའི་སྒང་ལས་ཏེ་ཡོདཔ་ཅིག་ལཱ་འབད་མི་2000ལྷགཔ་ཅིག་ལྷོད་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ན་གཞོན་ཅིག་ལཱ་འབད་སྡོད་པའི་བར་ན་ཏེ་རྐྱེན་ཅིག་ཕོག་སྟེ་སྦེ་ལག་པའི་མཛུབ་མོ་གསུམ་བཏོག་དཔ་ལས་ཏེ་རྐངམའི་མཛུབ་མོ་ཅིག་བཏོག་སྟེ་ཨམ་ཐེབས་པོ་སྦེ་ཚབ་བཙུགས་ཏེ་གཤག་བཅོས་འབད་མི་འདི་ལེགས་ཤོམ་སྦེ་ར་དྲག་དོ་ཡོདཔ་ཨིན་མས། ཏེ་ད་རེས་ཁོ་གིས་ལགཔ་ལོག་གཡོག་བཀོལ་ཚུགས་དོ་ཡོདཔ་ད་དེ་བཟུམ་མའི་གི་གཤག་བཅོས་འདི་རྒྱལ་ཁབ་ནང་འགོ་དང་པ་ར་འབྲུག་དང་འཇར་མ་ནི་ལས་ཏེ་དྲུང་འཚོ་སྡེ་ཚན་ཅིག་གིས་ཁོ་ལུ་ཟླཝ་བཞི་གི་ཧེ་མ་འབད་ནུག། སྐྱེས་ལོ་25ལང་མི་ཀརྨ་གིས་རྐངམ་གི་མཛུབ་མོ་ཅིག་བཏོག་སྟེ་ཨམ་ཐེབས་པོ་གི་ཚབ་སྦེ་བཙུགས་མི་གཤག་བཅོས་འདི་ལེགས་ཤོམ་འགྱོ་ཡོདཔ་ལས་ད་རེས་ཨ་རྟག་ཧ་ལུགས་སྦེ་ར་དྲག་དོ་ཡོདཔ་ཨིན་མས། ཏེ་རྐྱེན་འདི་ཟླཝ་བཞི་གི་ཧེ་མ་བྱུང་ཡོདཔ་ད་དེ་ཡང་བཟོ་ལཱ་འབད་བའི་སྐབས་གྲི་རྐྱབ་ནིའི་འཕྲུལ་ཆས་འདི་གིས་ཁོ་གི་ལགཔ་གཡསཔ་གི་མཛུབ་མོ་གསུམ་བཏོག་བཏང་ཡོདཔ་སྦེ་བཤད་ཅི། ཏེ་མཛུབ་མོ་ཚུ་གི་གྲས་ལས་ཁག་ཆེ་ཤོས་ར་ཨམ་ཐེབས་པོ་འདི་ཨིནམ་ལས་དྲུང་འཚོ་ཚུ་གིས་ཁོ་གི་རྐངམ་གཡསཔ་གི་མཛུབ་མོ་ཅིག་བཏོག་སྟེ་ཨམ་ཐེབས་པོ་གི་ཚབ་སྦེ་བཙུགས་ནུག། གཤག་བཅོས་འབད་ཚར་བའི་ཤུལ་ལུ་ཁོ་ད་རུང་ར་ཟླཝ་གཅིག་དེ་ཅིག་སྨན་ཁང་ནང་ར་སྡོད་དགོཔ་ཐོན་ནུག། ཏེ་ཟླཝ་གཅིག་ལྷགཔ་ཅིག་གི་རྒྱབ་ལས་ཁོ་གི་རྐངམ་ལུ་རྨ་ཐོན་ནི་དང་འབྲེལ་བའི་སྟབས་མ་བདེཝ་ཅིག་ཐོན་ཡོད་རུང་དྲུང་འཚོ་ཚུ་གིས་ལོག་སྨན་བཅོས་མ་བཏུབ་བཏུབ་སྦེ་འབད་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མིའི་ནང་རྐངམ་ལུ་རྨ་ཐོན་མི་འདི་ཡང་ཁོ་གིས་དུས་ཚོད་མ་རནམ་ལས་ར་ལམ་འགྱོ་ནི་དང་རྐངམ་སྟོངམ་སྦེ་འགྱོ་ནི་འདི་གིས་ཨིན་པས་ཟེར་བཤད་ཅི། ཀརྨ་ལུ་སྟབས་མ་བདེཝ་དེ་བཟུམ་ཅིག་ཐོན་ཏེ་འབད་རུང་ཁོ་གིས་སླབ་མིའི་ནང་གཤག་བཅོས་དེ་ལས་བརྟེན་ཁོ་ལུ་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། དང་པ་འདི་ར་མེད་པ་ཅིན་ང་བཅས་ཀྱིས་ཨ་ནི་ལཱ་འདི་འབད་མི་ཚུགས་པས། དེ་ལས་མར་ལས་ཊཱནསི་ཕར་འབད་འབད་ནཱ་ལགཔ་ལུ་བཙུགས་ད་ལུ་ཨ་ཙི་ཙི་ཁོ་གིས་ཆ་རོགས་འབདཝ་མས་ཟེར་སླབ་ནི་ཨིན། ཁོ་སྨན་ཁང་ནང་ལས་བཏང་བའི་ཤུལ་ལུ་རྐངམ་དང་ལགཔ་གཉིས་ཆ་ར་གིས་ལེགས་ཤོམ་འབད་ཡོདཔ་ཨིན་མས། ཁོ་གིས་སླབ་མིའི་ནང་འགོ་ཐོག་ཟླཝ་གཉིས་ཀྱི་རིང་རྐངམ་དང་ལགཔ་སྤར་ནི་འདི་ལཱ་ཁག་བཏང་ཡོད་རུང་ད་རེས་ཧ་ལམ་ཅིག་དྲག་ཡོདཔ་ལས་དུས་རྒྱུན་གྱི་ལཱ་ཚུ་འབད་ཚུགས་ཟེར་ཨིན་མས། ཧེ་མ་དང་ཕྱདཔ་ད་འདི་ཨ་ཙི་ཙི་ཨ་ནི་ལགཔ་འདི་ཚུ་སྤར་ཚུགས། དེ་ལས་ལཱ་ཆུང་ཀུ་རེ་འབད་ཚུགས་པས་ཨིན་ཁྱིམ་ནང་ན། དཔེ་འབད་བ་ཅིན་ད་ཐ་ལི་ཕོརཔ་རེ་འཁྱུ་ནི་དེ་ལས་རང་གི་ཨ་ནི་ཀབ་ཀོ་ལོ་ཚུ་འཁྱུ་ནི་གི་ཨ་ནི་འདི་ཚུ་འབད་ཚུགས་པས། ད་རེས་ཁོ་གི་རྐངམ་དང་ལགཔ་གི་ལུས་སྦྱོང་འདི་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། ཏེ་གཤག་བཅོས་དེ་ལས་བརྟེན་ཁོ་ལུ་ཕན་ཐོགས་པ་གིས་མ་ཚད་རྒྱལ་ཁབ་ནང་དེ་བཟུམ་མའི་གཤག་བཅོས་དང་འབྲེལ་བའི་ཞབས་ཏོག་ཚུ་ཡར་དྲག་འགྱོ་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་ཏེ་AI for Tarain ཟེར་མི་འཕྲུལ་རིག་འགྲན་བསྡུར་གྱི་ནང་ལུ་དབུ་བཞུགས་གནང་ནུག། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་ལཱ་འདི་ལོ་བདུན་གྱི་རིང་ལུ་མཚམས་འཇོག་འབད་བཞག་པའི་ཤུལ་ལུ་ད་རིས་ལས་ལོག་སྟེ་འཕྲོ་མཐུད་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་2པའི་24 གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་25 གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ས་ཐག་རིང་སར་ལམ་འགྲུལ་འབད་ནི་དང་གོང་མའི་ཞབས་སར་བཅར་ནི་རྩེད་རིགས་ཀྱི་ལཱ་འགོ་བཙུགས་ནི་སོགས་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་གཉེན་གྱི་དགའ་སྟོན་བརྩི་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་དམག་དཔོན་གསརཔ་བསྐོ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གི་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྦས་ཡུལ་ཡང་ལེ་ཤོད་ཀྱི་བྲག་ཕུག་ཏུ། ཡང་དག་བདེ་གཤེགས་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ཏོག་ཏོ་གི་ལས་མར་འབབ་ཅིག་ཕ་ཡུལ་ཟེར་བའི་གི་ཡུལ་འདི་ཨ་ནི་མས་ཟེར་ཞུ་ནི་ལགས། ཨ་རི་དང་ཨ་ནི་བཟུམ་སྦེ་ཨེ་ལར་ཇི་བཙུགས་བཙུགས་པའི་གི་ས་གོ་ད་རྒྱ་སྦོམ་སྦེ་འདུག་ལགས། ད་ང་བཅས་ཀྱིས་བལྟ་བ་ཅིན་ད་ཅི་ཏེ་དགའ་ཏོག་ཏོ་མཛེས་ཏོག་ཏོ་ཡོད་པའི་གི་ཨིན་ཟེར་གྱི་ཆགས་པའི་གི་མཐོང་སྣང་འདི་ང་བཅས་ཀྱིས་མཇལ་ཚུགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ང་བཅས་ཀྱིས་ཉིནམ་དང་པ་འགོ་བཙུགས་ཅི། ད་ཨིན་ཟེར་འདི་ཚུ་ཕར་ལས་བལྟཝ་འདྲཝ་ཅིག་འབད་བ་ཅིན་ག་ནི་ཡང་མེད་པར་ཏེ་ནགས་ཚལ་གྱིས་ཁྱབ་སྟེ་གིས་སྦེ་ཏེ་རི་གིས་སྐོར་ར་རྐྱབ་དོ་བཟུམ་ཅིག་མཐོང་ཅི། ཨིན་དེ་འབད་ས་ཅིག་རུང་ས་གོ་འདི་ནང་ལས་ཕར་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་སྦས་གནས་སྦས་གནས་ཟེར་མི་འདི་ཨ་ནི་བཟུམ་ཅིག་ལུ་སླབ་མེན་ན་ཟེར་ཨ་ནི་བཟུམ་ཅིག་ལུ་ཞུ་མེན་ན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཕར་ལས་བལྟཝ་ད་འདི་ཚལ་མ་བཟུམ་སྦེ་རི་གིས་སྐོར་ར་རྐྱབ་སྦེ་ག་ནི་ཡང་མེདཔ་བཟུམ་སྦེ་ནང་ན་གཟིགས་བལྟཝ་འདྲཝ་ཅིག་འབད་བ་ཅིན་ལུང་པ་ཨ་ནི་སྦེ་ཆགས་ཏེ་གིས་སྦེ་སྐྱིད་ཉམས་སྐྱོང་མི་གི་ཨིན་ཟེར་འདི་ཚུ་ཨ་ནི་སྦེ་ཆགས་འབདཝ་ད་ལུ་ང་བཅས་ར་གི་སོ་ནམ་ཞིང་ལཱ་འབད་མི་གཡུས་ཁ་གི་ཨིན་ཟེར་འདི་ཚུ་གིས་ཡང་སོ་ནམ་གྱི་ལཱ་ལུ་བརྩོན་ཏེ་གིས་སྦེ་ཏེ་འབད་བའི་གི་མཐོང་སྣང་འདི་ཚུ་ག་ཅི་ཏེ་མཛེས་ཏོག་ཏོ་དགའ་ཏོག་ཏོ་སྦེ་མཐོངམ་མས་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ནཱ་ལམ་ཁ་བཞི་ཁ་ར་ལྷོད་དེ་ཡོད་ཟེར་ཞུ་ནི་ལགས། ད་ནཱ་ལུ་ལམ་རྒྱ་གྲམ་ལྟག་ལས་འབད་བ་ཅིན་ཆུ་ཟོམ་རྒེད་འོག་ཁ་ཐུག་ལུ་འགྱོ་ནི་གི་ལམ་ཨིན་མས་ཟེར་ཞུ་ནི། ཏེ་མར་ལས་རི་ཏི་ཁ་ཐུག་ལུ་འགྱོ་ནི་གི་ལམ་འདི་འོག་ལས་ཨིན་མས་ཟེར་ཞུ་ནི་ལགས། ཨ་ནི་ཤེས་རབ་གླིང་སྤྱི་འོག་ཟེར་ཏེ་སྤྱི་འོག་མིང་ཅིག་ཡང་བྲིས་ཏེ་འདུག་ཟེར་ཞུ་ནི་ལགས། ཏེ་ག་དེ་ཅིག་སྦེ་ནཱ་བུ་ནཱ་ལས་ཕར་འགྱོཝ་འདྲཝ་ཅིག་འབད་བ་ཅིན་ཏེ་ཡར་ལས་མར་ལས་རི་ཏི་ཁ་ཐུག་ལུ་འགྱོ་ནི་གི་ལམ་འོག་ལས་ཨིན་མས་ཟེར་ཞུ་ནི་མས་ལགས། ཕྱི་ཁར་འཐོན་ཏེ་གིས་སྦེ་པར་བཏབ་ཕུལ་ནི་ཟེར་མནོ་བསམ་བཏང་ཡི་ལགས། ཨིན་རུང་དུམ་གྲ་ཅིག་ད་རིས་ལམ་ཐག་རིང་ནི་འདི་གིས་དུས་ཚོད་ཀྱི་སྟབས་མི་བདེ་ཟེར་ཞུ་ནི། ཏེ་ཨིན་རུང་ནཱ་གཙང་ཆུ་ཆུང་ཀུ་ཅིག་འདུག་ཟེར་ཞུ་ནི་ལགས། ཨ་ནི་གཙང་ཆུ་གི་མཐའམ་ད་འདི་གིས་སྦེ་ཕར་སྐྱེལ་ལོ་ལུ་ཨ་ནི་བཟུམ་སྦེ་ཚུར་སྐྱེལ་ལོ་ལུ་ཏེ་ག་ར་ཨིན་ཟེར་འདི་ཚུ་དགའ་ཏོག་ཏོ་སྦེ་ཆགས་ཏེ་གིས་སྦེ་འདུག་ཟེར་ཞུ་ནི། མཁར་ཁོ་ལ་ཆུ་ཟེར་མི་ཨ་ནི་མེན་མས་ལགས། ཨ་ནཱ་ལགས། ཨ་ནི་ལགས། ལགས་སོ། ད་ཨ་ནི་ནཱ་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་ཕར་སྐྱེལ་ལོ་ལུ་ནཱ་ལཱ་འདི་ཚུ་གིས་བཅད་དེ་གིས་སྦེ་ཏེ་ཨིན་ཟེར་མེདཔ་བཟུམ་སྦེ་མཐོངམ་མས་པ་ལགས། ད་ཨ་ནི་ལཱ་འདི་ཚུ་རྒྱལཝ་ཅིག་ཏེ་ནཱ་ཨིན་ཟེར་ལེ་ཤ་སྦེ་ཆགས་ཏེ་འདུག་ཟེར་ཞུ་ནི་ལགས། ད་ཨིན་ཟེར་ཆར་པ་གིས་མ་དོ་བར་ནཱ་ཨ་ལོང་ཅིག་གིས་ལཱ་འབད་དེ་གིས་སྦེ་ཏེ་ནཱ་ནགས་ཚལ་དེ་ག་ར་སྟོངམ་མ་བཞག་པར་ལྟེམ་ལྟེམ་སྦེ་བཙུགས་ཏེ་གིས་སྦེ་འགྱོཝ་མས་ཟེར་ཞུ་ནི། ད་ཨ་ནི་དུམ་གྲ་ཅིག་ང་བཅས་ཀྱིས་པར་བཏབ་ནི་གི་དོན་ལས་ཀྱི་དུམ་གྲ་ཅིག་བཏབ་མི་བདེ་ལགས། ཨིན་རུང་ནཱ་སྟབས་བདེ་ས་ཅིག་ཁར་ལུ་ལྷོདཔ་ད་ལུ་ང་བཅས་པར་བཏབ་སྟེ་ཕུལ་གེ་མས་ལགས། ནཱ་ལས་འབད་བ་ཅིན་ཨི་ག་ཨིན་མས་ལགས། པ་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 གཟིགས་ཤིག་ལགས། ག་དེ་སྦེ་འདུག་ལགས། དགའ་ཏོག་ཏོ་སྦེ་ཨ་པ་ཀོག་ཏོ་སྦེ་འབད་བ་ཅིན་ལགས། ནཱ་ཨི་གི་མིང་ག་ཅི་སྨོ། མིན་ཅུ་ཁ་ལགས། མིན་ཅུ་གང་ཡ། མིན་ཅུ་ཁ། མིན་ཅུ་ཁ། ཨ་པ་ཨ་པ་ཐོགས་མི་འདི་ག་ཅི་ཕ་ཨ་པ་ཐོགས་མི་ཨི་འདི། གོང་ཙེ་ཁ་ལགས། གོང་ཙེ་ཁ། ཨ་མ་པོག་ཏོ་ཁ་ཐོགས་མི་འདི། ཌ་ར་སྒང་ལགས། ཌ་ར་སྒང་། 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 ག་ཅི་འབད་དོ་ཁྱོད་ད་ལྟོ། ཨ་ཙི་ལ་བ་ཐོགས། ལགས་སོ་ལགས་སོ། བཀའ་དྲིན་ཆེ། ཡ་ལགས་སོ་ལགས་སོ། གཞོན་ཆུང་ཅིག་ཨིན་པས། ད་ཨིན་མ་ང་བཅས་ཀྱི་ཨི་སེན་ལ་ལུ་ནང་ལས་ཕར་གུང་སྟོང་ཐོན་མི་གི་ལོ་རྒྱུས་ཨིན་ལགས། ལོ་ན་རྒས་པའི་གི་ཕམ་མ་གཏོགས་ཅིག་སྦེ་གཞོན་ཆུང་གནམ་མེད་ས་མེད་མཐོང་ནི་མེད། ད་རེས་འབད་བ་ཅིན་ནཱ་ཨི་ཁ་ལས་ཕར་ཨ་ནི་སྦེ་འདུག་ཟེར་ཞུ་ནི་ལགས། སེམས་དགའ་ཡི་ལགས། གནམ་མེད་ས་མེད་དགའ་ཏོག་ཏོ་སྦེ་མཐོང་རྒྱ་ཆེ་བའི་གི་པོག་ཏོ་ཅིག་སྦེ་མཐོངམ་མས་པ་ལགས། ད་ནཱ་ལུ་འཆར་གཞི་དང་བསྟུན་ད་ལུ་མ་པ་ག་ཅི་བཟུམ་ཅིག་གཞི་བཙུགས་གནང་བ་ཅིན་འོས་འབབ་འདུག་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ད་མར་ལས་དགེ་ལེགས་ཕུག་ལས་ག་རི་ནང་བྱོན་འབད་བ་ཅིན་ཏེ་ད་ཞབས་ཏོག་སྦེ་བྱོན་པ་ཅིན་ནཱ་ལྷོད་པའི་གི་གོ་སྐབས་མིན་འདུག་པ་ལགས། ཕར་ནོར་བུ་སྒང་ལས་སྦེ་ཡར་ལས་བྱོན་ནི་མས། ཏེ་ག་དེམ་ཅིག་སྦེ་འགྲུལ་འཁོར་ནང་བྱོན་པ་ཅིན་ཏེ་ཨ་ནཱ་ལུ་ང་བཅས་ཉི་མ་གི་གསོལ་ཇ་འཐུང་ནི་གི་ས་གོ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ག་ཅི་སྨོ་ཟེར་བ་ཅིན་དང་པ་ལུ་ཨ་ནི་མོང་སྒར་གླིང་གི་ལ་འདི་བརྒལ་ཏེ་མར་གཡུས་ཀྱི་གཞུང་ལུ་བབས། ཏེ་ནཱ་བབས་ཚརཝ་ད་ལུ་ནཱ་ལྷོདཔ་ད་ལུ་ཏེ་པོག་ཏོ་ཁ་དགའ་ཏོག་ཏོ་མཐོང་རྒྱ་ཆེ་ཏོག་ཏོ་སྦེ་ཏེ་ཕར་ལྟ་སྟེ་འབད་བ་ཅིན་འཇིགས་མེད་ཆོས་གླིང་གི་རྒེད་འོག་གི་ཏེ་མ་པ་ནཱ་ཡང་འཇིགས་མེད་ཆོས་གླིང་རྒེད་འོག་གི་འོག་ལུ་ར་ཨིན་ལགས། ཆུ་འཛོམས་རྒེད་འོག་གི་འོག་ལུ་མེན་པ་ལགས། ཏེ་ཕར་འཇིགས་མེད་ཆོས་གླིང་གི་གཡུས་ཚན་འདི་ཚུ་ཡང་ལེ་ཤ་མཐོངམ་སྦེ་དེ་ལས་རོགས་མར་ཨ་མ་ལུ་ཧིན་དུ་གི་ལྷ་ཁང་ཅིག་ཡང་འདུག་ལགས། མན་དིར་ཅིག་ཡང་། ཏེ་དེ་བཟུམ་སྦེ་གཡུས་མཐའ་འཁོར་ག་ར་སྐོར་ར་རྐྱབ་སྦེ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་ཉི་མ་གི་གསོལ་ཇ་དྲང་ས་ཅིག་ཨ་ནཱ་ལུ་ང་བཅས་ཨིང་སྐད་ནང་འབད་བ་ཅིན་ཀོ་ཕི་པོའིནཊ་སླབ་མས་པ་སྨོ་ལགས། ཨ་ནི་ཅིག་ནཱ་ལུ་འབད་ཚུགས་པ་ཅིན་ཟེར་ད་ལྟོ་ནཱ་གཡུས་ཁ་གི་མི་འདི་ཚུ་ཁ་སླབ་པའི་སྒང་ཨིན་ལགས། ཏེ་ས་གོ་གི་མིང་འདི་འབད་བ་ཅིན་ནཱ་ག་ཅི་སླབ་མས་ལགས། ཨ་ནི་ཅིག་གསུང་ག་རེ། མ་པ་ཨ་ནི་གཡུས་ཀྱི་མིང་འདི་འབད་བ་ཅིན་ད་ཁོང་ཧེ་མ་ལས་ཌ་ར་སྒང་ཟེར་སླབ་ཨིན་ཟེར་མས་ལགས། ཏེ་ད་ང་བཅས་ཁ་ནང་ལུ་འབད་བ་ཅིན་པོག་ཏོ་ཁ་ཟེར་སླབ་དོ་བཟུམ་ཅིག་མས་པ་ལགས། ཡ་ཨ་ནི་འབདཝ་ད་ད་རྫོང་ཁ་ནང་མིང་ཏན་ཏན་ག་དེ་སྦེ་ཡོད་ག་མི་ཤེས་པས། ཏེ་ད་ལྟོ་ཌ་ར་སྒང་ཟེར་སླབ་ཨིན་ཟེར་སླབ་དེས་ལགས། ད་མར་འཇིགས་མེད་གླིང་ལས་རི་ཏི་ཁ་ཐུག་ལུ་འགྱོཝ་ད་ལུ་ད་ཌང་ར་སྒང་ཟེར་ད་ལྟོ་འབད་བ་ཅིན་ས་གོ་གི་མིང་འདི་ཌང་ར་སྒང་ཟེར་སླབ་མས་ཟེར་ཞུ་ནི་ལགས། ད་ཨ་ནི་ས་གོ་ཡར་པོག་ཏོ་གུ་ལས་བལྟཝ་ད་ར་གནམ་མེད་ས་མེད་མཐོང་རྒྱ་ཆེ་བའི་གི་ས་གོ་ཅིག་སྦེ་ཏེ་ཡོད་དེ་གི་སྦེ་འདུག་རོགས་ཞིབ་འཚོལ་པ་ཚུ་གིས། ང་བཅས་ནཱ་འོང་སྟེ་གི་སྦེ་བལྟ་སྟེ་འབད་ས་ཅིག་རུང་འདམ་ནཱ་ཡོད་དེ་དགའ་ཡི་ལགས། གཉིས་པ་ཟེརཝ་ད་ལུ་གནམ་དགུན་ད་ལྟོ་ཟླཝ་འབད་བ་ཅིན་ཟླཝ་12པ་ཨིན་སྨོ་ལགས། ས་སྐམ་རྡོ་སྐམ་ར་ཏེ་ག་ར་སྐམ་པའི་གི་དུས་ཚོད་ཅིག་ཨིན་མས། ཏེ་ཨ་ནཱ་གཟིགས་དོ་ཅིག་འབད་བ་ཅིན་གེ་ཛ་ག་དེ་སྦེ་འདུག་ལགས། གེ་ཛ་ཧོ་རུ་རུ་སྦེ་ལགས། ཨ་ནཱ་ལགས། གནམ་མེད་ས་མེད་བཟའ་དགོ་མནོ་སི་སི་སྦེ་ཨ་ནི་སྦེ་ཏེ་འདུག་ཟེར་ཞུ་ནི་ལགས། ཏེ་ནཱ་གཟིགས་དོ་ཅིག་འབད་བ་ཅིན་སྨོ་ལགས། ཧོན་སུར་ལགས། ཧོན་སུར། ཧོན་སུར་འདབ་མ་སྦོམ་ག་དེ་སྦེ་འདུག་ལགས། ཨ་ནི་ཚུ་གིས་རྟགས་མཚན་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ཁྱད་དུ་འཕགས་པའི་གི་གཡུས་ཚན་ཚུ་གི་གྲས་ལས་དམིགས་བསལ་གྱི་ད་ནཱ་ལོ་ཐོག་ཕུན་སུམ་ཚོགས་པའི་གི་རྟགས་མཚན་སྟོནམ་མས་ཟེར་ཞུ་ནི། གནམ་དགུན་ལུ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ཆུ་འདི་ཚུ་ག་ར་སྐམ། ས་རྡོ་རི་འདི་ཚུ་ག་ར་སྐམ་འབད་བའི་གི་དུས་ཚོད་ཁར་ལུ་ཏེ་ཨ་ནི་ཕུན་སུམ་ཚོགས་པའི་གི་ལོ་ཐོག་འདི་ག་གནམ་མེད་ས་མེད་ཅིག་མི་མཐོང་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཕུན་སུམ་ཚོགས་པའི་གི་གཡུས་འདི་བྱིན་གྱིས་བརླབས་པའི་གི་གཡུས་ཅིག་ཨིན་མས་ཟེར། གུ་རུ་རིན་པོ་ཆེ་བྱོན་ས་གི་བྱོན་ལམ་ཡང་འདི་ཁ་ལས་ཕར་ཨིན་མས། ད་རེས་ནངས་པ་ང་བཅས་ཀྱི་ལོ་ཊས་བོན་ཊེལ་གྱི་ཡང་ཏེ་དམིགས་གཏད་དང་ཏེ་ང་བཅས་ར་གི་ཐུགས་བཞེད་འདི་བཟུམ་སྦེ་ང་བཅས་ར་གི་སྒོམ་བསོད་ནམས་ཅན་གྱི་ཐུགས་ཀྱི་དགོངས་གཏེར་ཡང་འདི་སྦེ་ཨིན་མས་ཟེར་ཞུ་ནི། ད་འདི་ཚུ་ག་ར་ཕུན་སུམ་ཚོགས་སྦེ་འབདཝ་ད་ལུ་འདམ་ནཱ་ལོ་ཐོག་འདི་ཚུ་ཕུན་སུམ་ཚོགས། གཉིས་པ་ཟེརཝ་ད་ལུ་ས་གནས་འདི་ཚུ་ག་ར་བྱིན་གྱིས་བརླབས། ཏེ་ག་ཅི་ག་ར་འབད་དེ་འབད་ས་ཅིག་རུང་ཏེ་ག་དེ་ཅིག་སྦེ་མ་འོངས་པ་ལུ་ཏེ་ནཱ་སྟབས་མ་བདེཝ་འདི་ཚུ་དུམ་གྲ་རེ་སེལ་ཏེ་གི་སྦེ་ཕུན་སུམ་ཚོགས་ཏོག་ཏོ་ངལ་འཚོ་ས་ནི་བཟུམ་སྦེ་ལྟོ་ཟ་ས་ཇ་འཐུང་ས་ནི་བཟུམ་སྦེ་ག་ཅི་ར་འབད་དེ་འབད་ས་ཅིག་རུང་ཕུན་སུམ་ཚོགས་ཏོག་ཏོ་ཏེ་ནཱ་སྤོག་ཏོ་གུ་ནི་བཟུམ་སྦེ་མར་གཤོང་གུ་ལས་མར་སྡོད་ས་གི་ས་གོ་འདི་ཚུ་ཕུན་སུམ་ཚོགས་ཏོག་ཏོ་སྦེ་ཏེ་གཞི་བཙུགས་གནང་བའི་སྒང་ལས་ཏེ་འདམ་ང་བཅས་འབྲུག་པའི་གི་མི་སེར་འདི་ཚུ་ལུ་ཏེ་གནས་སྐོར་འགྱོ་ནི་གི་གོ་སྐབས་ཐོབ་ནི་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ཏེ་རང་རྒྱུད་ལུ་བསོད་ནམས་བསག་ནི་གི་དོན་ལས་ཏེ་ཐར་པའི་གི་ལམ་ལུ་དྲང་ནི་གི་ཏེ་གོ་སྐབས་ཐོབ་ནི་མས་ཟེར་ཞུ་ནི་ལགས། ཏེ་ནི་བཟུམ་སྦེ་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ཡང་ནཱ་འོང་མང་སུ་ཅིག་འོང་བའི་སྒང་ལས་དངུལ་དང་འབྲེལ་བའི་གི་ཡར་རྒྱས་གོང་འཕེལ་གྱི་འགྱོ་ནི་གི་གོ་སྐབས་སྦེ་སྦོམ་སྦེ་ར་ཐོབ་ནི་མས་ཟེར་ཞུ་ནི། ནི་འབདཝ་ལས་བརྟེན་ཏེ་གི་སྦེ་ད་རིས་ས་གོ་འདི་ཚུ་དུམ་གྲ་ཅིག་སྟོན་མི་འདི་ཕུན་སུམ་ཚོགས་པའི་གི་ས་གོ་ཅིག་ཨིན་མས་ཟེར་ནཱ་བུ་གིས་མཁྱེན་ཐབས་ཀྱི་དོན་ལས་ཏེ་པར་ཅིག་བཏབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ཡ་ལགས་སོ། ད་ལྟོ་འབད་བ་ཅིན་ནཱ་གཙང་ཆུ་ཅིག་འདུག་ཟེར་ཞུ་ནི། ད་ཨ་ནི་གཙང་ཆུ་གི་མིང་འདི་གོང་ཁོ་ལ་ཟེར་སླབ་མས་ཟེར་ཞུ་ནི་ལགས། ཏེ་རྫོང་ཁག་ནང་ལུ་སྐད་སྒྱུར་འབད་དེ་གི་སྦེ་ཞུ་དོ་ཅིག་འབད་བ་ཅིན་གོང་རི་ཟེར་སླབ་དོ་ཡོདཔ་མས་ལགས། ནཱ་ང་བཅས་ཆ་རོགས་ཚུ་གིས་འབད་བ་ཅིན་གོང་རི་ཟེར་སླབ་དགོ་ཟེར་མས་པ་ལགས། ཏེ་ཨ་ནི་ཆུ་འདི་གནམ་མེད་ས་མེད་ཤུགས་སྦེ་མགྱོགས་དྲགས་སྦེ་འབབ་མི་འདི་མེན་པས་ལགས། ལྷོད་ལྷོད་སྦེ་འབབ་མི་ཅིག་མས་ཟེར་ཞུ་ནི། གནམ་དགུན་ལུ་འབད་བ་ཅིན་ཨ་ཙི་དུམ་གྲ་ཅིག་སྐམ་སྟེ་གི་སྦེ་དེ་སྦེ་མཐོངམ་མས། གནམ་བྱཱར་ལུ་འབད་བ་ཅིན་དྲོད་དེ་གི་སྦེ་སྦོམ་སྦེ་ཐོན་ཐོན་པའི་གི་མཐོང་སྣང་བཟུམ་ཅིག་སྦེ་ང་བཅས་ཀྱིས་ད་དེ་སྦེ་མཐོངམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ནཱ་སྣུམ་འཁོར་ཆེ་བ་འདི་ཚུ་ཐལ་བའི་གི་ཟམ་ཏེ་རྐྱབ་སྟེ་གི་སྦེ་འདུག་ལགས། ཏེ་ནཱ་ལས་ལྟཝ་ད་ཏེ་ཆུང་ཀུ་ཅིག་མཐོངམ་མ་གཏོགས་ཅིག་སྦེ་མར་ལེགས་ཤོམ་སྦེ་སྦོ་ལོགས་ཁར་བཞག་སྟེ་གི་སྦེ་ལེགས་ཤོམ་སྦེ་ལྟཝ་ད་ཅིག་འབད་བ་ཅིན་ཆུ་འདི་ཧ་ལམ་ཅིག་འདུག། ང་བཅས་བརྒལ་ཚུགས་མ་ཚུགས་ཅིག་སྦེ་འོང་ནི་མས་ལགས། ཨ་ནི་སྦེ་ཟེར་ཞུ་ལགས། དགའ་ཏོག་ཏོ་སྦེ་ལགས། རི་ཏི་ད་ཨ་ནི་ཨིན་མས་སྨོ་ལགས། རི་ཏི་ལགས། ཨ་ནཱ་ཧེབ་ད་ཅི་ད་ས་མ་རི་འཇམ་ལུ་ལགས། ཏེ་ནཱ་ལས་ཏེ་ཡར་འགྱོ་ལོག་སྟེ་མར་ད་ར་འོང་དགོ་ལོ་ཏེ། ཏེ་ལོག་ཨ་ནི་ཊཱན་སྦེ་མར་ད་ད། དོ་བ་ནཱ་ནི་རྒེད་འོག་ད་ཏེ་ཨ་སི། རྒེད་འོག་ལམ་ད་ཏེ་ལགས། ཏེ་ཧ་ལས་ནཱ་ལས་ར་འགྱོ་ཡི་ཟེར་སླབ་སྟེ་ད། ཏེ་ཡར་ད་མཇལ་བ་ཅིན་རི་ཏི་གི་ལྷ་ཁང་ཡོད་པས། ཏེ་ལྷ་ཁང་ཡོད་ཏེ་སྦོ་ལོགས་ཁ་ལས་གཡུས་ཚན་ཨ་ཙི་ཅིག་ཡོད་ལགས། ཏེ་ཡོད་ང་བཅས་རང་ལུགས་ཀྱི་ད་བཟོ་བཀོད་གུ་མངམ་གཙོ་བོ་བཏོན་སྦེ་བཟོ་རྐྱབ་ནི་བཞག་ནུག་ལགས་ང་། ཏེ་སླབ་སྲོལ་ཅིག་ལས་འབད་བ་ཅིན་ཏེ་དང་ཕུ་ནཱ་ལུ་མི་རློབས་འདི་ག་ཡང་མ་སྡོད། ཏེ་གནས་འབད་རུང་མི་ག་ཡང་མེད་པར་སྡོད་སྡོདཔ་ཨིན། ཏེ་ཤུལ་ལས་གཞན་ཁ་གི་མི་ནཱ་འོང་སྦེ་ཏེ་གཞིས་ཆགས་ཆགསཔ་ཨིན་ཟེར། ཏེ་གཞིས་ཆགས་དགོ་པའི་དོན་དག་འདི་ཡང་དང་ཕུ་འབད་བ་ཅིན་ང་བཅས་ཁེ་ཐེ་འུ་ལག་གནམ་མེད་ས་མེད་ཕོག་པས་པ་ཏེ་སྨོ་ལགས། ཏེ་ཨ་ནི་གི་སྐབས་ལུ་ཏེ་ཁོང་ཁེ་ཐེ་འུ་ལག་གིས་འབད་མ་ཚུགས་པར་ཏེ་ནཱ་འོང་སྦེ་གཞིས་ཆགས་ཆགསཔ་ཨིན་ཟེར་ཨ་ནི་སྦེ་སླབ་སྲོལ་འདུག་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ནཱ་ཨ་ནི་སྦེ་གཡུས་ཚན་ནང་མཇལ་རུང་ཨ་ཙི་ཅིག་ཁ་འདི་ཡང་མང་སུ་ཅིག་རྫོང་ཁ་དང་དེ་ལས་བུམ་ཐང་སླབ་མི་ཙང་ཙ་ཡོད་ལགས་ནཱ་ལུ། ཏེ་མ་པ་གཞན་དེ་ཅིག་འབད་བ་ཅིན་ང་བཅས་སྦོ་ལོགས་ཁ་གི་གཡུས་སྒོ་འདི་ག་ར་ང་བཅས་ལྷོ་མཚམས་ཀྱི་ཆ་རོགས་འདི་ཚུ་འབད་དོ་ལགས། ལགས་སོ་ལགས་སོ། ཏེ་ལྷོ་མཚམས་ཀྱི་འདི་ཚུ་འབདཝ་ད་རོགས་ནཱ་ལུ་ལྷོ་མཚམས་གནམ་མེད་ས་མེད་སླབ་མི་མ་མཇལ་ལགས། ག་ར་རྫོང་ཁ་སླབ་མི་དང་བུམ་ཐང་སླབ་མི། ཏེ་ད་གནས་འདི་འབད་ས་འབད་ནི་ཏེ་ད་ལྟོ་ནཱ་མེན་ལགས། ཨ་ཙི་ཡར་ར་འགྱོ་དགོ། ལགས་སོ། ཏེ་ད་ཨིན་རུང་ང་བཅས་ཀྱི་འཆར་གཞི་དང་འཁྲིལཝ་ད་ཏེ་དགེ་ལེགས་ཕུག་ལས་འོང་བྱོན་པའི་གི་ཉིནམ་ཉིན་ལམ་ཅིག་མས། ཏེ་ཉིན་ལམ་ཅིག་གི་ཉིནམ་ཏེ་མཇུག་འདི་ནཱ་བསྡུ་སྦེ་ཏེ་གཞི་ཞག་ཅིག་ནཱ་ཏེ་སྐུ་ཞབས་ཞུ་སྦེ་དེ་ལས་ནངས་པ་ལས་ཏེ་ནཱ་ལས་ཡར་ཞབས་ཏོག་སྦེ་བྱོན་ནི་གི་འཆར་གཞི་ཨིན་ཟེར་ཞུ་ནི། ལགས་སོ། ད་ནཱ་ལྷོདཔ་ཅིག་མ་པ་ནཱ་གི་ཨ་ནི་ཐེམ་ཐད་ཁ་ལས་ཕར་གནས་ནི་བཟུམ་སྦེ་ཏེ་ས་གོ་བདེ་ཏོག་ཏོ་ཡོད་པའི་གི་ལོ་རྒྱུས་ཅིག་སྦེ་གསུངས་ཏེ་ལགས། ད་ནམ་མ་སོང་ཅིག་ཁར་ལུ་ང་བཅས་པར་བཏབ་ནི་གི་དོན་ལས་འཆར་གཞི་ད་ག་ཅི་དང་ག་ཅི་ར་ཡོད་ལགས། ཨ་ནི་ཅིག་སླབ་ལགས། ད་གཅིག་འདི་ད་རི་ཏི་ལྷ་ཁང་ག་དེ་སྦེ་ཡོད་ག་ག་ར་ནཱ་གི་དཀོན་གཉེར་ཁོ་ར་ཡར་ཞུ་ནུག། ཏེ་དཀོན་གཉེར་ལས་ཚར་ཅིག་གནས་བཤད་ཅིག་ལེན་སྨོ་ལགས། ཏེ་གཉིས་པ་འདི་ད་ང་བཅས་ཁོང་བརྟག་ཞིབ་ལས་ཁུངས་དང་དེ་ལས་ང་བཅས་ཡར་ས་གཞི་ལས་ཁུངས་ཀྱི་ཆ་རོགས་འདི་ཚུ་འཁྱིད་སྦེ་ཨ་ནི་སྤོག་ཏོ་རྒེད་འོག་ཅིག་རྒྱབ་ཁ་ལུ་ཐང་སྦོམ་ཅིག་ཡོད་པས་ལགས། ཏེ་ཨ་ནི་ཐང་སྦོམ་འདི་ད་ནཱ་གི་མི་འདི་ཚུ་གིས་སླབ་སྲོལ་འབད་བ་ཅིན་ཏེ་གཞུང་གི་ས་གོ་ནང་ཨིན་ཟེར། ཏེ་མི་མང་གི་ས་གོ་ནང་ཨིན་ཟེར་སླབ་སྟེ་ཏེ་ཨ་ནི་ཐང་འདི་བལྟ་སྦེ་ཚར་ཅིག་ཏེ་འདི་ནང་ལུ་ང་བཅས་ད་ཨི་ཀོ་ཀེམཔ་ཟེར་སླབ་མས་པ་ལགས། ང་བཅས་ཏེ་རང་བཞིན་གནས་སྟངས་གནམ་མེད་ས་མེད་གནོད་པ་མེད་པའི་གི་ཏེ་གཞི་བཞག་སྡོད་ས་གི་ས་གོ་དགའ་ཏོག་ཏོ་ཅིག་འཚོལ་ནི་སྦེ་ཨིན་ལགས། ཨ་ནི་གི་ཏེ་ད་ད་རིས་ཨ་ནི་བལྟ་བར་འགྱོ་ནི་ཨིན་ནམ་མ་སོང་སྟེ། ལགས་སོ། It's just requiring major workforce in terms of construction ནང་གི་ཊའིམ་ནང་སི་ཊེཇ་ག་ཏེ་ཚུད་ནི་མས། ཨ་ནི་བཟུམ་སྦེ་ཆབ་གསང་རྐྱབ་པ་ཅིན་ལོ་ཀེ་ཤཱན་ག་ཏེ་ནང་གྱངས་ཁ་ག་དེམ་ཅིག་དགོ་ནི་མས། ཨ་ནི་བཟུམ་གྱི་ལེ་བཱལ་ད་ལྟོ་ང་བཅས་ཌོ་ཡིང་ཌི་ཛའིན་གྱི་ལེ་བཱལ་ཨེགསི་ཊེནཌ་ནང་འགྱོ་མ་ཚུགས་རུང་ཨེཊ་ལིསཊ་ང་བཅས་ར་ཨ་ནི་མི་གཉིས་རེ་ཅོམ་ཅིག་བཞག་ག་ར་བྲོཌ་སྦེ་འགྱོ་བ་ཅིན་ད་མ་ང་བཅས་ཕོ་ཀཱས་ལུས་བྱ་ནི་ཉེན་ཁ་འདུག། Many coordinates. Where are we going to construct canopies? Where? How many? Coordinates. ཨ་ནི་ཀོ་ཌི་ནེཊསི་ཀོ་ཌི་ནེཊསི། Oh, rest area. Where? How many? མ་ག་ད་ལྟོ་ང་we will not demand for design and drawing. These things leave it to me སྨོ། Homestay, example. Location སྨོ། Okay, we reach Nabji. Okay, Nabji homestay 15. These are the ones. ཐག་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 ཅིག་སྨོ། ཊེགསི་ཚུ་སྦེ། Then meditation center. Okay. ཨ་ནཱ་ཡོད་པ་ཅིན་ཨོ་ཀེ་ང་དང་ངེ་གི་འོག་ལུ་ཨ་ནཱ་ཀོ་ཌི་ནེཊསི་ཨ་ནཱ་ཨིན། ཨ་ནཱ་ལུ་མེ་ཌི་ཊེ་ཤཱན་སེན་ཊར་ཅིག་ཆབ་གསང་ཨ་ནི་ཅིག་རེསཊ་རུམ་ཨ་ནི་ཅིག་སའིཊ་སི་ཡིང་གི་ཨེ་རི་ཡ་ཨ་ནི་ཅིག་ཐག་ཐག་འཐེན་ཚུགས་པས་སྨོ། སོ་ང་དང་ཚུ་ཕར་གི་འོ་དེ་ཚུ་གི་མོར་ཨིམ་པོར་ཊེནཊ་འདུག་པ་ཏེ། སའི་ནེཇ་འབད་རུང་ད་རེས་ང་བཅས་ལྟ་བུ་ཤེས་པས་པ་ཏེ། ག་དེམ་ཅིག་ནང་ལུ་ཕར་མི་སིང་འདུག། བཊ་ང་བཅས་ཀྱིས་ད་ལྟོ་པི་ལེན་མེད་ནི་དེ་གིས་ནངས་པ་གནངས་ཚེ་མིས་འགྱོ་ནི་ཉེན་ཁ་སྦོམ་འདུག། ཏེ་ད་མ་ནངས་པ་གནངས་ཚེ་ང་བཅས་ཨི་ཝེན་རུང་ཌི་ཨེསི་པི་ཡུཛ་འབད་སྦེ་སའི་ནེཇ་བཟོ་དགོ་རུང་ག་བཟུམ་དགོ་ནི་ན་ང་བཅས་ད་ལྟོ་ལས་ཀི་ལིར་འོང་དགོ་པས། ཟ་གི་ཨ་ནི་ཀོ་ཌི་ནེཊསི་ད། དེ་ལས་ངེའི་ཁ་ཐུག་ལས་ང་ ཌསཊ་བིན་གྱི་འདུག་སྨོ་ཤིག་ཟེར། དེ་ལས་ site requiring major construction works མེན་དེ་ར་སི་ཊེ་ཇེསི། དེ་ཚེ་ཨེག་རི་ཀལ་ཅར་མེ་ཤི་ནེ་རི་གི་མེ་ཤིན་ཅིག་ནཱ་ཆུ་འཛོམས་རྒེད་འོག་ནང་འོང་སྟེ་དེ་ནང་ལས་ཕར་ཇི་མི་ཆུ་ལུང་རྒེད་འོག་ནང་བཏངམ་ད་ལུ་ཨ་ནི་རུཊ་ནང་ལས་བཏང་ད་ནུག་པ་ལགས། སོ་ཨ་ནི་མེ་ཤིན་གྱིས་ཨ་ཙི་རེ་མེན་ཊེན་འབད་འབད་འགྱོ་ནུག་ལགས། ད་ཨ་ནི་གི་ད་རེས་ཀྱི་ལམ་འདི་ཏེ་དྭངས་ཤེལ་དང་ཕྱདཔ་ད་ཏེ་ལོག་ཐབས་ཀྱི་དྲག་སྦེ་སྡོདཔ་ཨིན་ལགས། ཇི་མི་གླིང་ལས་རི་སྟེང་ཚུན་ཚོད་ག་ཅི་འབད་བཏུབ་པས་ཟེར་བ་ཅིན་མར་རྡོ་བན་རྡོ་བན་ village, which is adjoined with the རྒེད་འོག་སེན་ཊར། ཨ་ནཱ་ལུ་ང་བཅས་ཀྱིས་ཨེག་ཊི་བི་ཊིསི་ལེགས་ཤོམ་ཅིག་འགོ་འདྲེན་འཐབ་བཏུབ་པས། ཨ་ནཱ་ལུ་ང་བཅས་ཀྱིས་བདེ་སྲུངཔ་ཨིན་རུང་བཙུགས། ལེནཌ་སི་ཀེ་པིང་ཨེགསི་པརཊ་ཨིན་རུང་བཙུགས་སྦེ་སྦེ་ལཱ་ལེགས་ཤོམ་འབད་བཏུབ་མི་འདི་ཨ་མི་ནང་ལུ་ག་ཅི་ང་བཅས་ཀྱིས་ནོར་འབད་ཡི་ཟེར་བ་ཅིན་ I will put everything on my note and share with you. ད་ག་ཅི་ནོར་འབད་ཡི་ཟེར་བ་ཅིན་ pure 100% organic farming འདུག། གུ་རུ་རིན་པོ་ཆེ་རི་བར་ཀོ་རོསི་སྦེ་བྱོན་ནི་འབདཝ་ད་ལུ་ཆུ་སྦོམ་ཡར་སོང་སྟེ་རི་བར་ཀོ་རོསི་འབད་མ་ཚུགས་པར་ནོར་གུ་ཆིབས་ཏེ་གི་སྦེ་བྱོན་ཡི་ཟེར་མས་པ། ཨ་ནི་ནོར་གུ་ཆིབས་ཏེ་གི་སྦེ་བྱོན་ཡི་ཟེར། ད་ཨ་ནི་གི་པུ་རུཕ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ནོར་གྱི་རྐང་རྗེས་བརྒྱད་ཆུ་གི་མཐའ་མ་ལུ་རྡོ་གུ་རྐྱབ་སྟེ་ཡོད་པས་ལོ། ནཱ་གི་སའིཌ་ནང་ལུ་ནོར་གྱི་རྐངམ་གི་ཕུཊ་པྲིནཊ་ཆུ་གི་ནཱ་གི་མཐའ་མ་བཞི་ཕར་གི་མཐའ་མ་བཞི། Gewog Center has very good facilities of guest room. हमारा कैंप की साइट, དེ་ལས་མེ་ཌི་ཊེ་ཤཱན་སེན་ཊར། ཆབ་གསང་། མི་གིས་ད་ང་བཅས་ཀྱི་པེ་ཊརན་ནང་བལྟ་བ་ཅིན་འདི་ལགས་ཅེ་རི་ཨིན་མི་གཟི་བཟོ་བཏུབ་པས། འདི་དང་གཅིག་ཁར་བྲེསི་ལེཊ་ཡང་བཟོ་བཏུབ། དེ་ལས་ལོ་ཀེཊ། ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ཏེ་ཁ་ཙ་ཡང་མར་དགེ་ལེགས་ཕུག་ལས་འགོ་བཙུགས་ཞིནམ་ལས་ཏེ་ལམ་བདའ་སྟེ་གི་སྦེ་གནས་ལེ་ཤ་ཡོད་པའི་གི་ལོ་རྒྱུས་གོ་ཡི་ཟེར་ཞུ་ནི་ཨིན། དེ་འབད་ས་ཅིག་རུང་དུམ་གྲ་ཅིག་ད་རིས་འགོ་ཐོག་དང་པ་ང་བཅས་ར་གིས་ཏེ་ཞིབ་འཚོལ་མཛད་ནི་གི་དོན་ལས་མི་བཟུམ་སྦེ་ཏེ་ནངས་པ་གནངས་ཚེ་ཡར་རྒྱས་གོང་འཕེལ་གྱི་འགྱུར་བ་འབད་དགོཔ་འདྲཝ་ཅིག་འབད་བ་ཅིན་ལྟ་བཤལ་གྱི་དོན་ལས་ཏེ་འབད་དགོཔ་དང་བཅའ་དགོཔ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཞིབ་དཔྱད་མཐིལ་ཕྱིན་སྦེ་འབད་ནི་གི་དོན་ལས་ཏེ་ཨིནམ་ལས་བརྟེན་ཏེ་གིས་ཏེ་དུམ་གྲ་ཅིག་ང་བཅས་ཀྱི་ས་དང་ཟུར་ཁར་ཡོད་པའི་གི་ འབད་ནི་ཁྱད་པར་ཅན་འདི་ཚུ་ག་ར་པར་བཏབ་སྦེ་རྒྱས་ཤིང་རྒྱས་པ་སྦེ་ཏེ་ཕུལ་མ་ཚུགས་ཟེར་ཞུ་ནི། ཏེ་ད་རིས་ཨིནམ་བཟུམ་ཅིག་འབད་བ་ཅིན་རི་ཏི་གི་ས་གོ་ལས་སྦེ་ཏེ་ཡར་ཇོ་རྡོར་ཤིང་གི་རྩ་བ་ཚུན་ཚོད་འགྱོ་ནི་ཨིན་ཟེར་ཞུ་ནི་ལགས། དེ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྣུམ་འཁོར་ལམ་ཧ་ལམ་ཅིག་ཐོན་པའི་གི་ལོ་རྒྱུས་ཨིན་མས་ལགས། ཏེ་ནཱ་ལས་ལོག་སྟེ་བཏང་དོ། ག་ཅི་སྨོ་ཟེར་བ་ཅིན་དུམ་གྲ་ཅིག་ང་བཅས་ག་རི་ནང་ར་འགྱོཝ་འདྲཝ་ཅིག་འབད་བ་ཅིན་ཏེ་པར་བཏབ་མི་ཚུགས་པས་ཟེར་མནོ་བསམ་བཏང་སྟེ་གི་སྦེ་ཏེ་ད་རིས་འབད་བ་ཅིན་རྐང་སྟོང་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། ད་རི་ཏི་འདི་མ་པ་ཁ་ཙ་ཞུ་དོ་བཟུམ་སྦེ་སྔོན་དང་ཕུ་ལས་ར་རོགས་གཞིས་ཆགས་སྡོད་པའི་གི་ཏེ་གཡུས་ཚན་ཆུང་ཀུ་ཅིག་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ལྷ་ཁང་དགོན་སྡེ་ཅིག་ཡང་བཞེངས་ཏེ་འདུག། ང་དང་གཅིག་ཁར་སྐྱེ་ནི་ཅིག་ནཱ་གདན་འདྲེན་ཞུ་སྟེ་ཡོད་ལགས། ནཱ་གི་མཚན་ཅིག་གསུང་གནང་མས་དང་པ་ར། ད་ངེའི་མིང་འབད་བ་ཅིན་བྱང་ཆུབ་རྡོ་རྗེ་ཟེར་ཞུཝ་ཨིན་ལགས། གཡུས་འདི་ག་ཏེ་ལས་སྨོ། ང་ར་གཡུས་འདི་འབད་བ་ཅིན་བུམ་ཐང་ལས་ཨིན་ཟེར་ཞུ་ནི་ཨིན་ལགས། ད་ནི་ལྷ་ཁང་ཆུང་ཀུ་ཅིག་ང་བཅས་ཀྱི་ད་ཡ་མཚན་ཆེ་ཏོག་ཏོ་སྦེ་ས་གོ་འདི་ནང་ལུ་ཏེ་ཕྱག་འབདཝ་ད་ལུ་ཏེ་མ་པ་མི་རློབས་ཡོད་པ་ཅིན་གནམ་མེད་ས་མེད་ལྷ་ཁང་སྦོམ་སྦེ་བཞེངས་ནི་གི་འོས་འབབ་འདུག། ཨིན་རུང་ནཱ་ས་གནས་མཐའ་ཟུར་ནང་ཏེ་མི་རློབས་མེད་པའི་གི་ས་གོ་ནང་ཨ་ནི་བཟུམ་སྦེ་ལྷ་ཁང་དགོན་སྡེ་ཕྱག་འཚལ་ས་གི་རྟེན་ཏེ་མཐོངམ་ཙམ་ཅིག་གིས་ང་བཅས་ལམ་འབྲས་འབདཝ་ད་ལུ་ཏེ་དད་པ་ཧིང་ལས་ར་སྐྱེས་ཏེ་གི་འོང་མས་ཟེར་ཞུ་ནི། ད་ཨ་ནི་འབདཝ་ད་ནཱ་ལྷ་ཁང་འདི་ཏེ་ག་གིས་སྦེ་ནམ་བཞེངས་བཞེངསམ་ཨིན་ན་ཅིག་གསུང་གནང་མས་ལགས། ལགས་སོ་ལགས། ད་ཨ་ནི་ལྷ་ཁང་འདི་འབད་བ་ཅིན་འདི་གནམ་ལོ་2012ནང་ལུ་བཞེངས་གནང་ནུག་ལགས། ཡ་ཏེ་རྒེད་འོག་གི་ཁྲི་འཛིན་སྔོན་མ་གི་རྒཔོ་ཤེས་རབ་རྒྱ་མཚོ་གིས་སྦེ་ཏེ་ནཱ་ལུ་བཞེངས་གནང་ནུག་ཟེར་ཞུ་ནི་ལགས། རྒཔོ་ཤེས་རབ་རྒྱ་མཚོ་གིས་སྦེ་ལགས། ཏེ་ཁོ་གིས་འགོ་འདྲེན་འཐབ་སྟེ་ལས་སྦེ་ལགས། ཏེ་ང་བཅས་ནཱ་བཞེངས་མི་འདི་འབད་བ་ཅིན་ང་བཅས་ནཱ་གི་མི་སེར་ར་ཨིན་ཟེར་ཞུ་ནི་སྦེ་ལགས། མི་སེར་གྱིས་སྦེ་ལགས། ཏེ་ང་བཅས་ཀོ་མིའུ་ནི་ཊི་སྦེ་བཟོ་སྦེ་ཏེ་ཀོ་མིའུ་ནི་ཊི་གིས་སྦེ་བཞེངས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ནི་རི་ཏི་གི་མ་པ་ང་བཅས་ཀྱི་ཁྱིམ་གྱི་སྐད་དང་ཨ་ནི་ཚུ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་འབྲུག་པའི་གི་ལམ་སྲོལ་གྱི་ཐོག་ལས་ཧེ་མ་སྔར་སྲོལ་ལམ་ལུགས་དང་འབྲེལ་བའི་གི་ཏེ་ཁྱིམ་གྱི་བཟོ་བཀོད་ཀྱི་ཐོག་ལས་རྐྱབ་སྟེ་གི་སྦེ་འདུག་ཟེར་ཞུ་ནི། ད་རིས་ནངས་པ་བཟུམ་སྦེ་ང་བཅས་ར་གིས་བསྒྱུར་བཅོས་རྐྱབ་སྟེ་གི་མེན་པ་ལགས། ཨི་གོ་ནང་ལས་ཕར་མཐོང་ནི་ཡོད་པ་སྨོ་ལགས། ཨ་ནི་བཟུམ་སྦེ་ར་འདུག་ཟེར་ཞུ་ནི་ལགས། ད་དེ་འབདཝ་ད་ནཱ་གི་འགྲིམ་འགྲུལ་པའི་གི་བར་ན་ཁྱིམ་གུང་པ་ཧེ་མ་ག་དེ་སྦེ་སྡོད་ནུག། ད་གོང་འཕེལ་གྱི་འགྱུར་བ་དང་བསྟུན་ཏེ་གི་སྦེ་ཡར་སེང་ག་དེ་སྦེ་འགྱོ་དོ་ལགས། ད་སྔོན་མ་ང་ནཱ་ལུ་གནམ་ལོ་2013ནང་ལུ་ང་ནཱ་ལྷོད་ཡི་ལགས། ཏེ་ཨ་ནི་སྒང་འདི་ཁྱིམ་གུང་པ་བཞི་ལས་བརྒལ་མེད་ལགས། ལགས་སོ། ཏེ་ད་ལྟོ་འབད་བ་ཅིན་འདི་ང་བཅས་ནཱ་ལུ་ཁྱིམ་གུང་པ་11དེ་ཅིག་ཡར་སོང་ཡི་ཟེར་ཞུ་ནི་སྦེ་ལགས། འདི་ཡང་ཨ་ནི་ཁྱིམ་འདི་བཟའ་ཚང་གཉིས་ཀྱི་རྐྱངམ་ཅིག་ཨིན་པས་ལགས་ཨ་ནི་འདི། ཏེ་ནཱ་ལུ་ཏེ་ཕམ་རྒན་ཤོས་ཏེ་ཨ་རྒས་རྟ་མགྲིན་དང་དེ་ལས་ཨ་རྒས་སེང་གེ་ཁོང་གཉིས་ཀྱི་ཨ་ནི་བུ་གཞི་འདི་ཚུ་ཨིན་ཟེར་ཞུ་ནི་སྦེ་ལགས་ག་ར་ལགས། ལགས་སོ་ལགས་སོ། ད་ལྷ་ཁང་འདི་ཨ་ནི་སྦེ་བལྟ་བ་ཅིན་ཕར་ལས་ཡང་ཆུ་ཅིག་འདུག་པ་སྨོ་ལགས། གཙང་ཆུ་ཅིག་འདུག། ནཱ་ལས་ཡང་གཙང་ཆུ་ཆུང་ཀུ་ཅིག་འབབ་སྟེ་འབདཝ་ད་ལུ་ཨ་ནི་གཙང་ཆུ་གཉིས་འཛོམས་ས་གི་ས་གོ་ནང་བདེ་ཏོག་ཏོ་སྦེ་ཏེ་ས་གོ་ག་ཅི་འདི་ཨ་ཕར་ལས་བལྟཝ་འདྲཝ་ཅིག་འབད་བ་ཅིན་ཨ་ནི་ས་གོ་བདེ་ཏོག་ཏོ་སྦེ་མཐོངམ་མས་པ་ལགས། ཐང་དགའ་ཏོག་ཏོ་སྦེ་འདུག། ཨ་ནཱ་ལས་ཡར་ཚུན་ཚོད་ར་ལགས། ད་ཨ་ནི་ཕར་གྱི་ཆུ་དང་ནཱ་གི་ཆུ་གི་མིང་ག་ཅི་སླབ་སྨོ་ལགས། ད་ཆུ་ནཱ་གི་འབད་བ་ཅིན་འདི་འབྲོང་མའི་ཆུ་ཟེར་ལགས། འབྲོང་ཆུ་ཟེར་སླབ་ཨིན་ལགས། ཏེ་ནཱ་ཆུ་གཡུས་ཚུ་ཁ་ཐུག་གི་འབད་བ་ཅིན་འདི་ནཱ་ཇོ་རྡོར་ཤིང་གི་ཆུ་ཟེར་རྡོར་ཤིང་ཕུག་གི་ཆུ་ཟེར་སླབ་ཨིན་ལགས། ཇོ་རྡོར་ཤིང་གི་ཆུ་ལགས། ལགས་སོ། ཅིག་འདི་ཨ་ནི་སྦེ་ཞུ་དགོ་པས། ཁ་ཙ་ནཱ་གི་ཏེ་ང་བཅས་གོ་དོ་བཟུམ་ཅིག་འབད་བ་ཅིན་ཧེ་མ་ཡར་བུམ་ཐང་འདི་ཚུ་གི་ནོར་འཚོ་ས་གི་ས་གོ་ཅིག་ཨིན་ཟེར་ནཱ་གིས་གསུངས་དེས་པ་ལགས། ཏེ་ནོར་སྤོ་འགྱོ་བའི་གི་ལོ་རྒྱུས་ཅིག་ཡང་གསུངས་ཏེ། ཨ་ནི་འབདཝ་ད་ནོར་འདི་ནི་ཡར་ལས་ཡར་ཁ་ཐུག་བདའཝ་སྨོ་མར་ཁ་ཐུག་བདའཝ་སྨོ། ཨ་ནི་འདི་ག་དེ་སྦེ་སྨོ་ལགས། ད་ནོར་འདི་ཡར་བུམ་ཐང་འདི་ཚུ་འདི་གནམ་དགུན་འབད་བ་ཅིན་འདི་ཟླཝ་དགུ་པ་ལས་ཡར་བུམ་ཐང་ལས་ནཱ་འཁྱིད་དགོ་མི་ལགས། དེ་ལས་ནཱ་ལས་ཟླཝ་གསུམ་པ་ལས་འདི་ལོག་སྟེ་ར་དོ་རུང་ལོག་སྟེ་ར་བུམ་ཐང་ར་ཁ་ཐུག་ར་འགྱོ་དགོ་ཟེར་ཞུ་ནི་སྦེ། ལམ་འདི་ག་ཏེ་ལས་སྨོ་ལགས། ལམ་འདི་ད་ནཱ་ལས་ཨ་ནི་ནབ་ཇི་སྐོར་ཕུ་ལས་ནཱ་ནབ་ཇི་ལས་སྦེ་ཐོན་དགོ་ལགས། དེ་ལས་གཅིག་འབད་བ་ཅིན་འདི་ཕར་ཤིམ་མཁར་ཁ་ཟེར་ལགས། ཨ་ནཱ་ལས་ཡར་ཏེ་ཨ་ནཱ་ལས་འབད་བ་ཅིན་འདི་ཕར་སྐོར་ཕུ་ལུ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། རྒྱ་སུ་དགུན་སུ་སྦེ་འདི་སྡོདཔ་ཨིན་ན་ཧེ་མ་ལགས། ཨིན་ལགས། རྒྱ་སུ་དགུན་སུ་སྦེ། ལགས་སོ། ད་ད་རིས་ང་བཅས་འགྱོ་དགོ་པའི་གི་ལམ་འདི་ཨ་ནཱ་ལས་མེན་སྨོ་ལགས། ཨིན་ལགས། ཨ་ནི་གནས་མཇལ་བའི་སྐོར་ལས་གསུངས་ཏེ་མེན་ན། ད་མ་ང་བཅས་མཇལ་ཚུགས་ག་སྨོ་ལགས། ད་ནཱ་ལས་བྱོན་པ་ཅིན་འདི་མཇལ་ཚུགས་ལགས། ལམ་ནི་ཆུ་བརྒལ་སྦེ་ལམ་གྱི་ལམ་ལས་ཕར་ད་ནི་སྐར་མ་10 དེ་ཅིག་གི་ས་གོ་ར་ཨིན་ཟེར་ཞུ་ནི། ཨོ་རྒྱན་གུ་རུ་རིན་པོ་ཆེ་ནི་ཡར་ལུ་ཨ་ནི་ཐུགས་དམ་ཟླཝ་ལྔ་བཞུགས་ཨ་ནི་མཚམས་ཐུགས་དམ་ནང་བཞུགས་བཞུགས་པའི་གི་ཨ་ནི་བྲག་ཕུག་ཅིག་ཡོད་ལགས། ལགས་སོ། དེ་ལས་འདི་མར་ལུ་ཨ་ནི་ག་ཅི་ལོ་ང་བཅས་ར་རྡོ་རོང་ལྗོངས་ཀྱི་འབྲུག་གསུམ་དམར་གཏོར་དང་དེ་ལས་ཡར་བྲག་ཕུག་ཅིག་ཨ་ནཱ་ལུ་ཏེ་སེམས་ཅན་སྟག་གི་ཆག་པར་དང་མཆོད་རྟེན་འདི་ཚུ་ཨ་ནི་འདི་ཚུ་ཡང་མཇལ་ཁ་ཡོད་ཡོད་ཟེར་ཞུ་ནི་སྦེ་ལགས། Two, three, four, five, six, seven, eight, nine, 10, 14, 15, 16. पत्ता थोप। गाई, दाइशुम गाई, इक्यो ओगी भाया। Okay, finally ད་ཀ་ལ་གུ་ཧི་སུ་མེ་ཨོའི། ལམ་དང་ཟམ་པ་གི་དེ་ལས་ཀེམཔ་སའིཊ་ད་རེས་ནཱ་རི་ཏི་ཨེག་ཛིསི་ཊིང་ནང་ཡོད་པ་ཅིན་ག་ཏེ་ལས་ཕར་ཡོདཔ་ཨིན་ན་འབད་ཡི་སྨོ། དེ་ལས་སེ་ཀྲེཌ་པི་ལེ་སིས་གནས་དང་ལྷ་ཁང་ཡོད་ས་ལས་ཕར་ དེ་ལས་ད་ནཱ་ཝ་ར་ཎ་སི་གི་ཐད་ཁར་འབདཝ་ད་ཨ་ནི་ཧེལཐ་ཕེ་སི་ལི་ཊི་ཁག་ཆེ་བས། ཨ་ནི་འབདཝ་ད་we have also recorded ཁ་ཙ་གི་ཨ་ནི་BHU grade 2 འདི། དེ་ལས་ལམ་བདའ་གི་ཚོང་ཁང་ཡོད་མེན་ན་ལགས། རེས་ཊོ་རེནཊ་བཱརསི་ཨ་ནི་ཚུ་ཡོད་མི་ཚུ་ག་ར་ནཱ་ཝ་ར་ཎ་སི་ཁག་ཆེ་ནུག་སྦེ་རི་ཀོཌ་འབད། དེ་ལས་ཨ་ནི་ཨེ་ཌི་ཤ་ནཱལ་ཨི་ཤུསི་ཡོད་མི་ནང་འབད་བ་ཅིན་ཨེག་ཛེམ་པཱལ་ནེཊ་ཝརཀ་ཨུ་ཐུ་ཐུ་མེད་པའི་གི་ལོ་རྒྱུས་སྨོ་ལགས། སོ་ལམ་ཨ་ཙི་ལེགས་ཤོམ་མེད་པའི་ཨ་ནི་ཨི་ཤུ་ཡོད་མི་འདི་ཚུ་ང་བཅས་ཀྱིས་རི་ཀོཌ་འབད། སོ་ལམ་བདའ་ཧིའུ་མཱན་སེ་ཊལ་མེནཊ་གཡུས་ཚན་ཁག་ལྔ་དེ་ཅིག་ཡོད་མི་རི་ཀོཌ་འབད། རོཌ་པོའིནཊ་ཁ་ཙ་གི་འདི་ཧོལ་རོཌ་ཨ་ནི་སི་ཊེ་ཅི་ར་ལམ་བདའ་བཟུམ་སྦེ་ཟེར་བཙུགས་ཡི་སྨོ་ལགས། ཊོའི་ལེཊ་ལྷ་ཡུལ་ཊོཔ་ལུ་གཅིག། ཀེ་ནོ་པི་གཅིག། རེསཊ་ཨེ་རི་ཡ་གཅིག། ག་ར་ཕར་སེམ་སའིཊ་ཨ་ནི་སེམ་སའིཊ་ནང་ལུ། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གི་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་ སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་སྲས་རྣམས་ཀྱིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ལས་རིམ་ཐེངས་དྲུག་པའི་ནང་དབུ་བཞུགས་གནང་ནུག། མི་དབང་རྒྱལ་བཙུན་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་འབྲུག་ཨོ་རྒྱན་བསམ་ཡས་གླིང་བཞེངས་ནི་གི་དོན་ལུ་ས་ལ་རྟེན་འབྲེལ་བརྩི་ས་ལུ་དབུ་བཞུགས་གནང་ཡོདཔ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་གི་ལཱ་འདི་ལོ་བདུན་དེ་ཅིག་གི་རིང་ལུ་མཚམས་འཇོག་འབད་བཞག་པའི་ཤུལ་ལུ་ཏེ་ད་རིས་ལས་ལོག་སྟེ་འཕྲོ་མཐུད་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་དེ་ལས་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ད་རིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ལས་རིམ་ཐེངས་དྲུག་པའི་ནང་ལུ་དབུ་བཞུགས་གནང་ནུག། ད་རེས་ཀྱི་ཞབས་ཏོག་ལས་རིམ་ནང་ཆོས་སྡེ་ཁག་དང་གཞུང་གི་ལྷན་ཁག་དེ་ལས་རྫོང་ཁག་བདག་སྐྱོང་དང་ཚོང་སྡེ་དེ་བཟུམ་སྦེ་དང་འདོད་ཡོད་མི་ཁས་བླངས་པ་8100དེ་ཅིག་འོང་ནུག། དེ་གི་ནང་ལས་ཁོང་157ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཚུ་ཡོདཔ་ཨིན་མས། ནཱ་བཅའ་མར་གཏོགས་དགོ་པའི་དམིགས་ཡུལ་ངོ་མ་འདི་ད་ང་བཅས་ར་རྒྱལ་ཁབ་ནང་ལུ་དེ་བཟུམ་གྱི་ལས་འགུལ་འགོ་དང་པ་ཨིན་པས་ལགས། ད་འགོ་དང་པ་ཨིནམ་དང་གཅིག་ཁར་ལུ་ད་ག་ར་རྒྱལ་ཁབ་ཀྱི་ནང་འཁོད་ནང་ལས་ཀྱི་མི་སེར་ག་ར་གིས་རྒྱབ་སྐྱོར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕྱི་ལས་ཨིན་ཕྱི་ཁར་སྡོདཔ་ཨིན་ཏེ་སྦེ་ཤི་རུང་ར་ཏེ་ང་བཅས་ར་བསམ་པ་ཅིག་མ་རྫོགས་པར་ནཱ་ལུ་ཕྱག་ཕྱི་ཞུ་བར་འོང་ཡི་ཟེར་ཞུ་དོ་ལགས། When I participate in GMC, I feel blessed and I feel happy that I am helping with the King's project. ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་ལས་ཏེ་ང་བཅས་སྡེ་ཚན་ཅིག་ནཱ་འོང་མི་འདི་ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གིས་མཛད་མི་གི་ཕྱག་ལཱ་འདི་ནང་ལུ་ཏེ་ང་བཅས་ཁ་ཐུག་ལས་འབད་རུང་ཏེ་ཆུང་ཀུ་ཅིག་ཏེ་ང་བཅས་རའི་ཁ་ཐུག་ལས་ལཱ་ཆུང་ཀུ་ཅིག་འབད་ཚུགས། ཡང་ཅིན་འདི་ནང་ལུ་ང་བཅས་ར་གིས་སྨོན་ལམ་ཅིག་བཏབ་ཚུགས་ཨིན་རུང་གནམ་མེད་ས་མེད་ཁག་ཆེ་ཟེར་མནོ་བས། ཞབས་ཏོག་ལས་རིམ་འདི་ད་རིས་ལས་འགོ་བཙུགས་ཏེ་ཉིནམ་བཞི་གི་རིང་འགོ་འདྲེན་འཐབ་ནི་ཨིནམ་ད་དེ་སྒང་ཁས་བླངས་པ་ཚུ་གིས་བསམ་གྲུབ་གླིང་དང་བཀྲ་ཤིས་གླིང་ལུ་ཚལ་མ་སེལ་ནི་དང་ཕྱག་བདར་ཚུ་རྐྱབ་ནི་ཨིན་མས། དེ་བཟུམ་སྦེ་བྱང་ཆུབ་མཆོད་རྟེན་108་བཞེངས་ནི་ཨིན་མི་ས་གོ་འདི་ནང་ཡང་ཚལ་མ་ཚུ་སེལ་ནི་ཨིནམ་ད་སེན་ཊྲལ་པཱརཀ་ཟེར་མི་གླིང་གའི་ས་གོ་འདི་ཡང་སེལ་ནི་གི་ལཱ་འགོ་འདུག། ད་རུང་ཧེ་མའི་གནམ་གྲུ་ཐང་གི་ས་གོ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་བར་ན་ཡང་ས་གཞི་གོང་འཕེལ་གྱི་ལཱ་འབད་ནི་དང་Riverside and Wetland ཟེར་མི་གླིང་གའི་ས་གོ་ནང་ཡང་ཕྱག་བདར་རྐྱབ་ནི་ཨིན་མས། ཁས་བླངས་ཞབས་ཏོག་གི་ལས་རིམ་ནང་དབུ་བཞུགས་གནང་བའི་ཤུལ་ལུ་མི་དབང་མཆོག་གིས་འབར་གཞུང་ལུ་གོལཕ་རྩེད་སའི་ཐང་བཟོ་ནི་ཨིན་པའི་ས་གོ་ནང་ཡང་གཟིགས་ཞིབ་གནང་ནུག། དེ་སྒང་མི་དབང་མཆོག་གིས་ཕྱག་ཞུ་སྟེ་གོལཕ་གི་རྩེད་ཐང་བཟོ་བཀོད་འབད་མི་དང་འབྲེལ་བའི་ཁྱད་ཆོས་ཚུ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་བཙུན་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་འབྲུག་ཨོ་རྒྱན་བསམ་ཡས་གླིང་བཞེངས་ནི་གི་དོན་ལས་ས་ལ་རྟེན་འབྲེལ་བརྩི་ས་ལུ་དབུ་བཞུགས་གནང་ཡོདཔ་ཨིན་མས། འབྲུག་ཨོ་རྒྱན་བསམ་ཡས་གླིང་འདི་བོད་ལུ་ཡོད་པའི་བསམ་ཡས་ལྷ་ཁང་ལས་དཔེ་བླངས་ཏེ་བཞེངས་ནི་ཨིནམ་ད་ལྷ་ཁང་འདི་བཞེངས་ཚར་བའི་ཤུལ་ལུ་ནང་པའི་ཤེས་ཡོན་གྱི་གཙུག་སྡེ་ཅིག་སྦེ་ལག་ལེན་འཐབ་ནི་ཨིན་མས། ལྷ་ཁང་འདི་དཀྱིལ་འཁོར་གྱི་རྣམ་པ་སྦེ་བཞེངས་ནི་ཨིནམ་ད་ལྷ་ཁང་གི་མཐའ་སྐོར་འདི་ཆོས་ཕྱོགས་ཀྱི་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ནིའི་དོན་ལུ་ས་གོ་12་འོང་ནི་ཨིན་མས། ལྷ་ཁང་འདི་ནང་དགེ་སློང་ཞལ་གྲངས་200་འོང་ནི་ཨིནམ་ད་འདི་ནང་མགོན་ཁང་དང་སྒོམ་ཉམས་ལེན་འབད་སའི་ས་གོ་ཚུ་ཡང་བཟོ་ནི་ཨིནམ་སྦེ་བཤད་ཅི། དེ་དང་གཅིག་ཁར་ཨོ་རྒྱན་ནོར་ལྷ་གི་སྐུ་འདྲ་100000་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཛམ་གླིང་ནང་ཨེ་ཨའི་གི་འཕྲུལ་རིག་འདི་ཡར་དྲག་འགྱོ་མི་དང་བསྟུན་སློབ་ཕྲུག་སྡེ་ཚན་ཅིག་གིས་མཐའ་ཟུར་གྱི་གྲོང་གསེབ་མི་སྡེ་ཚུ་ལུ་ཡང་འཕྲུལ་རིག་འདི་ལས་བརྟེན་ཁེ་ཕན་བྱུང་ཚུགས་པའི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་ཚུ་གིས་AI for Tarayana ཟེར་མི་འཕྲུལ་རིག་འགྲན་བསྡུར་གྱི་ནང་ལུ་ཏེ་གསར་གཏོད་ཀྱི་གནས་སྐབས་ཚུ་གསལ་སྟོན་འབད་ནུག། ཏེ་ཁ་ཙ་ལས་རིམ་མཇུག་བསྡུ་གི་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། འགྲན་བསྡུར་འདི་ནང་སྡེ་ཚན་24་གྱིས་གྲོང་གསེབ་མི་སྡེ་གི་དོན་ལས་ཨེ་ཨའི་དང་འབྲེལ་བའི་འཕྲུལ་རིག་གི་གནས་སྐབས་ཚུ་གསལ་སྟོན་འབད་མི་དང་བསྟུན་སྡེ་ཚན་གསུམ་འདི་མཐའ་དཔྱད་ཀྱི་དོན་ལུ་གདམ་འཐུ་འབད་ནུག། ཏེ་འགྲན་བསྡུར་ནང་ལས་ཨེབ་ལོས་ལེབ་ཟེར་མི་མཐོ་རིམ་ལོ་ངོ་བཞི་པའི་སློབ་ཕྲུག་སྡེ་ཚན་གྱིས་ཨང་དང་པ་ཐོན་མི་དང་བསྟུན་དངུལ་རྐྱང་གི་གསོལ་རས་100000་ཐོབ་ནུག། ང་བཅས་ནཱ་གི་ཐིམ་དང་གཅིག་ཁར་འཁྲིལ་ཏེ་གི་སྦེ་ང་བཅས་ནཱ་གི་འབྲུག་རྒྱལ་ཁབ་ཀྱི་ཁ་སྐད་ཚུ་ཧ་གོ་མི་ཨེ་ཨའི་མོ་ཌེལ་ཅིག་བཟོ་ནི་ཟེར་དཔའ་བཅམ་སྟེ་གི་སྦེ་ང་བཅས་ཨེབ་ལི་ཀེ་ཤཱན་ཅིག་བཟོ་ཡི་ལགས། ཏེ་ང་བཅས་དང་པ་ར་ནཱ་འོང་པའི་སྐབས་སུ་རྒྱལ་ཡོངས་ཟེར་ར་འདི་མནོ་ར་མ་མནོ་ཟེར་ཞུ་ནི། ང་བཅས་ནཱ་ལུ་ང་བཅས་དང་གཅིག་ཁར་འགོ་འདྲེན་འཐབ་སྦེ་བཅའ་མར་གཏོགས་མི་གནས་སྐབས་ཅིག་བ་ཅིག་གྲབས་ལེ་ཤ་ར་འདི་ཏེ་ང་བཅས་ཏེ་མཇུག་ར་ང་བཅས་རྒྱལ་ཁ་ཐོབ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། དེ་ལས་ས་ཆ་དང་སྡོད་ཁྱིམ་གྱི་ཉེན་ཁ་ཚུ་བརྟག་ཞིབ་འབད་ནི་གི་དོན་ལས་འཕྲུལ་རིག་གི་ཐབས་ལམ་སྟོན་མི་ཨེམ་ཨེས་རའིཊ་ཟེར་མི་སྡེ་ཚན་གྱིས་ཨང་གཉིས་པ་ཐོན་ཡོདཔ་ཨིན་མས། ད་ལྟོ་གི་ཨ་ནི་ཨེ་ཨའི་ཧེ་ཀ་ཐོན་འདི་འབད་བ་ཅིན་zero to one ideas སྟོན་དགོ་མི་གི་ཧེ་ཀ་ཐོན་ར་ཨིན་པས་པ། དེ་ལས་ཨ་ནི་བཟུམ་ཐོན་ནི་གི་དོན་ལུ་ར་ང་བཅས་ཀྱིས་པོརོབ་ལེམ་འདི་ཧ་གོ་དགོ་པས་འགོ་དང་པ་ར། དེ་ལས་ཙམ་ཅིག་ང་བཅས་སོ་ལུ་ཤཱན་འདི་ཕའིནཌ་འབད་ཚུགས་ནི་མས། ཨ་ནི་འདི་གིས་ང་བཅས་ཨ་ནི་ཨེ་ཨའི་དང་རུ་རལ་ཟེར་མི་འདི་ཚུ་འདི་གཞན་འདི་ཀམ་པི་ལིཊ་ལི་ཨོ་པོ་ཟིཊ་ཨིན་པས། བི་ཀོཛ་ཨེ་ཨའི་འདི་གནམ་མེད་ས་མེད་ཨ་ནི་བཟུམ་མེ་སིབ་ཌེ་ཊ་སེན་ཊརས་དང་ཨ་ནི་བཟུམ་དགོ་པས་པ། དེ་ལས་ཧའི་ཨེནཌ་ཌི་ཝའི་སེས་འདི་ཚུ་དེ་སྦེ་ད་རུ་རལ་ནང་འདི་ཨ་ནི་བཟུམ་ཡུ་ཞུ་ལི་མི་འོང་པས་པ། དེ་ལས་ཨ་ནི་བཟུམ་འབད་འབདཝ་འདི་ང་བཅས་ལུ་གནམ་མེད་ས་མེད་ཅེ་ལེནཇ་སྦོམ་ཅིག་ཨིན་པས་ཟེར། ང་བཅས་ཨེམ་ཨེས་རའིཊ་གུ་རུབ་ཀྱིས་དེ་ལས་ཨ་ནི་ཊེཀ་འབད་ཞིནམ་ད་སོ་སི་ཊེ་ཊས་ཟེར་མི་འདི་ཨ་ནི་བཟུམ་ཧ་ལམ་ཅིག་བྲེན་སི་ཊོརམ་འབད་དེ་ལས་ཨའི་ཌི་ཡ་འདི་ཚུ་བཏོན་པོརོབ་ལེམ་འདི་ཚུ་སརཆ་འབད་འབད་དེ་ལས་ཕའི་ནལ་ལི་སོ་ལུ་ཤཱན་ཅིག་ཕའིནཌ་འབད་འབད་ཚུགས་ཐོབ་ཨིན། དེ་བཟུམ་སྦེ་མེ་འབར་ལེབ་ཟེར་མི་མཐོ་རིམ་ལོ་ངོ་དང་པ་དང་གཉིས་པའི་སློབ་ཕྲུག་ཚུ་གིས་ལྷག་ནི་གི་རིམ་ལུགས་ཅིག་བཟོ་མི་དང་བསྟུན་ཨང་གསུམ་པ་ཐོན་ཏེ་འདུག། ཏེ་རིམ་ལུགས་དེ་གིས་ཁྲོམ་དང་གྲོང་གསེབ་ཀྱི་བར་ན་ལྷག་ནི་གི་ཁྱད་པར་སྦོམ་སྦེ་ཡོད་མི་དེ་སེལ་ཚུགས་ནི་ཨིན་མས། ཅིག་མེ་འབར་ལེབས་འདི་ད་ཕོརམ་འབད་སྦེ་བདུན་ཕྲག་གཅིག་ལས་བརྒལ་མ་འགྱོ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱིས་མ་འོངས་པ་ནང་སི་ཊཱརཊ་ཨཔ་ཅིག་འགོ་བཙུགས་ནི་གི་འཆར་གཞི་ཡོདཔ་ལས་ང་བཅས་ཧེ་ཀ་ཐོན་ནི་འདྲཝ་མ་འདྲཝ་ནང་འཛུལ་ནི་གི་འཆར་གཞི་ཡོད་ལགས། ཏེ་ད་རེས་ཀྱི་ཧེ་ཀ་ཐོན་འདི་ནང་ང་བཅས་མེ་འབར་ལེབས་ཀྱི་དོན་ལུ་ཕརསཊ་ཧེ་ཀ་ཐོན་ཨིན་ལགས། ཏེ་ང་བཅས་དེ་བཟུམ་སྦེ་རྒྱལ་ཡོངས་ཟེར་མནོ་ཡང་མ་མནོ་ལགས། ཏེ་ད་ང་བཅས་ད་ལས་ཕར་ཧེ་ཀ་ཐོན་འདྲཝ་མ་འདྲཝ་ནང་འཛུལ་ནི་འཆར་གཞི་ཡོད་ལགས། འཕྲུལ་རིག་འགྲན་བསྡུར་དེ་ཡང་འབྲུག་མཉེན་ཆས་ཚད་འཛིན་དང་སིང་ག་པོར་ལུ་ཡོད་པའི་བོནཌ་ཀེ་པི་ཊལ་ཟེར་མི་ལས་སྡེ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། དེ་ཡང་ན་ཧིང་ཏཱ་ར་ཡ་ན་གི་འཕྲུལ་རིག་དང་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གཉིས་ཀྱི་བར་ན་ཐབས་ལམ་གསུམ་སྒོ་འབྱེད་འབད་མི་ཚུ་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཁྲལ་ལས་བརྟེན་པའི་འོང་འབབ་དམའ་སུ་ཡོད་མི་དང་གཞུང་གི་འགྲོ་སོང་མང་སུ་སྦེ་བཏང་མི་དེ་གིས་ད་རེས་ཀྱི་ལོ་ནང་ལུ་འབྲུག་གི་དངུལ་འབྲེལ་རྩིས་ཆད་དེ་ཏེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་འཛམ་གླིང་དངུལ་ཁང་གིས་ད་རེས་ཀྱི་རྩིས་ལོ་ནང་ལུ་དངུལ་འབྲེལ་རྩིས་ཆད་དེ་བརྒྱ་ཆ་84ལྷགཔ་ཅིག་གུ་ལྷོད་ནི་ཨིན་པའི་ཕོ་ཚོད་དཔག་སྟེ་ཡོདཔ་ད་ན་ཧིང་འབད་བ་ཅིན་བརྒྱ་ཆ་03ལྷགཔ་ཅིག་ཨིན་མས། དངུལ་འབྲེལ་གྱི་རྩིས་ཆད་ཟེར་མི་འདི་གཞུང་གིས་འོང་འབབ་བཟོ་མི་དང་འགྲོ་སོང་བཏང་མི་གཉིས་ཀྱི་བར་ན་ཁྱད་པར་ཆགས་མི་ལུ་གོཝ་ཨིན་མས། དེ་ཡང་འོང་འབབ་དང་ཕྱདཔ་ད་འགྲོ་སོང་མང་སུ་བཏང་པ་ཅིན་དངུལ་འབྲེལ་གྱི་རྩིས་ཆད་འདི་ཡར་སེང་འགྱོཝ་ཨིན་མས། ཏེ་འཛམ་གླིང་དངུལ་ཁང་དང་འཁྲིལཝ་ད་གཞུང་གི་འགྲོ་སོང་འདི་ཡར་སེང་འགྱོ་ནི་ཨིན་རུང་ཁྲལ་ལས་བརྟེན་པའི་འོང་འབབ་འདི་དུས་རྒྱུན་སྦེ་རྐྱངམ་ཅིག་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་དངུལ་འབྲེལ་གྱི་རྩིས་ཆད་འདི་ཡར་སེང་འགྱོ་ནི་མས་ཟེར་ཨིན་མས། འབྲུག་ལུ་འོང་འབབ་ཡར་སེང་འབད་ནི་གི་དོན་ལས་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་འབད་མི་དང་བསྟུན་འོང་འབབ་དང་ཅ་དམ་ལས་ཁུངས་ཀྱིས་སྤྱི་ཟླ་གསུམ་པ་འགོ་བཙུགས་ཁམས་ཚུན་ཁྲལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བསྡུ་ནུག། ཨིན་རུང་གཞུང་གི་ལས་འཛིན་དང་རང་སོའི་འབབ་ཁུངས་ཁྲལ་གྱི་ཚད་གཞི་འདི་མར་ཕབ་འབད་དེ་ཡོདཔ་ལས་ཅ་ཆས་དང་ཞབས་ཏོག་ཁྲལ་ལས་ཐོབ་མི་འོང་འབབ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་གཞུང་གིས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལས་ཁྲལ་གྱི་ལམ་ལུགས་འདི་ལེགས་སྒྱུར་འབད་མི་དང་བསྟུན་སྒེར་གྱི་མ་རྩ་གཞི་བཙུགས་ཚུ་ཡར་སེང་འབད་དེ་འོང་འབབ་ཡར་སེང་འབད་ཚུགས་པའི་རེ་བ་འདུག། ཨིན་རུང་ཕྱོགས་གཅིག་ལས་འབད་བ་ཅིན་གཞུང་གི་འགྲོ་སོང་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་འབྲུག་ལུ་འགྲོ་སོང་མང་སུ་ཅིག་གོང་འཕེལ་གྱི་ལས་འགུལ་ཚུ་ནང་བཏང་དོ་ཡོདཔ་ལས་གསར་སྒྲུབ་ཀྱི་མ་དངུལ་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་མ་ཚད་ས་སྣུམ་གྱི་གོང་ཚད་ཕབ་ཆག་འབད་མི་འདི་གིས་ཡང་མི་མང་དངུལ་རྩིས་ལུ་ཧེང་སྐལ་ར་བྱིན་ཕོག་དོ་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་གོང་ཚད་ཕབ་ཆག་གི་དོན་ལུ་ཟླ་རིམ་བཞིན་དུ་འགྲོ་སོང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་400དེ་རེ་གནས་ནི་མས་ཟེར་ཨིན་མས། དེ་གིས་སྦེ་དངུལ་འབྲེལ་རྩིས་ཆད་འདི་ཧེ་མའི་ཕོ་ཚོད་དཔག་མི་དང་ཕྱདཔ་ད་བརྒྱ་ཆ་ཕྱེད་མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་དང་གཅིག་ཁར་འབྲུག་གི་མི་མང་བུ་ལོན་འདི་མཐོ་སུ་ཅིག་སྦེ་ར་ཡོདཔ་ཨིན་མས། དེ་གིས་སྦེ་རྩིས་ལོ་2025དང་2026ནང་མི་མང་བུ་ལོན་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་112.4ལུ་ལྷོད་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དབང་འདུས་ལུ་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་ལོ་བདུན་དེ་ཅིག་གི་རིང་ལུ་མཚམས་འཇོག་འབད་བཞག་པའི་ཤུལ་ལུ་ད་རིས་ལས་ཏེ་ལོག་སྟེ་ར་ཆུའི་ཀ་ར་རྐྱབ་དང་འབྲེལ་ལཱ་འཕྲོ་མཐུད་ཡོདཔ་ཨིན་མས། ཏེ་ད་རིས་ལཱ་འཕྲོ་མཐུད་ཀྱི་རྟེན་འབྲེལ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དང་རྒྱ་གར་ལས་ཏེ་ནུས་ཤུགས་དང་ཁྲོམ་ཚོགས་ལས་དོན་གྱི་བློན་པོ་གིས་གྲལ་བཞུགས་གནང་ནུག། མ་གཞི་ལས་འགུལ་འདི་གི་ལཱ་ཧ་ལམ་ཅིག་ར་ཧེ་མ་ལས་ར་མཇུག་བསྡུ་ཡོད་རུང་ཏེ་སྤྱི་ལོ་2019ལུ་ས་རུད་དང་འབྲེལ་བའི་གི་སྟབས་མ་བདེཝ་ཅིག་ཐོན་པའི་ཤུལ་ལུ་ཏེ་བཟོ་སྐྲུན་གྱི་ལཱ་ཚུ་མཚམས་འཇོག་འབད་བཞག་དགོཔ་ཐོན་ནུག། འབྲུག་ལུ་གློག་མེ་ལས་འགུལ་སྦོམ་ཤོས་ཅིག་འོང་ནི་ཨིན་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ནང་ད་རེས་བཟོ་སྐྲུན་གྱི་ལཱ་ཚུ་ལོག་སྟེ་ར་འབད་ནི་འགོ་བཙུགས་ནུག། ཏེ་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་ཆུའི་ཀ་ར་འདི་སྤྱི་ལོ་2030གི་ནང་འཁོད་རྐྱབ་ཚར་བའི་རྩིས་ཨིན་མས། ཆུའི་ཀ་ར་འདི་རྐྱབ་ཚར་བའི་སྒང་ལས་ཆུ་ཀིའུ་བིག་མི་ཊར་ས་ཡ་བཞི་དང་ཚག་དྲུག་ཤོམ་ནི་ཨིནམ་ད་གློག་མེ་མེ་ག་ཝཊ་200རེ་བཏོན་ཚུགས་པའི་འཕྲུལ་ཡམ་དྲུག་གཡོག་བཀོལ་ཚུགསཔ་སྦེ་འོང་ནི་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དང་འཁྲིལཝ་ད་ཆུའི་ཀ་ར་འདི་གི་དོན་ལུ་འགྲོ་སོང་ག་དེ་ཅིག་གནས་ནི་ཨིན་ན་ད་ལྟོ་ཞུ་མི་ཤེས་པས་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་ད་ལས་ཕར་རང་བཞིན་གྱི་རྐྱེན་ངན་ཚུ་ཐོན་མ་གཏོགས་གཞན་ལཱ་ལུ་ཐོ་མི་ཕོག་ཟེར་ཨིནམ་མ་ཚད་འབྲུག་དང་རྒྱ་གར་ལས་མཁས་མཆོག་ཚུ་གིས་བརྟག་ཞིབ་ཡང་ཡོངས་རྫོགས་སྦེ་ར་འབད་ཡི་ཟེར་ཨིན་མས། ད་དུས་ཅི་ང་བཅས་ར་འབྲུག་པའི་གི་མཁས་མཆོག་འདི་ཚུ་དང་རྒྱ་གར་གྱི་མཁས་མཆོག་འདི་ཚུ་ལཱ་གཅིག་ཁར་སྦེ་དེ་ལས་མཐུན་འབྲེལ་གྱི་ཐོག་ལས་སྦེ་ད་ན་ཧིང་ཏེ་དེ་ལས་ང་བཅས་ཆ་ཁྱབ་ཀྱིས་དབྱིན་ཟླ་བདུན་པའི་གི་ཏེ་2025གི་དབྱིན་ཟླ་བདུན་པའི་ནང་ལུ་ཏེ་དེ་ལས་ཕའི་ནལ་ལི་ང་བཅས་ཨོ་ཐོ་རི་ཊི་ནང་ཐག་བཅད་སྦེ་ད་ལོག་སྟེ་ར་ཌེམ་འདི་རྐྱབ་ནི་སྦེ། ལོག་སྟེ་ར་ཌེམ་རྐྱབ་ནི། ཏེ་དེ་ལུ་ཡང་ཏེ་ང་བཅས་ར་ནཱ་ལས་མར་ཌེམ་འདི་དང་མཉམ་གཅིག་ཏེ་སི་ཊེ་བི་ལའི་ཟེ་ཤཱན་འདི་ཏེ་སོ་སོ་སྦེ་འབད་དགོ་པས། ཌེམ་འདི་གནམ་མེད་ས་མེད་ཁག་ཆེ། ཨ་ནཱ་ལུ་ ད་ཀོང་ཀྲིཊ་འདི་ད་རིས་བླུག་ནི་ཨིན་ལགས། ད་རིས་ལས་ལཱ་འགོ་བཙུགསཔ་འབདཝ་ལགས། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནིའི་ལཱ་འདི་སྤྱི་ལོ་2008 ལུ་འགོ་བཙུགས་ནུག། གཞན་དེ་བཞིན་ལས་འགུལ་འདི་སྤྱི་ལོ་2016 ལས་ར་གྲུབ་པའི་རེ་བ་ཨིན་རུང་ས་གོ་འདི་ནང་ས་རུད་ཆད་མི་དང་འབྲེལ་བའི་སྟབས་མ་བདེཝ་ལས་བརྟེན་ལཱ་འདི་སྤྱི་ལོ་2019 ལུ་མཚམས་འཇོག་འབད་དེ་བཞག་དགོཔ་ཐོན་ནུག། དེ་ཡང་སྤྱི་ལོ་2013 གི་སྤྱི་ཟླ་བདུན་པ་དང་སྤྱི་ལོ་2019 གི་སྤྱི་ཟླ་དང་པའི་ནང་ས་རུད་ཀྱི་སྟབས་མ་བདེཝ་སྦོམ་སྦེ་ར་ཐོན་ཡོདཔ་ཨིན་མས། དེ་གི་ཤུལ་ལས་ལས་འགུལ་འདི་ན་ཧིང་གྲུབ་པའི་རེ་བ་བསྐྱེད་ཡོད་རུང་ཆུའི་ཀ་ར་རྐྱབ་མ་ཚུགསཔ་ལས་བརྟེན་ཞག་དུས་འདི་ད་རེས་སྤྱི་ལོ་2030 ཚུན་ཕར་འགྱངས་རྐྱབ་ནུག། ང་བཅས་མཁས་མཆོག་འདི་ཚུ་གིས་རོགས་ཞིབ་འཚོལ་འབད་དེ་བལྟཝ་ད་ཏེ་ནཱ་ལས་མར་གྱི་ས་འདི་ཏེ་2013 གི་རྒྱབ་ལས་2016 ལུ་ད་རུང་ཚར་ཞིབ་མཐོང་ཡི་ལགས། 2019 ལུ་ཚར་ཞིབ་མཐོང་ཡི། ཨ་ནི་འབད་དེ་འབདཝ་ད་ཏེ་མཐིལ་ཕྱིན་སྦེ་ཁོང་དེ་ནང་ལུ་བལྟཝ་ད་ད་འབད་དགོཔ་འདི་ག་ཅི་འདུག་གོ་ཟེར་བ་ཅིན་དང་པ་ད་ཨ་ནི་གི་ལམ་གྱི་ནཱ་ལས་ཕར་སྦེ་འབདཝ་ད་ཡར་ལས་མར་ཨོ་བ་ད་ཡར་ལས་མར་གྱི་མགུ་ལས་མར་གྱི་ཏེ་ས་དང་ཨ་ནི་འདི་ཚུ་ཕར་ཕྱགས་བཀོ་དགོ་པས་ལགས། ཕྱགས་དགོ་མི་འདི་ག་ཅི་སྨོ་ཟེར་བ་ཅིན་མར་ཌེམ་ལུ་གནམ་མེད་ས་མེད་ཀྱི་ཏེ་ཉེན་ཁ་མ་ཐོན་ནི་གི་དོན་དག་ལུ། ད་ཅི་འདི་ཏེ་དེ་ནང་ལུ་ང་བཅས་ཀྱིས་ད་བྱག་འདི་གུ་ལས་ཕར་ལུ་སི་ཊེ་བི་ལའི་ཛེ་ཤཱན་ངོ་མ་ར་པའིལ་ཕའུན་ཌེ་ཤཱན་ད་ཨ་ནི་འདི་ཚུ་ག་ར་འབད་དགོཔ་ཡོད་ཟེར་ཞུ་ནི། ད་རུང་བློན་པོ་དང་འཁྲིལཝ་ད་ད་རེས་ཆུའི་ཀ་ར་རྐྱབ་པའི་སྐབས་ཧེ་མ་ལས་རྐྱབ་ཚར་ཏེ་ཡོད་མི་གློག་མེ་འཕྲུལ་ཁང་དང་ས་འོག་གི་ལམ་ཁ་ལུ་སྟབས་མ་བདེཝ་དང་ཉེན་ཁ་ཚུ་མི་ཐོན་ཟེར་གསུངས་ཡི། ལས་འགུལ་འདི་རྒྱ་གཞུང་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་དོ་ཡོདཔ་ད་དེ་ཡང་མ་དངུལ་40% འདི་གནང་སྦྱིན་དང་60% འདི་ལོ་རེ་ལུ་སྐྱེད་10% སྦེ་སྐྱིན་འགྲུལ་ཐོག་ལུ་ཨིན་མས། ཏེ་ཧེ་མ་འབད་བ་ཅིན་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་35 གནས་ནི་ཨིན་པའི་ཕོ་ཚོད་དཔག་ཡོད་རུང་ཞག་དུས་ལོག་ཅི་ར་ཕར་འགྱངས་རྐྱབ་དགོཔ་ཐོན་མི་ལུ་བརྟེན་ད་རེས་འགྲོ་སོང་དངུལ་ཀྲམ་ཐེར་འབུམ་100 ལྷགཔ་ཅིག་འགྱོ་ནི་ཨིན་པའི་ཕོ་ཚོད་དཔག་ནུག། ད་རེས་ཆུའི་ཀ་ར་རྐྱབ་སའི་ས་གོ་ནང་ལུ་བཟོ་སྐྲུན་གྱི་ལཱ་ཡང་རྒྱ་གར་ལུ་ཏེ་ད་ཡོངས་གྲགས་ཡོད་མི་དང་ཏེ་ད་རྒྱ་གར་གྱི་ས་གོ་ནང་ལུ་ཏེ་ད་ལས་སྡེ་སྦོམ་ཤོས་ཅིག་ཨིན་མི་L&T ཀམ་པ་ནི་གིས་རྐྱབ་དོ་ཡོདཔ་ཨིན་པས། ཏེ་ད་རེས་འགོ་བཙུགས་པའི་གི་གནས་སྐབས་འདི་ནང་ལུ་ལཱ་འབད་མི་དང་དེ་ལས་བྱེདཔ་ག་ར་བསྡོམས་ཏེ་གིས་སྦེ་ཁོང་ཡོདཔ་ཅིག་མི་ངོམ་500 ལྷགཔ་ཅིག་ཡོདཔ་ད་ཁོང་འགོ་དཔོན་ཚུ་གིས་སླབ་དོ་བཟུམ་འབད་བ་ཅིན་ནངས་པ་གནངས་ཚེ་འབད་བའི་སྒང་ལས་ཏེ་ཡོདཔ་ཅིག་ལཱ་འབད་མི་2000 ལྷགཔ་ཅིག་ལྷོད་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ན་གཞོན་ཅིག་ལཱ་འབད་སྡོད་པའི་བར་ན་ཏེ་རྐྱེན་ཅིག་ཕོག་སྟེ་སྦེ་ལག་པའི་མཛུབ་མོ་གསུམ་བཏོག་དཔ་ལས་ཏེ་རྐངམ་གི་མཛུབ་མོ་གཅིག་བཏོག་སྟེ་ཨམ་མཐེ་བོ་གི་ཚབ་སྦེ་བཙུགས་ཏེ་སྦེ་ཏེ་གཤག་བཅོས་འབད་མི་འདི་ལེགས་ཤོམ་སྦེ་དྲག་དོ་ཡོདཔ་ཨིན་མས། ཏེ་ད་རེས་ཁོ་གིས་ལགཔ་ལེགས་ཤོམ་སྦེ་ར་ཏེ་ལོག་གཡོག་བཀོལ་ཚུགས་དོ་ཡོདཔ་ད་ཏེ་དེ་བཟུམ་མའི་གཤག་བཅོས་འདི་རྒྱལ་ཁབ་ནང་འགོ་དང་པ་འབྲུག་དང་འཇར་མ་ནི་ལས་ཏེ་དྲུང་འཚོ་སྡེ་ཚན་ཅིག་གིས་ཁོ་ལུ་ཟླཝ་བཞི་གི་ཧེ་མ་འབད་ནུག། སྐྱེས་ལོ་25 ལང་མི་ཀརྨ་གིས་རྐངམ་གི་མཛུབ་མོ་གཅིག་བཏོག་སྟེ་ཨམ་མཐེ་བོང་གི་ཚབ་སྦེ་བཙུགས་མི་གཤག་བཅོས་འདི་ལེགས་ཤོམ་འགྱོ་ཡོདཔ་ལས་ད་རེས་ཨ་རྟག་ཧ་ལུགས་སྦེ་ར་དྲག་དོ་ཡོདཔ་ཨིན་མས། ཏེ་རྐྱེན་འདི་ཟླཝ་བཞི་གི་ཧེ་མ་བྱུང་ཡོདཔ་ད་དེ་ཡང་བཟོ་ལཱ་འབད་བའི་སྐབས་གྲི་རྐྱབ་ནིའི་འཕྲུལ་ཆས་འདི་གིས་ཁོ་གི་ལགཔ་གཡསཔ་གི་མཛུབ་མོ་གསུམ་བཏོག་བཏང་ཡོདཔ་སྦེ་བཤད་ཅི། ཏེ་མཛུབ་མོ་ཚུ་གི་གྲས་ལས་ཁག་ཆེ་ཤོས་ར་ཨམ་མཐེ་བོང་འདི་ཨིནམ་ལས་དྲུང་འཚོ་ཚུ་གིས་ཁོ་གི་རྐངམ་གཡསཔ་གི་མཛུབ་མོ་གཅིག་བཏོག་སྟེ་ཨམ་མཐེ་བོང་གི་ཚབ་སྦེ་བཙུགས་ནུག། གཤག་བཅོས་འབད་ཚར་བའི་ཤུལ་ལུ་ཁོ་ད་རུང་ར་ཟླཝ་གཅིག་དེ་ཅིག་སྨན་ཁང་ནང་ར་སྡོད་དགོཔ་ཐོན་ནུག། ཏེ་ཟླཝ་གཅིག་ལྷགཔ་ཅིག་གི་རྒྱབ་ལས་ཁོ་གི་རྐངམ་ལུ་རྨ་ཐོན་ནི་དང་འབྲེལ་བའི་སྟབས་མ་བདེཝ་ཅིག་ཐོན་ཡོད་རུང་དྲུང་འཚོ་ཚུ་གིས་ལོག་སྨན་བཅོས་མ་བཏུབ་བཏུབ་སྦེ་འབད་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མིའི་ནང་རྐངམ་ལུ་རྨ་ཐོན་མི་འདི་ཡང་ཁོ་གིས་དུས་ཚོད་མ་རནམ་ལས་ར་ལམ་འགྱོ་ནི་དང་རྐངམ་སྟོངམ་སྦེ་འགྱོ་ནི་འདི་གིས་ཨིན་པས་ཟེར་བཤད་ཅི། ཀརྨ་ལུ་སྟབས་མ་བདེཝ་དེ་བཟུམ་ཅིག་ཐོན་ཏེ་འབད་རུང་ཁོ་གིས་སླབ་མིའི་ནང་གཤག་བཅོས་དེ་ལས་བརྟེན་ཁོ་ལུ་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། ཐམ་འདི་ར་མེད་པ་ཅིན་ང་བཅས་ཀྱིས་ཨ་ནི་ལཱ་འདི་འབད་མི་ཚུགས་པས། དེ་ལས་མར་ལས་ཊཱནསི་ཕར་འབད་འབད་ནཱ་ལགཔ་ལུ་བཙུགས་དོ་ལུ་ཨ་ཙི་ཅིག་ཁོ་གིས་ཆ་རོགས་འབདཝ་མས་ཟེར་སླབ་ནི་ཨིན། ཁོ་སྨན་ཁང་ནང་ལས་བཏང་བའི་ཤུལ་ལུ་རྐངམ་དང་ལགཔ་གཉིས་ཆ་ར་གིས་ལེགས་ཤོམ་འབད་ཡོདཔ་ཨིན་མས། ཁོ་གིས་སླབ་མིའི་ནང་འགོ་ཐོག་ཟླཝ་གཉིས་ཀྱི་རིང་རྐངམ་དང་ལགཔ་སྤར་ནི་འདི་ལཱ་ཁག་བཏང་ཡོད་རུང་ད་རེས་ཧ་ལམ་ཅིག་དྲག་ཡོདཔ་ལས་དུས་རྒྱུན་གྱི་ལཱ་ཚུ་འབད་ཚུགས་ཟེར་ཨིན་མས། ཧེ་མ་དང་ཕྱདཔ་ད་འདི་ཨ་ཙི་ཅིག་ཨ་ནི་ལགཔ་འདི་ཚུ་སྤར་ཚུགས། དེ་ལས་ལཱ་ཆུང་ཀུ་རེ་འབད་ཚུགས་པས་ཨིན་ཁྱིམ་ནང་ན། དཔེ་འབད་བ་ཅིན་ད་ཐ་ལི་ཕོརཔ་རེ་འཁྱུ་ནི། དེ་ལས་རང་གི་ཨ་ནི་ཀབ་ཀོ་ལོ་ཚུ་འཁྱུ་ནི་གི་ཨ་ནི་འདི་ཚུ་འབད་ཚུགས་པས། ད་རེས་ཁོ་གི་རྐངམ་དང་ལགཔ་གི་ལུས་སྦྱོང་འདི་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། ཏེ་གཤག་བཅོས་དེ་ལས་བརྟེན་ཁོ་ལུ་ཕན་ཐོགས་པ་གིས་མ་ཚད་རྒྱལ་ཁབ་ནང་དེ་བཟུམ་མའི་གཤག་བཅོས་དང་འབྲེལ་བའི་ཞབས་ཏོག་ཚུ་ཡར་དྲག་འགྱོ་བའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་སྲས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ ཁས་བླངས་ཞབས་ཏོག་གི་ཏེ་ལས་རིམ་ཐེངས་དྲུག་པའི་ནང་དབུ་བཞུགས་གནང་ནུག། མི་དབང་རྒྱལ་བཙུན་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་འབྲུག་ཨོ་རྒྱན་བསམ་ཡས་གླིང་བཞེངས་ནི་གི་དོན་ལུ་ཏེ་ས་ལ་རྟེན་འབྲེལ་བརྩི་ས་ལུ་དབུ་བཞུགས་གནང་ཡོདཔ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་གི་ལཱ་འདི་ལོ་བདུན་དེ་ཅིག་གི་རིང་ལུ་མཚམས་འཇོག་འབད་བཞག་པའི་ཤུལ་ལུ་ཏེ་ད་རིས་ལས་ལོག་སྟེ་ར་འཕྲོ་མཐུད་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ཏེ་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་2པའི་24་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་25་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་ཏེ་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ས་ཐག་རིང་སར་ལམ་འགྲུལ་འབད་ནི་དང་གོང་མའི་ཞབས་སར་བཅར་ནི་རྩེད་རིགས་ཀྱི་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་གཉེན་གྱི་དགའ་སྟོན་བརྩི་ནི་དེ་ལས་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་དམག་དཔོན་གསརཔ་བསྐོ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་ཕྱི་རུ་ཆུ་ཚོད་6དང་སྐར་མ་1ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་སིལ་འགྲོས་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་སྦེ་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་དམིགས་བསལ་གྱི་ལས་རིམ་ཟེར་ཞུཝ་ད་ལུ་ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒྱལ་འཛིན་གཙུག་ལག་སློབ་སྡེ་གི་མངའ་འོག་ལུ་ཏེ་ང་བཅས་ར་མཐོ་རིམ་སློབ་གྲྭ་མ་ཧེ་བཟུམ་ཅིག་ཡོད་པའི་གི་གྲས་ལས་ཏེ་ད་རིས་ཏེ་རིག་གཞུང་མཐོ་རིམ་སློབ་གྲྭ་གི་སློབ་སྦྱོང་ལས་རིམ་གསརཔ་ ཏེ་ཁག་ལྔ་དེ་ཅིག་གཞི་བཙུགས་འབད་ནི་ཨིནམ་ལས་ད་འདི་གཞི་བཙུགས་འབད་དགོ་པའི་དམིགས་དོན་འདི་ཚུ་ག་ཅི་ཨིན་ན། ད་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་ནང་ལུ་ཏེ་ང་བཅས་ར་རིག་གཞུང་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་གནང་ཡི་ག། འདི་ནང་ལས་ཐོན་མི་གི་སློབ་ཕྲུག་ཚུ་གི་ཁ་ཐུག་ལས་ཀྱི་ཏེ་ང་བཅས་ར་རྒྱལ་ཁབ་དང་ཏེ་མི་སྡེ་ལུ་ག་དེ་སྦེ་ཕན་ཐོགས་ཅི་ག། ད་ལས་ཕར་གྱི་འཆར་གཞི་ལས་རིམ་འདི་ཚུ་ཅིག་ག་དེ་སྦེ་ར་ཡོདཔ་ཨིན་ན། ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཀྱི་གཞི་འགྱུར་འབད་རུང་འདྲ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་ཆོས་ཚན་འདི་ཚུ་བསྒྱུར་བཅོས་རྐྱབ་དགོཔ་འདི་ཚུ་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་རིག་པ་གསརཔ་འདི་ནང་ལུ་ང་བཅས་ར་ཕྱག་ལཱ་གནང་མི་གི་ཏེ་འགོ་དཔོན་འདི་ཚུ་ཡང་གསརཔ་མང་རབས་ཅིག་བྱོན་འབདཝ་ད་ད་ལས་ཕར་གྱི་ཏེ་ང་བཅས་འབྲུག་པའི་ན་གཞོན་ཚུ་གི་དོན་ལུ་ཏེ་ང་བཅས་ར་རིག་གཞུང་ནང་ལུ་ཏེ་འགྱུར་བ་དང་བསྒྱུར་བཅོས་ཅིག་ག་དེ་སྦེ་ར་འབག་དགོ་ནི་ཨིན་ན། དེ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རེས་ང་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་མཚན་གཙུག་ལག་སློབ་སྡེ་གི་ཏེ་གཙུག་ལག་གཙོ་འཛིན་ཏེ་གྲྭ་ཚེ་དབང་རིག་འཛིན་ནཱ་བྱོན་ཏེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་རེས་ཀྱི་ང་བཅས་ཀྱི་དོན་ཚན་འདི་ཡང་གཙོ་བོ་ར་རིག་གཞུང་མཐོ་རིམ་སློབ་གྲྭ་གི་སྐོར་ལས་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གི་ཏེ་གཙོ་འཛིན་ཏེ་ལུང་བསྟན་རྒྱ་མཚོ་ཏེ་ཁོང་གཉིས་ད་རེས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ཕྲང་ཕྲང་ས་ར་ནཱ་གཙོ་འཛིན་ལུ་ཞུ་ད་གེ་ལགས། ད་ད་ལྟོ་ང་གིས་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ད་རིག་གཞུང་མཐོ་རིམ་སློབ་གྲྭ་གི་སྤྱིར་བཏང་གི་ཏེ་ད་ལྟོ་ཚུན་ཚོད་ང་ར་ཡང་རིག་གཞུང་མཐོ་རིམ་སློབ་གྲྭ་ནང་ལས་དཔེ་ལྟ་འོང་མི་ཅིག་ལགས། ཏེ་ཧེ་མ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཧེ་མ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་འགོ་བཙུགསཔ་ད་ལུ་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གིས་ཕན་ཐོགས་པའི་གི་ཨ་ནི་ཚུ་ད་ད་ལས་ཕར་གྱི་འཆར་གཞི་འདི་ཚུ་ཡང་མ་ཧེ་བཟུམ་ཅིག་རེ་མས། ཨ་ནི་གི་ལོ་རྒྱུས་མདོར་བསྡུས་ཅིག་ད་རིག་གཞུང་མཐོ་རིམ་སློབ་གྲྭ་འདི་ད་ལས་ཕར་ག་དེ་སྦེ་འོང་ནི་ཨིན་ན། ད་ལྟོ་ཚུན་ཚོད་ཀྱི་བར་ན་གི་གནས་སྟངས་ཅིག་ག་དེ་སྦེ་ཡར་སོང་ཡི་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། དང་པ་ར། ལགས་བཀའ་དྲིན་ཆེ་ལགས། དང་པ་ར་ད་ད་རིས་འབྲུག་རྒྱང་བསྒྲགས་ཀྱི་དམིགས་བསལ་གྱི་ང་བཅས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཐད་ཀར་ང་བཅས་ར་ཀྲོང་གསར་ལུ་ཡོད་པའི་གི་ཏེ་རིག་གཞུང་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་ཐད་ཀར་ཨ་ནི་མཐོ་རིམ་སློབ་གྲྭ་འདི་གི་སྐོར་ལས་སྦེ་བསྒྱུར་བཅོས་ཀྱི་སྐོར་ལས་ཏེ་གསལ་བཤད་འབད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གནམ་ལོ་1961ལས་འགོ་བཙུགས་གནང་ཡོད་པའི་གི་ཏེ་ནཱ་སེམས་རྟོགས་ཁ་ལུ་སྦེ་རིག་གནས་སློབ་གྲྭ་ཟེར་དེ་ཁར་འབྲུག་རྒྱལ་གསུམ་པ་གི་སྐབས་ལས་འགོ་བཙུགས་གནང་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་རིག་གཞུང་མཐོ་རིམ་སློབ་གྲྭ་འདི་གིས་ཏེ་རྒྱལ་ཁབ་ལུ་མ་བཏུབ་བཏུབ་སྦེ་ར་ཏེ་ཕྱག་ཞུ་ཡོདཔ་འདི་ང་བཅས་ར་ག་ར་གིས་ཤེས་ས་ཨིན་མས་ཟེར་ཞུ་ནི་སྦེ་ཨིན། ཏེ་2011དེ་ཅིག་ཁ་ལས་ཕར་ཀྲོང་གསར་ལུ་སྤོ། དེ་ལས་ཡར་སྟག་རྩེ་ལུ་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་སྦེ་དེ་སྦེ་རིམ་པ་སྦེ་འོང་ནུག་ལགས། ཏེ་ད་ད་རེས་ཁར་ལྷོདཔ་ད་ལུ་ང་བཅས་སྤྱིར་བཏང་གི་ད་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ད་ལེགས་བསྒྱུར་གྱི་ཕྱག་ལཱ་རྣམ་པ་སྣ་ཚོགས་ད་མཛད་དེ་ཏེ་ལོ་དག་པ་ཅིག་ཡར་སོ་ཡི་ག་ར་གིས་མཁྱེན་སྨོ་ལགས། ཏེ་དེ་བཟུམ་སྦེ་འཛམ་གླིང་གི་གནས་ཚད་ཁར་བལྟ་རུང་ར་གནམ་མེད་ས་མེད་འགྱུར་བ་འགྱོ། ཏེ་ཚན་རིག་དང་འཕྲུལ་རིག་གི་ཐད་ཁར་ལས་འབད་རུང་སྲིད་ཀྱི་ཐད་ཁར་ལས་འབད་རུང་ད་ང་བཅས་ར་དཔལ་འབྱོར་གྱི་ཐད་ཁར་ལས་འབད་རུང་གནམ་མེད་ས་མེད་འགྱུར་བ་མ་འདྲཝ་སྦེ་འགྱོཝ་ད་ལུ་ཏེ་ང་བཅས་ར་ད་འབྲུག་རྒྱལ་འཛིན་མཐོ་རིམ་སློབ་གྲྭ་གི་འོག་ལུ་མཐོ་རིམ་སློབ་གྲྭ་11ཡོད་ལགས། ཏེ་ཨ་ནཱ་ལས་ང་བཅས་ཀྱི་ལམ་སྲོལ་དང་སྐད་ཡིག་ཟེར་སླབ་རུང་རིག་གཞུང་ཟེར་སླབ་རུང་སྲོལ་རྒྱུན་ཟེར་སླབ་རུང་ད་འདི་དང་འབྲེལ་བ་ཡོད་པའི་གི་ཏེ་སྦྱོང་བརྡར་འབད་ས་ཟེར་སླབ་རུང་སློབ་སྦྱོང་བྱིན་ས་ཟེར་སླབ་རུང་ཏེ་ང་བཅས་ཕར་ཏེ་ལམ་སྲོལ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་འདི་གཅིག་རྐྱངམ་ཅིག་ཡོད་ལགས། ཏེ་ཨ་ནི་ད་ད་རེས་ང་བཅས་ཀྱིས་ཏེ་མནོ་བསམ་ཐེབས་ཅིག་བཏང་གནས་སྐབས་འདྲཝ་མ་འདྲཝ་ཚུ་བཏོན་སྦེ་ཏེ་དེང་སང་དུས་ཀྱི་འགྱུར་བ་དང་འཁྲིལ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་འཛམ་གླིང་གི་གནས་སྟངས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ད་ལེགས་བསྒྱུར་གྱི་ལཱ་འབད་ནི་འགོ་བཙུགས་ཏེ་གིས་སྦེ་ད་དུས་ཅི་འབདཝ་ད་ང་བཅས་ཀྱི་ལས་རིམ་ཧེ་མ་ཕར་ལུ་མེད་པའི་གི་ཏེ་རིག་གཞུང་དང་འབྲེལ་བའི་གི་སྲོལ་རྒྱུན་དང་འབྲེལ་བའི་གི་དེང་སང་གི་དུས་དང་ཐབས་ཤེས་གནས་སྐབས་དང་འབྲེལ་བའི་གི་ལས་རིམ་ཏེ་ཁག་དག་པ་ཅིག་ར་བརྩམས་ཏེ་གིས་སྦེ་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་ད་ཚུ་ནང་ལས་མར་ང་བཅས་ཀྱིས་རེ་རེ་སྦེ་ཁ་གསལ་སྦེ་ཞུ་འོང་ལགས། ལགས་ལགས་བཀའ་དྲིན་ཆེ། ལགས་ད་མ་པ་སྤྱིར་བཏང་གི་ལོ་རྒྱུས་ནང་དྲག་ཤོས་ཁ་ཐུག་ལས་གསུང་གནང་སྟེ་ད་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་ལུ་ཅིག་ཨ་ནི་ད་ད་ཅི་ང་ཞུ་དོ་བཟུམ་སྦེ་ང་བཅས་རིག་གཞུང་སློབ་གྲྭ་ནང་ལས་མཐར་འཁྱོལ་ཏེ་གིས་སྦེ་ཏེ་ད་ལྟོ་རིག་གཞུང་སློབ་གྲྭ་ནང་ལས་སྦྱང་མི་གི་ཡོན་ཏན་འདི་ཚུ་གཡོག་བཀོལ་ཏེ་ར་ཡོད་ལགས། ད་ད་རེས་ཀྱི་འདི་ད་དམིགས་བསལ་གྱི་ག་བཟུམ་ཅིག་ཡོདཔ་ཨིན་ན་ད་ཨ་ནི་ཅིག་མདོར་བསྡུས་བསྡུས་སྦེ་ད་ང་བཅས་དུས་ཚོད་ཁག་མེན་ན་དེ་འབདཝ་ལས་བརྟེན་ཏེ་ད་ལྟོ་ལས་ར་ཅིག་བསྡུས་བསྡུས་སྦེ་གསུང་ནི་ཅིག་ད་ཨ་ནི་ཅིག་གསོལ་བཏབ་གེ་ཟེར་ཞུ་ནི་ཨིན་ལགས། ལགས། ད་དྲག་ཤོས་ཀྱིས་ཞུ་དོ་བཟུམ་སྦེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནཱ་ང་བཅས་ར་གི་རིག་གཞུང་རྫོང་ཁ་ལམ་སྲོལ་འདི་ང་བཅས་ར་འབྲུག་རྒྱལ་ཁབ་ད་སྐོབ་ཚུལ་ཅན་གྱི་རྒྱལ་ཁབ་ཆུང་ཀུ་ཅིག་གི་དོན་ལུ་འདི་ ད་ང་བཅས་རའི་རིག་གཞུང་འདི་ངོ་རྟགས་ཡོད་ན་མེད་ན་ཅིག་འབད་འབད་ནི་དེ་གིས་ཏེ་ང་བཅས་མེད་དུ་མི་རུང་བ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་རིག་གཞུང་འདི་ང་བཅས་ཀྱིས་ད་གཙོ་བོ་བཏོན་ཏེ་གིས་སྦེ་སློབ་སྦྱོང་ཐོས་བསམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ད་ད་རིས་ནངས་པ་ད་ཨིང་སྐད་ཀྱི་ད་སྐད་ཡིག་འདི་གོང་འཕེལ་འགྱོ་བའི་གི་ནམ་དུས་ནང་ལུ་ཏེ་རྫོང་ཁ་གི་སློབ་སྦྱོང་འདི་ད་མཐོ་རིམ་སློབ་གྲྭ་གི་ཤེས་ཚད་ནང་ལུ་སློབ་སྟོན་སློབ་སྦྱོང་གི་ལས་རིམ་འདི་འགོ་མ་བཙུགསཔ་འདྲཝ་ཅིག་འབད་བ་ཅིན་ད་ལས་ཕར་རིམ་པ་བཞིན་དུ་སྦེ་ཏེ་སྐད་ཡིག་གཞན་མི་འདི་ཚུ་གི་ད་དབང་དུ་སོང་སྟེ་གིས་སྦེ་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་མེད་དུ་མི་རུང་བ་ཅིག་སྦེ་དེ་འབདཝ་ད་ལུ་ད་མེད་དུ་མི་རུང་བ་ཅིག་ཨིན་མས་ཟེརཝ་ད་ལུ་དེ་གི་ལཱ་གཡོག་གི་གོ་སྐབས་ཀྱི་ཁ་ཐུག་ལས་ཡང་བལྟ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གཉིས་གཅིག་ཁར་མཐུད་དགོ་པས་ལགས། ད་སྐད་ཡིག་གི་རྐྱངམ་ཅིག་སློབ་སྦྱོང་བྱིན་ཏེ་གིས་སྦེ་དེ་གི་ལཱ་གཡོག་འདི་མ་ཐོབ་འདྲཝ་ཅིག་འབད་བ་ཅིན་དེ་ད་ཏེ་སློབ་སྦྱོང་འབད་མི་འདི་མི་ཐོན་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་རེས་ཀྱི་མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་ཚོད་ཨིན་མས། བཅོས་མའི་གི་རིག་ནུས་ཀྱི་དུས་ཚོད་ནང་ལུ་ད་ང་བཅས་ཀྱིས་གཙོ་བོ་ག་ཅི་སྟོན་དགོཔ་འདུག་ཟེར་བ་ཅིན་ད་བཅོས་མའི་གི་རིག་ནུས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ང་བཅས་མི་བ་ཡང་ལྷགཔ་སྦེ་ང་བཅས་མི་གི་ལྕོགས་གྲུབ་བ་ཡང་ལྷགཔ་སྦེ་ཆོས་ཚན་སྟོན་ནི་གི་ནང་ན་ལུ་འདི་ད་བཅོས་མའི་གི་རིག་ནུས་འདི་གིས་སྟོན་འགྱོ་ནི་མས་པ་ལགས། ད་ཨ་ནི་གི་དུས་ཚོད་ཨ་ནེམ་ཅིག་ལུ་འདི་ད་ང་བཅས་ཀྱིས་གཙོ་བོ་ག་ཅི་འབད་དགོཔ་འདུག་ཟེར་བ་ཅིན་མི་ཁོ་ར་གོང་འཕེལ་བཏང་ནི་གི་མི་ཁོ་ར་གཙོ་བོ་བཟུང་སྟེ་གིས་སྦེ་ཏེ་བཅོས་མའི་གི་རིག་ནུས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གིས་འབད་མ་ཚུགསཔ་ག་ཅི་ཡོདཔ་ཨིན་ན་ཨ་ནི་འདི་ལུ་གཞི་བཞག་སྟེ་གིས་འབད་ཞིནམ་ལས་ཏེ་ད་རིས་ནཱ་ང་བཅས་ཀྱི་ཆོས་ཚན་ད་མ་རིམ་པ་བཞིན་དུ་ཞུ་འོང་། ཨ་ནི་ཆོས་ཚན་འདི་ཚུ་གི་ནང་ན་ལུ་དེ་ལས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་ཁ་ཐུག་ལས་འབད་མ་ཚུགསཔ་གི་རིག་ཐབས་ག་ཅི་ཡོདཔ་ཨིན་ན་ཨ་ནི་ལུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལས་ཕར་ད་ཨ་ནི་མི་གོང་འཕེལ་བཏང་ནི་གི་ཐབས་ལམ་གུ་གཙོ་བོ་བསྟེན་ཏེ་གིས་སྦེ་ད་ཏེ་ལས་རིམ་ཁག་ལྔ་པོ་འདི་ཨ་ནེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། དེ་རིགས་འགྲེ་འདི་དྲག་ཤོས་ཅིག་ཞུ་ད་གེ་ལགས། ད་ནཱ་གཙོ་འཛིན་གྱིས་གསུངས་གནང་དོ་བཟུམ་སྦེ་ཏེ་ང་བཅས་ར་བཅོས་མའི་རིག་པ་གིས་ད་ང་བཅས་ར་འབད་མ་ཚུགས་པའི་གི་རིག་པ་གསརཔ་ཚུ་དང་ད་འདི་ཚུ་གུ་ལྷོདཔ་ད་ལུ་ད་ང་བཅས་ར་མཁས་མཆོག་འབད་རུང་འདྲ་ཏེ་འདི་མེན་པའི་གི་གཞན་མི་གི་རྒྱལ་ཁབ་དང་གཅིག་ཁར་ལུ་གྲོས་བསྟུན་དང་འདི་ཚུ་ཅིག་ག་དེ་སྦེ་གནང་སྟེ་གིས་སྦེ་ཏེ་ཐུགས་ཐག་ཅིག་ག་དེ་སྦེ་བཅད་གནང་ཡི་ག་ཟེར་ལགས། ད་མ་པ་གཞི་འདི་ང་བཅས་ཀྱིས་ད་རེས་ལས་རིམ་གསརཔ་བརྩམས་ཏེ་ར་འབད་རུང་ལགས། ཏེ་གཞི་འདི་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཨིན། གཙོ་བོ་ར་འདི་ང་བཅས་ར་གི་རིག་གཞུང་ཏེ་སྲོལ་རྒྱུན་ལམ་སྲོལ་འདི་ཚུ་ར་ཨིན་ལགས། ཁ་སྐད། དེ་འབདཝ་ད་ལུ་ད་ང་བཅས་ཀྱི་རྒྱལ་ཁབ་གཞན་ཁར་བལྟ་བ་ཅིན་ཏེ་དཔེ་ཅིག་སྦེ་ཞུ་བ་ཅིན་སའུཐ་ཀོ་རི་ཡ་བཟུམ་གྱི་རྒྱལ་ཁབ་ཅིག་མས། ཏེ་ཁོང་ཡང་གནམ་མེད་ས་མེད་རོགས་ཁོང་ར་གི་ལམ་སྲོལ་དང་ག་ཅི་གི་ཐད་ཁར་ལས་འབད་རུང་ཕྱུག་པོའི་གི་རྒྱལ་ཁབ་ཅིག་སྦེ། དེ་འབདཝ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་སྦེ་ཐབས་ཤེས་གནས་སྐབས་འདྲཝ་མ་འདྲཝ་ལག་ལེན་འཐབ། འཕྲུལ་རིག་ཚན་རིག་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཚུ་ལག་ལེན་འཐབ། དེ་གིས་སྦེ་ཁོང་ར་གི་ད་རོགས་རྒྱལ་ཁབ་ལུ་ཁག་ཆེ་བའི་གི་ལམ་སྲོལ་ཏེ་དེ་ཚུ་རྒྱལ་ཁབ་ནང་བདག་འཛིན་འབད་ནི་རྐྱངམ་ཅིག་མེན་པར་གཞན་ཁ་ལས་ཕར་ཡང་གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་པ་སྨོ་ལགས། ད་ཨ་ནི་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ལུ་ཡང་ཏེ་ཁག་ཆེ་ཏོག་ཏོ་གི་ང་བཅས་ར་གི་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམོ་འབྲུག་རྒྱལ་ཁབ་ལུ་ལེ་ཤ་ར་ཏེ་ཡོད། ཏེ་ང་བཅས་ར་གིས་ག་དེམ་ཅིག་ཤེས། ཏེ་དེ་ཚུ་ཡང་ལ་ལུ་དེ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་འདི་འཛམ་གླིང་ནང་མིང་གཏམ་ཐོན་ག་ར་གིས་ང་བཅས་ལུ་བློ་གཏད་ཡིད་ཆེས་བྱུང་ཚུགས་པའི་གཞི་བཅོལ་ལས་གྱུར་ཏེ་འདུག་ལགས། ད་ཨ་ནི་འབདཝ་ད་ད་ང་བཅས་ལུ་ཡང་གོ་སྐབས་སྦོམ་ཅིག་མས་པ་ལགས། ལམ་སྲོལ་ལས་བརྟེན་ཏེ་གིས་དཔེར་ན་ཚོང་འབྲེལ་འབད་ནི་གི་ལམ་སྲོལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་འཛམ་གླིང་ནང་ལུ་དོ་རུང་ཧེང་སྐལ་ག་ར་གིས་ང་བཅས་ལུ་ཏེ་སེམས་དགའ་ཡིད་ཆེས་ནི་རང་ཚུགས་ཀྱི་ཏེ་གཞི་བཅོལ་ལུ་བཟོ་ནི་གི། དེ་བཟུམ་སྦེ་ད་དཔེར་ན་ང་བཅས་ར་མངའ་བདག་རིན་པོ་ཆེ་གི་ཏེ་ད་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་ཏེ་གནམ་མེད་ས་མེད་ཧ་ལས་སི་སི་ཡིད་ཆེས་སི་སི་གི་ཏེ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཏེ་གི་ཕྱག་ལཱ་ཚུ་འགོ་བཙུགས་གནང་འབདཝ་ད་ལུ་ཏེ་དེ་ནང་ཕྱི་ཁ་ལས་ཀྱི་མི་ཡང་གནམ་མེད་ས་མེད་འོང་ནི་མས། རོགས་ཚོང་ལཱ་འབད་མི་བཙུགས་ཏེ་འདྲཝ་མ་འདྲཝ་ལེ་ཤ་ར་ཏེ་ས་ཡ་སྦེ་ང་བཅས་ར་རྒྱལ་ཁབ་ནང་འོང་འབདཝ་ད་ལུ་ཏེ་ཧེང་སྐལ་ཐེབས་ཅིག་གོ་སྐབས་ཨིན་མས་ཟེར། གཡོག་གི་གོ་སྐབས་རྐྱངམ་ཅིག་མེན་པར་ལགས། ཚོང་གི་གོ་སྐབས། ལགས། ང་བཅས་ར་གི་རྒྱལ་ཁབ་ལས་ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་འཛམ་གླིང་ལུ་དཔེ་སྟོན་བཏུབ་སྦེ་ད་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཐབས་ལམ་ལེ་ཤ་སྟོན་ནི་གི་གོ་སྐབས། ད་ཐབས་ཤེས་གནས་སྐབས་འདི་ང་བཅས་ར་གི་ཏེ་ད་གཙུག་ལག་སློབ་སྡེ་དང་ནཱ་ མཐོ་རིམ་སློབ་གྲྭ་རྐྱངམ་ཅིག་གི་བར་ན་མེན་པར་ང་བཅས་ཀྱིས་གྲོས་བསྟུན་ལེ་ཤ་ར་འབད་ཡི་ལགས། ལགས། ང་བཅས་ར་ནང་ན་ཡང་གཞུང་གི་ལས་སྡེ་འདྲཝ་མ་འདྲཝ་དེ་བཟུམ་སྦེ་ཕྱི་ཁ་གི་ཁྱད་ཆོས་འདྲཝ་མ་འདྲཝ་ང་བཅས་ཀྱིས་བསྟུན་གྲོས་ད་ལྟོ་ཚུན་ཚོད་བསྟུན་གྲོས་ལེ་ཤ་ར་རྐྱབ་ཅི་ཟེར་ཞུ་ནི་སྦེ། ལགས། ཏེ་ཨ་ནི་ཚུ་ལས་རོགས་བསམ་འཆར་བཀོད་མི་ཚུ་ཡང་ང་བཅས་ཀྱིས་བསྡུ་ལེན་འབད། ཏེ་ང་བཅས་རའི་ཁ་ཐུག་ལས་ཤེས་ཤེསཔ་མཐོང་མཐོངམ་ཅིག་འདི་ནང་ཏེ་མཐོ་རིམ་སློབ་གྲྭ་ནང་གི་ཁྱད་ཆོས་ཚུ་ཡང་ག་ར་བསྟུན་གྲོས་རྐྱབ་སྦེ་ཏེ་ཨ་ནི་སྦེ་ལས་རིམ་ལགས་ལགས། བརྩམས་ཡི་ཟེར་ཞུ་ནི་སྦེ་ཨིན། ལགས་ལགས། གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་དྲག་ཤོས་གསུང་གནང་དོ་བཟུམ་སྦེ་ད་ན་གཞོན་ཚུ་ལུ་ཕན་པའི་གི་ལོ་རྒྱུས་ད་མ་འོངས་པ་ཏེ་ང་བཅས་ར་གི་ལམ་སྲོལ་དང་འདི་ཚུ་ཡང་ག་ར་ད་ད་རེས་རིག་པ་གསརཔ་གི་ཐོག་ལས་སྦེ་ཏེ་ལག་ལེན་འཐབ་ཚུགས་པས། དེ་འབདཝ་ད་ང་བཅས་ན་གཞོན་ཚུ་གིས་འདི་ངོས་ལེན་ཚུགས་པའི་གི་འོས་འབབ་ཡོད་པའི་གི་ད་ཆོས་ཚན་འབད་རུང་འདྲ་དེ་ལས་འདི་གི་ང་བཅས་ར་གི་སྦྱོང་བརྡར་གྱི་རིམ་པ་འདི་ཚུ་འབད་རུང་སློབ་སྟོན་གྱི་རིམ་པ་འདི་ཚུ་ག་དེ་སྦེ་ར་ཡོད་ག། ད་ད་རེས་ནངས་པ་གི་དུས་ཚོད་ཁར་ལུ་ད་འདི་ན་གཞོན་འདི་ཚུ་ཨ་ཙི་སྤྲོ་བ་བསྐྱེད་མ་ཚུགས་པ་ཅིན་འདི་ཚུ་སྣང་མེད་བཅུག་སྟེ་ལུས་ནི་གི་ཉེན་ཁ་དང་འདི་ཚུ་ཡང་མེད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་ང་བཅས་ཀྱི་ཧེ་མ་གི་རྩ་གཞུང་རྙིངམ་འདི་ཚུ་མཇུག་བསྡུ་སྦེ་ད་རེས་རྩ་གཞུང་གསརཔ་བཟོ་བའི་གི་ནམ་དུས་ནང་ལུ་ད་ཨ་ནི་ཐབས་ཤེས་གནས་སྐབས་དག་པ་ཅིག་ལགས། གཙོ་བོ་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་མི་གཅིག་གིས་འབྲུག་རྒྱལ་ཁབ་ཀྱི་ནང་ན་ལུ་སློབ་སྦྱོང་འབད་དགོཔ་སྤྱིར་བཏང་ག་དེམ་ཅིག་འདུག་ག་ཟེར་བ་ཅིན་ང་བཅས་ཀྱི་ད་མནོ་བསམ་ནང་ལུ་ཁག་ལྔ་དེ་ཅིག་ལགས། ཏེ་ཨ་ནི་ཁག་ལྔ་ནང་ལས་གཅིག་འདི་སྐད་ཡིག་ཨིན་མས་པ་ལགས། ད་སྐད་ཡིག་འདི་ད་མང་ཤོས་ཅིག་གིས་ར་རྫོང་ཁ་འདི་ལཱ་ཁག་མས་ཟེར་ཏེ་ཨ་ནི་གི་རྣམ་རྟོག་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་ང་བཅས་ར་སློབ་སྦྱོང་གི་རིམ་པ་ནང་ན་ལུ་གཅིག་འདི་སྐད་ཡིག་གི་ཁ་ཐུག་ལས་འོང་ནི་མས། གཅིག་ལམ་སྲོལ་གྱི་ཁ་ཐུག་ལས་འོང་ནི་མས། དེ་ལས་གཅིག་འདི་རྒྱལ་རབས་ཆོས་འབྱུང་དང་འཛམ་བུ་གླིང་གི་གནས་ཚུལ་གྱི་སྐོར་ལས་འོང་ནི་མས། དེ་ལས་གཅིག་འདི་ད་ང་བཅས་ར་གི་ད་ནང་པའི་གི་རིག་གཞུང་གི་བསྟི་གནས་བཟུམ་ཅིག་ད་ང་བཅས་ཀྱི་དྲན་ཤེས་ད་སེམས་ཁམས་རིག་པ་གི་སྐོར་ལས་འོང་ནི་མས། གཅིག་འདི་ད་ལྟོ་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་ང་བཅས་ར་གི་ལམ་སྲོལ་འདི་ཐབས་ཤེས་གནས་སྐབས་རིགས་ལམ་གསརཔ་གི་ཐོག་ལས་ད་ཡོངས་གྲགས་ཅན་ག་དེ་སྦེ་བཟོ་ནི་ཨིན་ན་འདི་ད་རེས་ནངས་པ་གི་AI གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ད་བཅོས་མའི་གི་རིག་ནུས་གཡོག་བཀོལ་ཏེ་གིས་སྦེ་ཏེ་དཔེར་ན་ཀོ་རི་ཡ་ལུ་བལྟ་བ་ཅིན་ལགས། ད་འདི་བཟུམ་སྦེ་ད་རྒྱལ་ཁབ་གཞན་མི་དཔེར་ན་རྒྱ་ནག་བཟུམ་ཅིག་ལུ་འབད་བ་ཅིན་ཁོང་གི་རིག་གཞུང་འདི་ད་ད་རེས་ནངས་པ་གི་ད་འཕྲུལ་རིག་གི་ཐོག་ལས་སྦེ་དར་ཁྱབ་བཏང་དོ་བཟུམ་སྦེ་ང་བཅས་ཀྱིས་ཡང་བཏང་ཚུགས་ནི་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ད་རེས་ཀྱི་སློབ་སྦྱོང་ནང་ན་ལུ་སྐད་ཡིག་གི་སློབ་སྦྱོང་ཅིག་བཞག་སྟེ་ཡོད་ལགས། Language and Heritage Studies། ཨ་ནི་འདི་རྫོང་ཁ་དང་ཨིང་སྐད་ཟུང་འབྲེལ་གྱི་ཐོག་ལས་སྦེ་སློབ་སྦྱོང་འབད་ནི་སྦེ། ཏེ་ཨ་ནཱ་ལུ་ཏེ་ང་བཅས་ཀྱིས་ད་ད་ལྟོ་ཚུན་ཚོད་བྱུང་མ་སྲིད་པའི་གི་རྫོང་ཁ་དང་ཨིང་ལིཤ་འདི་འདྲ་མཉམ་སྦེ་སྐད་ཡིག་ཟུང་འབྲེལ་གྱི་ལྕོགས་གྲུབ་བྱིན་ནི། ད་འདི་མེན་པའི་གི་གཞན་མི་གི་རིག་སྟབས་འདི་འབྲུག་པའི་གི་གནས་སྟངས་ཨིན། འབྲུག་པའི་གི་ལོ་རྒྱུས་ཨིན། འབྲུག་པའི་གི་ཡོན་ཏན་ཨིན། དེ་འབདཝ་ད་ལུ་འདི་ཚུ་སློབ་སྦྱོང་མང་ཤོས་ཅིག་ར་ཏེ་ཨིང་སྐད་ནང་ལུ་སྦེ་ཨ་ནི་ཆོས་ཚན་སྟོན་ནི་སྦེ། ཨ་ནི་འབདཝ་ད་ལུ་ད་རེས་ནངས་པ་ང་བཅས་ར་གི་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་དགེ་ལེགས་ཕུག་མའིན་ཌ་ཕུལ་ནེསི་དྲན་ཤེས་ཀྱི་ཁྲོམ་ཚོགས་འདི་གི་ནང་ལུ་བལྟ་སྟེ་འབད་དེ་འབད་ཟེར་ཞུ་རུང་མ་འོངས་པ་ལུ་ཏེ་ག་ཅི་བཟུམ་འབྱུང་ནི་མས་ཟེར་བ་ཅིན་ང་བཅས་འབྲུག་པའི་གི་གནད་དོན་འདི་ཏེ་འཛམ་བུ་གླིང་མི་དང་གཅིག་ཁར་ལུ་འབྲེལ་བ་འཐབ་ཚུགས་པའི་གི་གནད་དོན་འདི་ཚུ་ང་བཅས་ཀྱིས་གཙོ་བོ་བསྟེན་དགོ་པ་ལགས། སོ་ཨ་ནི་འབད་ནི་འདི་གིས་ད་རེས་ཀྱི་ང་བཅས་ཀྱི་ནི་ལས་རིམ་འདི་ཚུ་ནང་ལུ་བལྟ་བ་ཅིན་Bhutan Studies and Global Perspectives ཟེར་ཨ་ནི་འདི་ད་ང་བཅས་ཀྱི་འབྲུག་རིག་ཞིབ་འཇུག་དང་དེ་ནི་རྒྱལ་སྤྱིའི་ལྟ་ཕྱོགས་ཟེར་མི་ཅིག། དེ་ལས་གཅིག་འདི་Language and Heritage Studies ཨ་ནི་འདི་ད་ང་བཅས་རའི་གི་ད་སྐད་ཡིག་དང་ཏེ་སྲོལ་རྒྱུན་གྱི་སློབ་སྦྱོང་ཟེར། དེ་ལས་གཅིག་འདི་History and Global Affairs ཟེར་ཨ་ནི་འདི་ད་བྱུང་རབས་དང་རྒྱལ་སྤྱིའི་ལས་འབྲེལ་ཟེར། དེ་ལས་གཅིག་འདི་Psychology and Mindfulness ལགས། ཨ་ནི་འདི་སེམས་ཁམས་རིག་པ་དང་དྲན་ཤེས་སློབ་སྦྱོང་ཟེར། དེ་ལས་གཅིག་འདི་ད་Cultural Innovation and Entrepreneurship ལམ་སྲོལ་གསར་གཏོད་དང་ཚོང་རིག་གསར་སྐྲུན་གྱི་སློབ་སྦྱོང་ཟེར། ཨ་ནི་ཁག་ལྔ་པོ་འདི་ང་བཅས་ཀྱིས་ད་རེས་ང་ད་ཅི་ཞུ་དོ་བཟུམ་སྦེ་ད་AI དང་གཅིག་ཁར་ལུ་མཉམ་སྦེ་འཕྲུལ་རིག་ལག་ལེན་འཐབ་སྟེ་གིས་སྦེ་སློབ་སྟོན་སློབ་སྦྱོང་འདི་ཡང་ཨ་ཙི་ཅིག་ད་ཧེ་མ་གི་བཟུམ་སྦེ་མེན་པར་འགྱུར་བཅོས་རྐྱབ་སྟེ་གིས་ཡོད། ལགས། ཨ་ནི་འབདཝ་ད་ལུ་ད་ན་གཞོན་འདི་ཚུ་གིས་ད་རེས་ཀྱི་འགྱུར་བཅོས་རྐྱབ་མི་འདི་སྤྲོ་བ་ཧེང་སྐལ་ར་སྐྱེ་འོང་ཟེར་བའི་གི་རེ་བ་ཡོད་ཟེར་ཞུ་ནི། ལགས། ལགས། ད་ལྟོ་ནཱ་གཙོ་འཛིན་གྱིས་གསུང་གནངམ་ད་འདི་ང་བཅས་དོན་ཚན་འདི་ཚུ་གཅིག་བ་གཅིག་ཁག་ཆེ་ཏོག་ཏོ་གཅིག་བ་གཅིག་སྤྲོ་བ་ཆེ་ཏོག་ཏོ་སྦེ་ཨ་ནི་སྦེ་ང་ར་གིས་འདི་ཨ་ནི་སྦེ་མཇལཝ་མས་ལགས། ཨིན་དེ་འབད་ཟེར་ཅི་རུང་ང་རའི་དོགས་པ་བཟུམ་ཅིག་སྦེ་ནཱ་དྲག་ཤོས་ལུ་ཅིག་ཞུ་ད་དགོ་ནི་མས་ལགས། ད་ང་བཅས་གོ་དོ་བཟུམ་འབད་བ་ཅིན་ད་ལྟོ་ཡོད་མི་གི་རིག་གཞུང་འདི་ཏེ་གོ་དམ་ཞིནམ་ལས་སྦེ་ད་ལས་ཕར་ད་ནི་འདི་ཚུ་ག་ར་གསརཔ་སྦེ་ད་ནི་གསརཔ་ཅིག་འགོ་བཙུགསཔ་ད་ལུ་འདི་ཉེན་ཁ་དང་གོ་སྐབས་གཉིས་ཆ་ར་སྦེ་མཇལ་འོང་མས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཨ་ལུ་ཚུ་གིས་ད་ག་དེ་སྦེ་ད་ཧེ་མ་ལས་འབད་འབདཝ་གི་མེད་ནི་འདི་གིས་འདི་ནང་ལུ་ཨ་ལུ་ཚུ་གིས་ཉེན་ཁ་འབག་སྟེ་གིས་སྦེ་ཆོས་ཚན་འདི་ཚུ་གདམ་ཁ་རྐྱབ་ནི་དང་འདི་ཚུ་ནང་ལུ་ཨ་ཙི་ཙི་དཀའ་ངལ་འོང་ནི་བཟུམ་སྦེ་མི་གཟིགས་པས་ལགས། ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་མ་པ་གཅིག་འདི་ད་རིས་ཀྱི་ལས་རིམ་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་ད་སློབ་རིམ་12པ་གི་ཆོས་རྒྱུགས་ཀྱི་གྲུབ་འབྲས་གསལ་སྟོན་འབད་ཚར། ལགས། ད་ཕམ་དང་སློབ་ཕྲུག་དང་ག་ར་ས་ལང་ཏེ་དོ་རུང་སྐུ་ཚེ་ལེགས་ཤོམ་ཐོབ་འབད་མི་ཚུ་ ད་མཐོ་རིམ་སློབ་གྲྭ་ག་ཏེ་འགྱོ་དྲག་ག་ཟེར་ད་ལྟོ་འདི་ཚུ་བསྟུན་གྲོས་རྐྱབ་པའི་གི་སྐབས་ལུ་འབདཝ་ད་ད་ང་བཅས་ར་ལས་རིམ་གཟིགས་མི་སློབ་ཕྲུག་ཕམ་འདི་ཚུ་གིས་ལེགས་ཤོམ་སྦེ་ད་རིས་ཧ་གོ་ཚུགས་ནི་མས་པ་ལགས། ད་ཅི་ཟེརཝ་ད་ལུ་ཕར་ད་ལྟོ་ང་བཅས་མཐོ་རིམ་སློབ་གྲྭ་ནང་ལུ་ཀྲོང་གསར་ལུ་སློབ་ཕྲུག་71ཁོང་ད་ཕའི་ནཱལ་བེཆ་ཅིག་ཡོད་ལགས། ཏེ་ང་བཅས་ཀྱིས་ཨིན་ཟླ་དྲུག་པ་བདུན་པ་དེ་ཅིག་ཁ་ལས་ང་བཅས་ཀྱིས་གསརཔ་འདི་འགོ་བཙུགས་པའི་སྒང་ལས་ང་བཅས་ཀྱིས་ད་ལྟོ་ལས་རིམ་ལྔ་ནཱ་ལུ་སྦེ་གི་ཞུ་དོ་བཟུམ་སྦེ་ལས་རིམ་ལྔ་ཡོད། དེ་ནང་ལུ་ང་བཅས་ཀྱིས་ད་ལས་རིམ་རེ་ནང་ལུ་ཨ་ལུ་25དང་30གི་བར་ན་དེ་ཅིག་ལེན་ནི་གི་རྩིས་ཨིན། ལགས། ཏེ་མཐོ་ཤོས་ལུ་30རེ་ལེན་ཏེ་འབད་རུང་ལས་རིམ་ལྔ་འབདཝ་ད་ལུ་ཨ་ལུ་130དེ་ཅིག་གིས་མི་འོང་པ་ལགས། ད་ཁོང་ལུ་ད་རེས་ང་བཅས་ཀྱིས་མཐོ་རིམ་སློབ་གྲྭ་གཞན་ཁ་ལས་ཕར་སློབ་ཕྲུག་100སྦེ་ཡོད། ཏེ་ང་བཅས་ཕར་ལུ་ད་རེས་འགོ་བཙུགསཔ་ད་ལས་རིམ་ག་ར་གསརཔ་སྦེ་ཨ་ལུ་གྱངས་ཁ་ཡང་ཨ་ཙི་ཉུང་སུ་ཅིག་སྦེ་འབདཝ་ད་ལུ་ཏེ་སློབ་དཔོན་ཚུ་གིས་ཁོང་ལུ་མ་བཏུབ་བཏུབ་སྦེ་བདག་འཛིན་འབད་ཚུགས་ནི་མས་པ་ལགས། ད་ཨིན་ནི་ཆོས་ཚན་འདི་ག་ར་གསརཔ་ཨིན། ཏེ་ཨིན་རུང་ད་མཐོ་རིམ་སློབ་གྲྭ་གཞན་ཁ་ལས་ཕར་འགྱོ་སྟེ་འབད་རུང་ཁོང་ཆོས་ཚན་འདི་ད་ཁོང་ལུ་འདི་ག་ར་གསརཔ་སྦེ་ར་སྡོད་འོང་པ་སྨོ་ལགས། ཁོང་ག་ར་མཐོ་རིམ་སློབ་གྲྭ་ནང་ལས་འོངམ་འབདཝ་ད་ལུ། ད་ཨ་ནི་འབདཝ་ད་ད་སློབ་དཔོན་གྱིས་སློབ་ཕྲུག་ལུ་བདག་འཛིན་འབད་ནི་སློབ་སྟོན་འབད་ནི་བསླབ་བྱ་འབད་ནི་ག་ཅི་གི་ཐད་ཁར་ལས་འབད་རུང་སློབ་ཕྲུག་150འགོ་བཙུགསཔ་ད་ལུ་ཨ་ནེམ་ཅིག་གིས་མེད་ནི་འདི་གིས་ཁོང་ལུ་གོ་སྐབས་ཐེབས་ཅིག་ཐོབ་ཟེར། ལགས། ཏེ་དེ་གུ་ལུ་ད་ང་བཅས་ར་མཐོ་རིམ་སློབ་གྲྭ་ནང་ལུ་ད་ང་བཅས་ཀྱི་སློབ་རིམ་12པ་མཐར་འཁྱོལ་མི་ནང་ལས་མཐོ་རིམ་སློབ་གྲྭ་ནང་ལུ་ང་བཅས་ཀྱི་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐོ་རིམ་སློབ་གྲྭ་ཚུ་ནང་ལུ་ཡོངས་བསྡོམས་ཀྱིས་ཁོང་ཨ་ལུ་25%དེ་ཅིག་གིས་ལེན་མི་ཚུགས་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ལུ་ཏེ་ད་25%ཟེར་སླབ་ད་ལུ་ཨ་ལུ་3000དེ་ཅིག་གི་ལོ་རྒྱུས་ཨིན། ཏེ་འདི་ནང་ཁོང་ར་ལམ་སྲོལ་སྐད་ཡིག་རྫོང་ཁ་རིག་གཞུང་ཏེ་དེ་དང་འབྲེལ་བའི་གི་ཆོས་ཚན་ཚུ་ལུ་སྤྲོ་བ་ཡོད་མི་འདི་ལེ་ཤ་ར་འོང་ཟེར་མནོཝ་མས་ལགས། ལགས། ཏེ་ད་ཨ་ལུ་ཚུ་འབད་རུང་ཁོང་ར་ཕར་ལུ་ཏེ་ཨིན་ཅི་མིན་ཅི་ཁོང་ར་ཨཱཊསི་ལུ་དེ་སྦེ་སྡོད་དགོཔ་མེད་པ་ལགས། སའེནསི་ལྟ་མི་འོང་རུང་བཏུབ། ཀོ་མརསི་ལྟ་མི་འོང་རུང་བཏུབ། ཨཱཊསི་ལྟ་མི་འོང་རུང་བཏུབ། འབདཝ་ད་ལུ་ཏེ་འདི་ནང་ལས་སློབ་ཕྲུག་སྤྲོ་བ་ཡོད་མི་འདི་མ་འདྲཝ་ཅིག་མས། ད་ཧེ་མ་དང་ཕྱདཔ་ད་རྫོང་ཁ་དང་ལམ་སྲོལ་རྐྱངམ་ཅིག་མེན་པར་ད་རེས་ཐབས་ཤེས་གནས་སྐབས་གསརཔ་ལེ་ཤ་འདུག། གོ་སྐབས་ཅིག་འོང་ནི་མས་ཟེར་མནོ་མི་ཚུ་ཏེ་ད་ལེ་ཤ་ར་ཐོན་འོང་ཟེར་མནོ་དོ་ལགས། ལགས་ལགས། ཏེ་ཁོང་ལུ་ང་བཅས་ཀྱིས་འགོ་བཙུགསཔ་ད་ལུ་བདག་འཛིན་མ་བཏུབ་བཏུབ་སྦེ་བསླབ་སྟོན་མ་བཏུབ་བཏུབ་སྦེ་བྱིན་པ་ཅིན་ཏེ་ཁོང་གནམ་མེད་ས་མེད་དཀའཝ་སྤྱད་དེ་མི་སྤྱད་འོང་ཟེར། ལགས། ཏེ་ང་བཅས་ཀྱི་མཁས་མཆོག་ཚུ་ང་བཅས་ར་རྒྱལ་ཁབ་ནང་ན་གི་ད་ལྟོ་ཕར་མཐོ་རིམ་སློབ་གྲྭ་ནང་ཡོད་མི་གི་སློབ་དཔོན་ཚུ་དེ་ལས་ང་བཅས་ར་གཙུག་ལག་སློབ་སྡེ་གི་འོག་ལུ་ཡོད་མི་གི་སློབ་དཔོན་ཚུ་ནང་ལས་རེ་རེ་གཉིས་གཉིས་ང་བཅས་ཀྱིས་ཕར་གནས་སྟངས་དང་འཁྲིལ་འཁྲིལ་སྦེ་ཕར་ལེན་སྦེ་བཏོན་བཅུག་ནི་གི་གོ་སྐབས་ཡོད། ཏེ་དེ་བཟུམ་སྦེ་ང་བཅས་ཕྱི་ཁ་ལས་མཁས་མཆོག་ད་ལྟོ་ལ་ལུ་ལོག་སླབ་པའི་ག་ཡོད་ཞུ་ནི་ལགས། ལགས་ལགས། ད་མཐོ་རིམ་སློབ་གྲྭའི་གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ར་མཐུན་རྐྱེན་གྱི་ཐད་ཁར་ལྷོདཔ་ད་འདི་ཏེ་སྟག་རྩེ་ཧེ་མ་ལས་ར་ད་ག་ཅི་ར་འབད་རུང་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ད་གཞུང་གི་ཁ་ཐུག་ལས་གནང་སྟེ་ཡོད། ཨིན་རུང་ཡང་ད་རེས་ཆོས་ཚན་གསརཔ་སྦེ་འབདཝ་ད་དེ་ནང་ལུ་མཁས་མཆོག་འདི་ཚུ་དེ་ནང་སློབ་སྟོན་པ་འབད་རུང་འདྲ་ག་ཅི་ར་འབད་རུང་ལེག་ཅར་བ་འདི་ཚུ་འབད་རུང་འདི་ཚུ་མཐུན་རྐྱེན་ཅིག་ག་དེ་སྦེ་ཚང་སྟེ་ཡོད་ག། ད་འདི་ཚུ་ཅིག་ད་ང་བཅས་ར་སློབ་དཔོན་ཉམས་མྱོང་ཡོད་མི་སྦྱང་བ་ཡོད་མི་ད་ལྟོ་གི་ཆོས་ཚན་དང་འབྲེལ་བ་ཡོད་པའི་གི་ཏེ་མཁས་མཆོག་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ཏེ་དང་པ་ར་ང་བཅས་ཀྱིས་ད་ཕྱི་གི་མཐུན་རྐྱེན་གྱི་ཁ་ཐུག་ལས་མནོ་བསམ་བཏང་པ་ཅིན་ཏེ་ད་མ་པ་ལས་ཧེ་མ་ལས་ར་སློབ་ཕྲུག་སྟོང་ཕྲག་ཤོང་པའི་གི་ས་གོ་ནང་ལུ་འབད་འབད་ནི་དེ་གིས་ཕྱི་དངོས་པོ་གི་མཐུན་རྐྱེན་ནང་ལས་ཏེ་སྟབས་མ་བདེཝ་ག་ནི་ཡང་མི་ཐོན་ལགས། ད་ནང་ན་གི་ད་ནང་གསེས་ཀྱི་ད་སློབ་ཚན་སློབ་སྦྱོང་ལས་རིམ་གསརཔ་བཙུགས་པའི་གི་ནམ་དུས་ནང་ལོ་ངོ་བཞི་གི་ནང་ན་ལུ་དེ་ལས་ང་བཅས་ཀྱི་ཆོས་ཚན་འདི་ཚུ་གསརཔ་བཙུགས་ཏེ་གི་ཡོད་པ་ལགས། ལགས། ད་ཨ་ནི་ཆོས་ཚན་གསརཔ་ནང་ལུ་སློབ་དཔོན་གསརཔ་ལེ་ཤ་དགོཔ་ཡོད་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱི་འཆར་གཞི་ལས་རིམ་ནང་ལུ་འབད་དེ་འབད་ཟེར་ཅི་རུང་དེ་ལས་ཏེ་ད་སློབ་དཔོན་གསརཔ་ད་རེས་ད་ལས་ཕར་གསར་བཙུགས་འབད་ནི་གི་ལས་རིམ་ཡོད། དེ་འབདཝ་ད་ལུ་དུས་ཅི་2026གི་སྤྱི་ཟླ་བདུན་པ་ལུ་ང་བཅས་ཀྱི་སློབ་སྦྱོང་ལས་རིམ་འགོ་བཙུགསཔ་ད་ལུ་ལོ་ངོ་དང་པ་འདི་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་སློབ་སྦྱོང་ལས་རིམ་ཁག་ལྔ་ནང་ལས་གཅིག་འདི་རྫོང་ཁ་ད་རྫོང་ཁ་དང་ཨིང་སྐད་སྐད་ཡིག་གུ་གཙོ་བོ་བཏོན་ཏེ་གི་ཨ་ནི་རྫོང་ཁ་གི་ལྕོགས་གྲུབ་ཡོད་མི་ཨིང་སྐད་ཀྱི་ལྕོགས་གྲུབ་ཡོད་མི་སྤྲོ་བ་ཡོད་མི་གི་དོན་ལུ་ཨིན་ལགས། ད་གཞན་མི་གི་བཞི་པོ་འདི་དོན་ཚན་འདི་ང་བཅས་འབྲུག་པའི་གི་དོན་ཚན་ཨིན། འབྲུག་པའི་གི་ལམ་སྲོལ་ཨིན། འབྲུག་པའི་གི་བྱུང་རབས་ཨིན། ཏེ་འབྲུག་པའི་གི་ནང་དོན་རིག་པ་ཨིན། དེ་འབདཝ་ད་ལུ་ཨ་ནི་འདི་ཚུ་རྫོང་ཁ་གི་ཐོག་ལས་འབདཝ་མེན་པར་འབད་ཞིནམ་ལས་ཨིང་སྐད་ཀྱི་ཐོག་ལས་སྦེ་ལྷབ་ནི་གི་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ཀྱི་འབྲུག་པའི་གི་གནད་དོན་འཛམ་བུ་གླིང་དང་གཅིག་ཁར་ལུ་འབྲེལ་མཐུད་འབད་དེ་གི་སྦེ་ད་སྤེལ་དགོ་པའི་གི་གནད་དོན་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་ཨ་ནཱ་ལུ་སློབ་སྟོན་འབད་མི་གི་ད་རིམ་པ་བཞིན་དུ་ད་ལས་ཕར་ང་བཅས་ཀྱིས་བཙུགས་ནི་གི་ཨིན་ལགས། ད་རེས་ལོ་ངོ་དང་པ་ནང་ལུ་ཨིང་སྐད་ཀྱི་ཆོས་ཚན་བཏོན་མི་གི་འདི་ང་བཅས་ཀྱིས་ཕྱི་ཁ་ལས་ར་ ཏེ་དྲག་ཤོས་དང་གཅིག་ཁར་བསྟུན་གྲོས་རྐྱབ་སྟེ་གིས་ད་ལྟོ་ང་བཅས་བློ་སླབ་པའི་སྒང་ཡོད་ལགས། ད་ལྟོ་ངོས་འཛིན་འབད་བའི་སྒང་ཡོད་ལགས། ད་དུས་ཅི་ལོ་ངོ་དང་པ་ནང་ལུ་ད་ཕྱི་ཁ་གི་སློབ་སྟོན་པ་གཉིས་དང་གསུམ་དེ་ཅིག་ང་བཅས་དུས་ཅི་སློབ་དུས་དང་པ་ནང་ར་བཙུགས་ནི་སྦེ། ཏེ་སློབ་དུས་གཉིས་པ་ནང་ལས་ཕར་འདི་ད་རུང་ཨ་ཙི་ཅིག་ཧེང་སྐལ་བཙུགས་སྦེ། ཏེ་ང་བཅས་ཀྱི་ཧེ་མ་བཟུམ་སྦེ་མེན་པར་ད་རྒྱལ་སྤྱི་གི་མཁས་མཆོག་འདི་ཚུ་ཡང་གདན་འདྲེན་ཞུ་སྟེ་གིས་སྦེ་སློབ་སྟོན་འབད་མི་གི་ཁ་ཐུག་ལས་ཅིག། དེ་ལས་འདི་མེན་པར་གེསཊ་ལེག་ཅར་འབད་མི་གི་ཁ་ཐུག་ལས་སི་པི་ཀརསི་འདི་ཚུ་གི་དཔེར་ན་ལེག་ཅར་སི་རིསི་འདི་ཚུ་འགོ་བཙུགས་ཏེ་གིས་སྦེ་ང་བཅས་ལས་རིམ་ཨ་ནི་སྦེ་འགོ་འདྲེན་འཐབ་ནི་གི་ཅིག་ཨ་ནི་སྦེ་ཡོད་ཟེར་ཞུ་ནི། ལགས་ལགས་ལགས། ད་འབདན་ད་ང་བཅས་དུས་ཚོད་ད་ཅི་ཞུ་དོ་བཟུམ་སྦེ་དུས་ཚོད་ཕྲང་ཕྲང་ས་ང་བཅས་ལས་རིམ་འགོ་བཙུགསཔ་ཅིག་དུས་ཚོད་གུ་ར་བཤད་དགོ་པས་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཞུ་བ་ཅིན་ལེ་ཤ་ཞུ་ནི་དྲི་བ་ལེ་ཤ་ཞུ་དགོཔ་འདུག། ཨིན་རུང་ད་དྲི་བ་གནམ་མེད་ས་མེད་མ་ཞུ་བར་འབད་ཞིན་ན་ཏེ་བཅུད་བསྡུ་སྟེ་གིས་སྦེ་ད་རེས་ནཱ་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་གྱིས་སྦེ་སྐར་མ་གཉིས་དེ་ཅིག་ནང་ལུ་ལགས་ད་ང་བཅས་ར་མི་སེར་ཚུ་གིས་མཁྱེན་དགོཔ་ཏན་ཏན་ཡོད་མི་ཚུ་ཡོད་པ་ཅིན་བཅུད་བསྡུ་སྟེ་གིས་སྦེ་གསུང་གནང་ཟེར་ཞུ་ནི་ལགས། ལགས། ཏེ་ད་ཅི་ནཱ་ལས་གསུང་དོ་བཟུམ་སྦེ་ད་ལས་རིམ་འགོ་དང་པ་འབད་ནི་འདི་གིས་འདས་པའི་གི་ཉམས་མྱོང་མེད་ནི་འདི་གིས་ད་རིས་འགོ་དང་པ་འབདཝ་ད་ལུ་མི་གིས་ག་དེ་སྦེ་ཨིན་ན་ཟེར་མི་གི་ཐུགས་བཞེད་ཅིག་གནང་སྲིད་ནི་མས་པ་ལགས། དེ་འབདཝ་ད་ལུ་ད་རིས་ང་བཅས་གོ་སྐབས་ཨ་ནི་སྦེ་གནང་སྦེ་ད་ད་རིས་ནཱ་ལུ་གསལ་བསྒྲགས་འབད་ནི་གི་གོ་སྐབས་གནང་མི་འདི་གིས་ཏེ་ནཱ་སྙན་གསན་མི་འདི་ཚུ་གིས་ད་ཐུགས་ཁར་ལུ་བསྣམ་ནི་གི་དོན་ལུ་ཏེ་གོ་སྐབས་སྦོམ་ཅིག་ཨིན་མས། བཀའ་དྲིན་ཆེ། ད་ད་རིས་ཀྱི་ཨ་ནི་ལས་རིམ་འདི་ཚུ་ང་ད་ཅི་ཞུ་དོ་བཟུམ་སྦེ་ནང་དོན་འདི་ང་བཅས་འབྲུག་པའི་གི་ནང་དོན་ཨིན་ལགས། ད་ཨ་ནི་ནང་དོན་འདི་ཚུ་ང་བཅས་ཀྱིས་ད་ད་རིས་རྒྱལ་ཡོངས་སྐད་ཡིག་གི་ནང་ན་ལུ་ཡོད་མི་གི་ཆོས་ཚན་དག་པ་ཅིག་ཡོད་ལགས། ཨ་ནཱ་ལུ་དེ་འབདཝ་ད་ལུ་བརྒྱ་ཆ་ལས་བཅད་པ་ཅིན་ཨ་ནི་སློབ་སྦྱོང་ལས་རིམ་འདི་ཚུ་ནང་ལུ་རྫོང་ཁ་འདི་བརྒྱ་ཆ་20་30་དེ་20་དེ་ཅིག་མ་གཏོགས་མེད་ལགས། བརྒྱ་ཆ་80་ག་ར་ཨིང་སྐད་ཨིན། དེ་ནི་ཏེ་མཐོ་རིམ་སློབ་གྲྭ་གཞན་ཁར་ལུ་འབད་དེ་འབད་ཟེར་ཆོས་རྫོང་ཁ་ཆོས་ཚན་གཅིག་འདི་མ་པ་ལས་ལྷབ་དགོ་ལགས་ང་བཅས་འབྲུག་གི། ད་ཨ་ནི་འབད་ནི་འདི་གིས་ཆོས་ཚན་འདི་ཚུ་ག་ར་ཏེ་ང་བཅས་ཀྱིས་ཨེ་ཊེག་ཊིབ་སྦེ་ད་ཕར་སྤྲོ་བ་ཆེ་ཏོག་ཏོ་གི་བཟོ་སྟེ་གི་ཡོད་པའི་གུ་ལུ་ད་འདི་གྱངས་ཁ་འདི་ཉུང་སུ་ཅིག་འབད་འབད་ནི་འདི་གིས་དེ་ལས་གཉིས་པ་འདི་ང་བཅས་ཕར་ལུ་དུས་ཅི་2026་སྤྱི་ཟླ་བདུན་པ་ལས་ཨ་ལུ་གསརཔ་འོང་མི་གི་ནམ་དུས་ནང་ལུ་ཨ་ལུ་རྙིངམ་ཕུད་རྡོག་ཅིག་ཡང་ཕར་མི་སྡོད་ལགས། ལགས། ད་ཨ་ནི་འབདཝ་ད་སློབ་སྦྱོང་གི་ལམ་སྲོལ་ཀལ་ཅར་འདི་ང་བཅས་ཀྱིས་གསརཔ་ཅིག་གཞི་བཙུགས་འབད་དེ་གི་སྦེ་ཕར་ལུ་ད་སློབ་སྦྱོང་ལུ་སྤྲོ་བ་སྐྱེ་བཅུག་ནི་གི་གནས་སྟངས་ཅིག་ང་བཅས་ཀྱིས་བཟོ་ཚུགས་ནི་མས། གསུམ་པ་ཅིག་འབདཝ་ད་ལུ་ཨ་ནི་གི་ཆོས་ཚན་འདི་ཚུ་གི་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་ན་ལུ་མེད་པའི་གི་ཆོས་ཚན་འབདཝ་ལས་བརྟེན་ཏེ་གི་གྱངས་ཁ་ཉུང་སུ་ཨིནམ་ལས་བརྟེན་ཏེ་གི་སྦེ་དེ་ལས་ང་བཅས་ཀྱིས་ཨ་ནི་ཆོས་ཚན་འདི་ཚུ་གྱངས་ཁ་ཉུང་སུ་འབད་དེ་གི་སྦེ་ང་བཅས་སློབ་དཔོན་འདི་ཚུ་གིས་སློབ་སྟོན་འབད་བའི་གི་ནམ་དུས་ནང་ལུ་སློབ་ཕྲུག་ཉུང་སུ་འབད་ནི་འདི་བདག་འཛིན་འཐབ་ནི་ནང་ལུ་ཏེ་ང་བཅས་གོ་སྐབས་སྦོམ་ཡོདཔ་ལས་སྤུས་ཚད་དང་ལྡནམ་སྦེ་བཟོ་ནི་གི་གོ་སྐབས་ལགས། ད་སྤུས་ཚད་དང་ལྡནམ་སྦེ་ཡོད་པའི་སྒང་ལས་ཨ་ནི་སློབ་སྦྱོང་འབད་མི་གི་འབྲུག་རྒྱལ་ཁབ་ནང་ལུ་ད་ལྟོ་ཡོད་ར་མེད། ཏེ་སྤུས་ཚད་དང་ལྡནམ་སྦེ་ཡོད་པ་ཅིན་ཨ་ནི་25་འདི་ལོ་རེ་རེ་ནང་ལུ་མི་25་གིས་གཡོག་མ་ཐོབ་པའི་གི་དཀའ་ངལ་མ་པ་ལས་ར་མི་འཐོན། ལྕོགས་གྲུབ་འདི་དགོ་པས་ལགས། ལྕོགས་གྲུབ་འདི་ཡོད་པ་ཅིན་ད་ལྟོ་ཚུན་ཚོད་འབད་བ་ཅིན་ལྕོགས་གྲུབ་ཡོད་དེ་ར་འབད་རུང་ས་གོ་མེད་པ་ལས་བརྟེན་ཏེ་གི་ལུས་སོ་ཡི་པ་ལགས། ད་ད་རིས་ཀྱི་ཨ་ནི་སློབ་སྦྱོང་འདི་ད་ལྕོགས་གྲུབ་འདི་ང་བཅས་ཀྱིས་བྱིན་ད་པ་ཅིན་ཏེ་ས་གོ་འདི་རང་བཞིན་གྱིས་ར་25་འདི་ད་ག་ཏེ་འབད་དེ་འབད་རུང་ཏེ་ནེམ་ཐོན་འོང་ཟེར། ཏེ་ད་ཅི་ང་ཨ་ནི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་ཚོད་ཀྱི་ནང་ན་ལུ་གཙོ་བོ་གཙོ་བོ་ར་ནང་ན་གི་མི་བཅོ་ཁ་རྐྱབ་ནི་འདི་མི་རིག་པ་ཅན་མི་ཐབས་ཤེས་གནས་སྐབས་ཅན་མི་ནང་ན་གི་བསམ་པ་སེམས་བསྐྱེད་བཟང་པོ་ཡོད་པའི་གུ་ཏེ་རང་གི་ཆོས་ཚན་དང་འབྲེལ་བའི་གི་ཡོན་ཏན་འདི་ཡོད་པ་ཅིན་ཨ་ནི་མ་དགོ་མི་འདི་ང་བཅས་གཙུག་སྡེ་ལས་སྡེ་ག་ཏེ་ཡང་མེད་ཟེར་ཨ་ནི་འདི་གི་གོ་སྐབས་སྦོམ་ཡོད་ཟེར་ཞུ་ནི། ལགས་ལགས། ད་ནཱ་དྲག་ཤོས་ལུ་སྐར་མ་གཅིག་དེ་ཅིག་ར་མས་ལགས། གོ་སྐབས་ལགས་ལགས། ལགས་ལགས། ད་མ་པ་གཙོ་བོ་ར་ང་བཅས་ཀྱིས་ཏེ་ད་རེས་སྟག་རྩེ་གི་ལས་རིམ་ཚུ་ག་ར་གསརཔ་བཟོ། ང་བཅས་ར་གསར་ལང་སྟེ་ད་སློབ་ཕྲུག་ཚུ་ཡང་གནམ་མེད་ས་མེད་ཕར་འོང་དགོ་མནོ་མི་ལེ་ཤ་ར་ཐོན་དོ་འོང་ཟེར་མནོ་དོ། ཏེ་ངོ་མ་ངོ་མ་འདི་ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ། ཏེ་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམ་གཞན་དང་མ་འདྲཝ་སྦེ་ཡོད་པའི་གི་རྒྱལ་ཁབ་ཅིག་ཨིན། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་དགའ་སྐྱིད་དང་ཞི་བདེ་ཏེ་རང་དབང་རང་བཙན་དང་སྲུང་སྐྱོབ་ང་བཅས་ར་གཅིག་མཐུན་སྦེ་ཏེ་སྡོད་ནི་ལུ་གནམ་མེད་ས་མེད་ཁེ་ཕན་སྦོམ་ཡོད་ཟེར་ང་བཅས་ར་ག་ར་གིས་ཤེས་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ང་བཅས་ཀྱིས་ད་རེས་ད་སྟག་རྩེ་གི་མཐོ་རིམ་སློབ་གྲྭ་འདི་ལེགས་བསྒྱུར་འབད་འབདཝ་ད་ལུ་ང་བཅས་ར་ཕར་ལས་འགྱོ་མི་གི་ནཱ་ལས་ཕར་ཏེ་ལོ་ལེ་ཤ་གི་རིང་ལུ་ཕར་ལས་མཐར་འཁྱོལ་ཏེ་འགྱོ་མི་གི་སློབ་ཕྲུག་ཚུ་གིས་ང་བཅས་ར་ནང་ན་ལུ་ཏེ་འབྲུག་པའི་གི་མི་སེར་ཅིག་ཨིན་པའི་ཆ་ལས་ཏེ་འབྲུག་རྒྱལ་ཁབ་ཀྱི་ཁྱད་ཆོས་བཟང་པོ་དེ་ལས་ང་བཅས་ར་ཐ་དམ་ཚིག་ལས་རྒྱུ་འབྲས་འདི་ཚུ་བསམ་པ་སེམས་བསྐྱེད་ག་ཅི་གི་ཐད་ལས་འབད་རུང་ཏེ་ཆོས་དང་མཐུནམ་སྦེ་ཏེ་ར་ཏོ་འདི་སྒྲིང་སྒྲིང་བཟོ་ནི་ཅིག་དང་ཏེ་འཛམ་གླིང་གི་གནས་ཚད་ཁར་ལུ་འབད་དགོ་རུང་རྒྱལ་ཁབ་ག་ཏེ་འགྱོ་རུང་ཏེ་ག་ཅི་སླབ་དགོ་རུང་ག་ཅི་འབད་དགོ་རུང་ཏེ་ཐོགས་ཆགས་མེདཔ་བཟོ་ནི་གི་ད་རྒྱལ་ཁབ་ནང་ན་རྐྱངམ་ཅིག་མེན་པར་ཕྱི་ཁ་ལས་ཕར་འགྲན་བསྡུར་འབད་དགོ་རུང་ཏེ་དེ་ཚུ་དཀའ་ངལ་མེད་པར་བཟོ་ཚུགས་ནི་གི་ དམིགས་ཡུལ་འདི་ལགས། བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ། ད་ད་རེས་ང་བཅས་ར་གཙོ་འཛིན་རྣམ་གཉིས་ཀྱིས་ཏེ་མ་ཏོག་ཏོ་སྦེ་གསུངས་གནངམ་ལུ་བཀའ་དྲིན་ཆེ། ད་ད་རེས་ཀྱི་ལས་རིམ་འདི་ང་བཅས་ངོ་སྤྲོད་རྐྱངམ་ཅིག་ཨིན་ལགས། ད་ལས་ཕར་ད་ག་དེ་སྦེ་འགྱུར་བ་དང་འགྱུར་བཅོས་དེ་ལས་གོང་འཕེལ་ག་དེ་སྦེ་འགྱོ་དོ་ག་འཆར་གཞི་ལས་རིམ་འདི་ཚུ་ང་བཅས་ཀྱིས་ཏེ་དུས་མཐུན་སྦེ་ཕུལ་ཏེ་ར་བཞུགས་འོང་ཟེར་ཞུ་ནི། ཨ་ནི་དང་གཅིག་ཁར་ལུ་ད་ལྟོ་ང་བཅས་ཀྱི་དྲི་བ་ནང་མ་ཚུད་མི་ཚུ་ལྟག་མ་ད་རུང་ང་བཅས་ཨིང་སྐད་ཀྱི་ནང་ལུ་འཕྲོ་མཐུད་དེ་ཕུལ་ནི་ལགས། ཨ་ནི་སྐབས་ལུ་ཏེ་ངེ་གི་ཆ་རོགས་རྟ་མགྲིན་ཕུན་ཚོགས་ཀྱིས་སྦེ་འཕྲོ་མཐུད་དེ་གིས་སྦེ་ད་ལྟོ་ངེའི་དྲི་བ་ནང་མ་ཚུད་མི་ཚུ་འདི་ཁར་ཞུ། ད་ལྟོའི་ལས་རིམ་གཟིགས་གནངམ་ལུ་བཀའ་དྲིན་ཆེ་ཟེར་ཞུ་གེ། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་ནི་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, a warm welcome to BBS News. I'm Samten Dolkar and these are the headlines. Their Majesties the King and Gyaltsuen grace opening of sixth volunteer Zhabtu program at GMC. Her Majesty the Gyaltsuen graces groundbreaking ceremony of Druk Ugyen Samye Ling. And dam construction resumes at Punatsangchhu 1 hydroelectric project after years of delay. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel and Gyalsey Ugyen Wangchuck graced the opening of the sixth volunteer Zhabtu program at the Gelephu Mindfulness City today. Approximately 8,100 volunteers are participating in the program, drawn from monasteries and religious communities, the general public, government ministries, district administrations, and business enterprises. Among them, 157 Bhutanese nationals based in Australia have also joined the sixth volunteer program. ནཱ་བཅའ་མར་གཏོགས་དགོ་པའི་དམིགས་ཡུལ་ངོ་མ་འདི་ད་ང་བཅས་ར་རྒྱལ་ཁབ་ནང་ལུ་དེ་བཟུམ་གྱི་ལས་འགུལ་འགོ་དང་པ་ཨིན་པས་ལགས། ད་འགོ་དང་པ་ཨིནམ་དང་གཅིག་ཁར་ལུ་ད་ག་ར་རྒྱལ་ཁབ་ཀྱི་ནང་འཁོད་ནང་ལས་ཀྱི་ཚུ་གི་མི་སེར་ག་ར་གིས་རྒྱབ་སྐྱོར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕྱི་ལས་ཨིན་ཕྱི་ཁར་སྡོདཔ་ཨིན་ཏེ་སྦེ་ཤི་རུང་ར་ཏེ་ང་བཅས་ར་བསམ་པ་ཅིག་མ་རྫོགས་པར་ནཱ་ལུ་ཕྱག་ཕྱི་ཞུ་བར་འོང་ཡི་ཟེར་ཞུ་དོ་ལགས། When I participate in GMC, I feel blessed and I feel happy that I am helping with the King's project. ཕྱི་རྒྱལ་ཁབ་ཨོསི་ཊ੍ރེ་ལི་ཡ་ལས་ཏེ་ང་བཅས་སྡེ་ཚན་ཅིག་ནཱ་འོང་མི་འདི་ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གིས་མཛད་མི་གི་ཕྱག་ལཱ་འདི་ནང་ལུ་ཏེ་ང་བཅས་ཁ་ཐུག་ལས་འབད་རུང་ཏེ་ཆུང་ཀུ་ཅིག་ཏེ་ང་བཅས་རའི་ཁ་ཐུག་ལས་ལཱ་ཆུང་ཀུ་ཅིག་འབད་ཚུགས། ཡང་ཅིན་འདི་ནང་ལུ་ང་བཅས་ར་གིས་སྨོན་ལམ་ཅིག་བཏབ་ཚུགསཔ་ཨིན་རུང་གནམ་མེད་ས་མེད་ཁག་ཆེ་ཟེར་མནོ་བས། The four-day program, running from 10th to 14th April, will see volunteers working across several sites within GMC, clearing habitat exclusion areas, removing invasive species and undergrowth across Samdrup Ling and Tashiling, and clearing sites for the 108 Jangchub Choeten to be built in GMC. They will also undertake weeding and land development work at the Central Park and areas between the old airport and Gelephu town, as well as bush clearing at the riverside and wetland parks. Later, His Majesty the King visited the site designated for an 18-hole golf course at Barshong. His Majesty was accompanied by golf course architect Tom Doak, whose minimalist designs include six courses ranked in Golf Magazine's top 100, co-designer Vijit Nandrajog, South Asia's foremost golf course architect, and Mingzi Mi, CEO of global infrastructure firm GLP and GMC founding member. The visit marks the formal start of the design process for the course, which will be structured as a non-profit with surpluses directed to Bhutanese communities. Phup Gyey for BBS News. Her Majesty the Gyaltsuen graced the Salang or groundbreaking ceremony of Druk Ugyen Samye Ling. Inspired by the historic Samye Monastery in Tibet, Druk Ugyen Samye Ling will be a center of Buddhist practice, study, and contemplative life. The complex follows a sacred mandala layout, with the central temple surrounded by 12 zones designated for different ritual and community uses. It will house 200 monks and include shrine rooms, a school for Buddhist learning, and a meditation retreat hermitage. The complex will also enshrine 100,000 statues of Ugyen Norlha. This is Kinzang Lhaden, BBS News. In a world increasingly driven by artificial intelligence or AI, a group of young students are stepping up to ensure that even the most remote communities benefit from the technology. From a multilingual AI model to an AI system to assist with house and land risk assessment in rural communities, the students of Gyalpozhing College of Information and Technology pitched innovative ideas during AI for Tarayana Challenge, a hackathon competition. Her Majesty Queen Mother Dorjee Wangmo Wangchuck graced the closing ceremony yesterday. The competition saw 24 teams present various AI-driven solutions for rural communities, of which three teams were selected for the final round. Aplos Lab, a team of fourth-year students, won the competition, taking home a 100,000 ngultrum cash prize. The team pitched an AI model capable of understanding and speaking multiple local dialects of Bhutan. We wanted to preserve and promote such dialects by building Bhutan's multi-language AI models that can speak and understand all these local dialects like Tshangla, Kurtep, Bumthap, and many more. Competition itself was very competitive. There was lots of interesting ideas, very innovative ideas. We didn't thought we'll be winning it. MS Right, a team that pitched an AI solution to address the lack of effective tools for land and housing risk assessment, secured the second position. This AI hackathon challenge was basically a zero to one idea bootstrapping, since it's a beautiful oxymoron to, if you think about it carefully, like the rural and AI, they actually are quite opposites. AI requires heavy data centers, heavy servers, and high-end devices, but rural, they rarely have that. So it was quite of a challenge to us. So we took that challenge and we were able to come up with that after thinking of a zero to one idea. Maber Lab secured the third position with the Lhagye Reading app. Developed by first and second year students, the app aims to address the significant gap in reading abilities between urban and rural communities in Bhutan. Maber Labs, we only formed a week ago, and then we decided that we will join in multiple hackathons and also come up with our own startup by the end of the year. So we never thought that we could actually make it to the top three. So when we heard that we are among the top three, the actual order was not mentioned, but just when they mentioned that we are in top three, we were actually thrilled. I almost fainted, and that's it for our experience right now. And we are looking forward to join in more hackathons and also make our own startup. The AI for Tarayana Challenge was sponsored by Bhutan Insurance Limited and Bond Capital Singapore and is one of the three initiatives under the Tech Tarayana collaboration between GCIT and the Tarayana Foundation launched last year. With growing interest and innovation among young people, initiatives like the AI for Tarayana Challenge are paving the way for inclusive, locally driven technology solutions in the country. This is Sonam Yuden for BBS News. Lower tax revenue and higher government spending are expected to widen Bhutan's fiscal deficit in the coming year. According to the World Bank, the fiscal deficit is projected to reach 3.7% of GDP this financial year, up from 2.6% last year. A fiscal deficit is the gap between what the government earns and what it spends. When spending is higher than revenue, the deficit increases. The World Bank says tax revenue is expected to grow more slowly than government spending. This could widen that gap. Bhutan introduced the Goods and Services Tax, GST, to improve revenue collection. As of early March this year, the Department of Revenue and Customs collected more than a billion ngultrum from GST. However, the government has also reduced corporate and personal income tax rates. According to the report, these tax cuts are partly offsetting the gains from GST. The government introduced the tax reforms to support economic growth. Over time, the World Bank expects the reforms to encourage more private investment and higher consumption, which could help improve revenue collection. Government spending, however, is also increasing. Bhutan is spending more on development projects, which has raised capital expenditure. At the same time, fuel subsidies are adding pressure on public finances. The Prime Minister's office estimates that fuel subsidies cost about 1.4 billion ngultrum every month. Because of this, the fiscal deficit could rise by an additional 0.4 percentage points compared with earlier projections. Meanwhile, Bhutan's public debt remains high. It could reach over 112% of GDP by the end of the 2025-2026 financial year. For Samten Dolker, this is Deki Lhazom for BBS News. After almost 7 years, work on the 1,200 megawatt Punatsangchhu 1 hydroelectric project in Wangdue Phodrang has resumed with the commencement of the dam construction. Minister of Energy and Natural Resources Gem Tsering and India's Minister of Power, Housing and Urban Affairs Manohar Lal attended the commencement ceremony today. While most components of the project had been almost completed, the main dam construction work was halted since 2019 due to major geological challenges. After years of delay, the machines are turning again. Workers are back on site at one of the country's biggest hydropower projects as construction resumes. If everything goes as planned, the dam is expected to be completed by 2030. Once operational, the reinforced concrete gravity dam will store 4.6 million cubic meter water to run six turbines at the powerhouse, each with a capacity of 200 megawatts. According to the Minister of Energy and Natural Resources, the cost of the main dam construction has yet to be finalized. He says the ministry does not see any hindrance going forward unless there is a natural disaster, as it has already taken sufficient time for expertise from both countries to decide on resuming dam construction following extensive studies and consultations. Two government, Government of India and Government of Bhutan, has put into a rigorous action. So that's on the technical part, and then the, say like, experts have worked together tirelessly, and ultimately last year, in July 25, we could come to a solution. So coming back to the dam construction, so today we are putting the first bucket of concrete into the dam. The construction of the Punatsangchhu 1 was initiated in 2008, with major components such as the headrace tunnel, powerhouse and transmission lines largely completed. However, dam construction was halted due to severe geological issues, including recurring landslides and the gradual sinking of the right bank slope above the dam site. This resulted in multiple delays for the project, which was initially scheduled for completion by 2016. Major setbacks occurred in July 2013 and January 2019, forcing repeated revisions of the timeline. The project also missed the latest revised deadline of 2025, as the dam construction could not resume until now. ང་བཅས་མཁས་མཆོག་འདི་ཚུ་གིས་རོགས་ཞིབ་འཚོལ་འབད་དེ་བལྟཝ་ད་ཏེ་ནཱ་ལས་མར་གྱི་ས་འདི་ཏེ། While experts carried out the studies, the area was found to have sunk in 2016 as it had in 2013 and 2019. Upon detailed assessment, they found that the soil in the road area needs to be cleared to avoid potential risks to the dam. Another measure to stabilize the slope is the installation of pile foundations. Stabilization ངོ་མ་ར་pile foundation ད་ཨ་ནི་འདི་ཚུ་ག་ར་འབད་དགོཔ་ཡོད་ཞུ་ནི། The minister also expressed optimism that there will be no damages and risk to powerhouse and headrace tunnels during the time of main dam construction. The project is funded by the Government of India with 40% as grant and 60% as loan at an annual interest rate of 10%. The estimated cost has increased significantly from the initial projection of around 35 billion ngultrum to over 100 billion ngultrum. The main dam construction work is being carried out by L&T Construction, one of India's largest private construction firms. Currently, there are more than 500 workers, including staff on site, with numbers expected to increase to more than 2,000 in the future. For Changa Dorji in Wangdue Phodrang, this is Kinzang Lhaden, BBS News. A young man who lost his thumb in a workplace accident is now using his hand again. He regained function after undergoing the country's first toe-to-thumb surgery. A team of Bhutanese and German surgeons performed the procedure 4 months ago, giving him a second chance at independence. 25-year-old Karma is recovering well 4 months after undergoing the reconstruction surgery. Karma had lost three fingers on his right hand, including his thumb, while operating a planer machine. His fingers were too badly crushed to be reattached. Doctors transplanted a toe from his left foot to his right hand to replace the missing thumb. He spent more than a month in the hospital following the surgery. More than a month later, Karma developed an infection in his foot. Doctors treated the wound and restitched it after cleaning the infection. According to the doctors, the infection happened because he started putting weight on the foot too early. Walking barefoot also made the wound more vulnerable. Despite these challenges, Karma says the surgery has made a big difference in his life. If we do not have a thumb, we cannot do our work. Since my toe has been transplanted to the missing thumb, it helps me a lot. After being discharged, Karma began physiotherapy to regain movement in both his hand and foot. In the first 2 months, even basic movements were difficult. Today, he can do daily tasks on his own. ཧེ་མ་དང་ཕྱདཔ་ད་འདི་ཨ་ཙི་ཙི་ཨ་ནི། Compared to before, I can move my hand and also do other work. For instance, I can wash dishes and I can also wash my own clothes. Karma continues physiotherapy as his hand is still slightly stiff. For him, the surgery has restored not just movement, but independence. The success of the procedure also marks an important step forward for reconstructive surgery in the country, offering a new hope for patients with similar injuries in the future. Singye Dema, BBS News. A recap of the headlines. Their Majesties, the King and Gyaltsuen, grace opening of sixth Volunteer Zhabtog program at GMC. Her Majesty the Gyaltsuen graces groundbreaking ceremony of Druk Ugyen Samye Ling. And dam construction resumes at Punatsangchhu 1 hydroelectric project after years of delay. Now, in the weather forecast, mostly cloudy weather with light rain is expected over the country during the next 24 hours. The weather on Sunday and Monday will likely remain mostly cloudy to cloudy with light rain expected over the country and moderate rainfall likely at a few places on Monday. Light snowfall is likely over the high altitude regions or passes during this period. Thunderstorms and wind gust is likely over isolated places of the country during the next 3 days. And that's all we have for today. Thanks for watching. Please visit bbs.bt to read our stories and check out our other social media handles. Goodbye and stay safe. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driklang Namsha, our age of Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo, as Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet la, why faculty meet and why 100 ideas? Let's firstly thank you to BBS for having me and Lube Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together, particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we really wanted to create this platform so that the entire faculty of the university can come together in one place, on one platform, and discuss important things for the future of our university ལགས། And this time round, we chose the theme 100 Ideas Summit, yes, yes, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it ལགས། ལགས་ལགས། So you also attended the faculty meet ལགས. Yes. I mean, what was the idea that you discussed about or you gave ལགས, contributed? Well, firstly, I think the idea of bringing all the faculty in one campus was very, very good because, for example, College of Language and Culture Studies, because of the nature of our discipline, our faculty members never get to interact with college like Science and Technology because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was, What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language Culture Studies, is coming up with new courses, five new courses. Can you tell us more about those courses, like, programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college but also Bhutan as a whole, to intentionally, deliberately design education that is genuinely relevant to the era, to the age of artificial intelligence. At a time when artificial intelligence is rapidly transforming how knowledge is, you know, pursued and applied, this transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS as a pioneer of not only post-AI education, but of education in the very present now, because AI is coming in a big way and informing, or rather, telling us how university education can still be deeply human amidst this, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives. And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. You know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, yes, you know, an authority la. These programs, in the light of the digital advancement, the transformation taking place, how are these programs aligned as per those priorities la? These programs, you know, if you look at the content of Bhutan studies la, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with, modern psychology is combined with, you know, Buddhist philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30 in each of the programs. So a total of 150 max. Yes, yes. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries la? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, we are quite hopeful because firstly, as Lubi mentioned, we're just talking about to start with a maximum of 150 students in the five programs. And overall, from class 12 graduates, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse la. And of course, our job begins from there when they actually come to our college. And the new Taktse, the new programs that we are launching, the current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh la. Yes. They have the opportunity to set the standard, a new standard for the future graduates of Stakh Tse. And because, as Lube mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Stakh Tse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Stakh Tse graduates, whether it is in public service, whether it is in private sector, like, for example, the tourism industry. Future Stakh Tse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know la. So putting it in a global context and global perspective, we see tremendous opportunities for the future graduates from studying these new programs, and Yes. that gives us a lot of hope that we will find enough students who will come to Yes. Stakh Tse. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. Three undergrads. And they were mostly focused on language and culture studies per se. Yes. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes la. Of course, now, as you are fully aware, the whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level. I think it will be something really useful for our country in the long run la. Lhasa, back to you, sir. I mean, the applications, when can students start applying? And what is the criteria la? I mean, who all can apply la? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, so long as they fulfill that baseline la. We are saying so long as somebody has passed with 50%, they are eligible. But whether or not they get admission into the program will determine, number one, by the number of applicants. Number two, by the number of applicants who are above your ranking. So we have this ability rating. So we'll be just looking at the percentage now. Then on top, we will also conduct a small written test to test the aptitude of the graduate. That's across the university la. So that's a science student can join language and heritage studies program. Yes. That's very interesting la. Yes, la. It's open la. Yes, yes. So when did the applications open la? So it will now, the announcements have, we have uploaded in the website, and the formal one will Yeah, very soon. Soon. Admissions will start by 1st of March, I think. 1st of March. Yeah. And the courses starts from July. July, August. And so you also talk about all these programs la. I mean, when you look at the career prospects la, what do you expect them to, besides the tourist guide that you were suggesting, what career aspects do you see la, after graduating from Taktse College la? To me? Yes, sir. Okay. If you look at the programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes, sir. And what would these tourist guides, you know, tell the tourists or guests, which they already know in addition, you know, from their own Google search or internet search, whatever it is la. So down the line, how Taktse will matter is now people from outside would be interested in knowing the science of what we are doing la, not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years la. Yes. So, do you have, I mean, are you recruiting new, I mean, lecturers, or you have the same old set? No la, no. Most of our old faculty have left. We are now left with, you know, adequate number of faculty. How many do you have right now la? At the moment, we are 22 la. So are you recruiting more? Yes la, yes la. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people la. So our idea is, for the first year, we have foundational course la, which are common to all the programs across. So in the first year, we will recruit, we have a plan to recruit at least three international faculty la. Yes. Two international faculty to teach English la. We are looking for native English speakers who are trained to, you know, in teaching language as a second language la. And then we are also looking at bringing in some international faculty to teach some other, you know, programs in the first year la. Yes. Then in the second year onwards, we'll be recruiting more number of faculty la. Yes la. Back to you la, sir. How are these programs la aligned with national priorities like GNH and Gelephu Mindfulness City la? Particularly GNH and GMC, in fact, they are our very inspiration in the development of these new programs la. Yes. GMC, as you will know very well, I mean, if we look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are, of course, very much our own Bhutanese values and principles, and what matters to us most as a country. So we kept those very much in mind. That's why in the programs there will be, in fact, modules or, you know, sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH and what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Yes. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there. Millions of, you know, visitors are going to visit Bhutan through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things la. In essence, what I'm trying to say is, just like the vision behind GMC, we drew so much from that in developing these new programs. In not firstly, in firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides the new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, political science and economics, et cetera la. Jigme Namgyal mostly focused on engineering programs, but at the diploma level. Some degree programs are being phased out. We are continuing with the degree program in electrical engineering because of the sheer need in the market. One final question, sir. We are running out of time. Just briefly la, one skill that every graduate should have la. Very briefly la. The programs that we are developing is in response to this narrative. When machines become intelligent, human education has to deeply become human la. Yes. Now, intelligence alone is not what makes human beings valuable, but humanness itself la. Yes. So paradoxically, when machines become more knowledgeable and, you know, capable, the more essential and authentic human presence becomes la. Yes, sir. So this is in, you know, we are trying to address this one to make students, you know, have this inner fitness la. Yes, sir. So last 15 seconds la, one skill that every graduate should have la. I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning la. Yes, la. On that note, thank you so much la. Thank you so much for joining us la. Goodbye la. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro-Guwahati-Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driklang Namshad, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, a warm welcome to BBS News. I'm Samten Dolkar and these are the headlines. Their Majesties the King and Gyaltsuen grace opening of sixth volunteer Zhabtu program at GMC. Her Majesty the Gyaltsuen graces groundbreaking ceremony of Druk Ugyen Samye Ling. And dam construction resumes at Punatsangchhu 1 hydroelectric project after years of delay. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel and Gyalsey Ugyen Wangchuck graced the opening of the sixth volunteer Zhabtu program at the Gelephu Mindfulness City today. Approximately 8,100 volunteers are participating in the program, drawn from monasteries and religious communities, the general public, government ministries, district administrations, and business enterprises. སྙན་གྲགས་དུང་ཟླ་ཕུན་ཚོགས་དཔལ་བེའུ། མི་ནུབ་རྒྱལ་མཚན་དབང་ཕྱུག་འཁོར་ལོ་ཅན། རིན་ཆེན་རྟ་མཆོག་བརྒྱད་ཀྱི་ཕྱག་མཚན་ཅན། ཕྱོགས་དུས་རྒྱལ་བ་མཆོག་སྦྱིན་བརྒྱད་ཀྱི་མ། དགྱེས་སོ་བསྔོ་བ་དྲན་པའི་དཔལ། Among them, 157 Bhutanese nationals based in Australia have also joined the sixth volunteer program. ནཱ་བཅའ་མར་གཏོགས་དགོ་པའི་དམིགས་ཡུལ་ངོ་མ་འདི་ད་ང་བཅས་ར་རྒྱལ་ཁབ་ནང་ལུ་འདི་བཟུམ་གྱི་ལས་འགུལ་འགོ་དང་པ་ཨིན་པས་ལགས། ད་འགོ་དང་པ་ཨིནམ་དང་གཅིག་ཁར་ལུ་ད་ག་ར་རྒྱལ་ཁབ་ཀྱི་ནང་འཁོད་ནང་ལས་ཀྱི་ཚུ་གི་མི་སེར་ག་ར་གིས་རྒྱབ་སྐྱོར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕྱི་ལས་ཨིན་ཕྱི་ཁར་སྡོདཔ་ཨིན་ཏེ་སྦེ་ཤེས་རུང་ར་ཏེ་ང་བཅས་ར་བསམ་པ་ཅིག་མ་རྫོགས་པར་ནཱ་ལུ་ཕྱག་ཕྱི་ཞུ་བར་འོང་ཡི་ཟེར་ཞུ་དོ་ལགས། When I participate in GMC, I feel blessed and I feel happy that I am helping with the King's project. ཕྱི་རྒྱལ་ཁབ་ཨོསི་ཊ꯭ރེ་ལི་ཡ་ལས་ཏེ་ང་བཅས་སྡེ་ཚན་ཅིག་ནཱ་འོང་མི་འདི་ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གིས་མཛད་མི་གི་ཕྱག་ལཱ་འདི་ནང་ལུ་ཏེ་ང་བཅས་ཁ་ཐུག་ལས་འབད་རུང་ཏེ་ཆུང་ཀུ་ཅིག་ཏེ་ང་བཅས་རའི་ཁ་ཐུག་ལས་ལཱ་ཆུང་ཀུ་ཅིག་འབད་ཚུགས། ཡང་ཅིན་འདི་ནང་ལུ་ང་བཅས་ར་གིས་སྨོན་ལམ་ཅིག་བཏབ་ཚུགསཔ་ཨིན་རུང་གནམ་མེད་ས་མེད་ཁག་ཆེ་ཟེར་མནོ་བས། The four-day program, running from 10th to 14th April, will see volunteers working across several sites within GMC, clearing habitat exclusion areas, removing invasive species and undergrowth across Samdrupling and Tashiling, and clearing sites for the 108 Jangchub Choeten to be built in GMC. They will also undertake weeding and land development work at the Central Park and areas between the old airport and Gelephu town, as well as bush clearing at the riverside and wetland parks. Later, His Majesty the King visited the site designated for an 18-hole golf course at Barshong. His Majesty was accompanied by golf course architect Tom Doak, whose minimalist designs include six courses ranked in Golf Magazine's top 100, co-designer Vijit Nandrajog, South Asia's foremost golf course architect, and Mingzi Mi, CEO of global infrastructure firm GLP and GMC founding member. The visit marks the formal start of the design process for the course, which will be structured as a non-profit with surpluses directed to Bhutanese communities. Phupkhe for BBS News. Her Majesty the Gyaltsuen graced the Tsalung or groundbreaking ceremony of Druk Ugyen Samye Ling. Inspired by the historic Samye Monastery in Tibet, Druk Ugyen Samye Ling will be a center of Buddhist practice, study, and contemplative life. The complex follows a sacred mandala layout, with the central temple surrounded by 12 zones designated for different ritual and community uses. It will house 200 monks and include shrine rooms, a school for Buddhist learning, and a meditation retreat hermitage. The complex will also enshrine 100,000 statues of Ugyen Norlha. This is Kinzang Lhaden, BBS News. In a world increasingly driven by artificial intelligence or AI, a group of young students are stepping up to ensure that even the most remote communities benefit from the technology. From a multilingual AI model to an AI system to assist with house and land risk assessment in rural communities, the students of Gyalpozhing College of Information and Technology pitched innovative ideas during AI for Tarayana Challenge, a hackathon competition. Her Majesty Queen Mother Dorji Wangmo Wangchuck graced the closing ceremony yesterday. The competition saw 24 teams present various AI-driven solutions for rural communities, of which three teams were selected for the final round. Aplos Lab, a team of fourth-year students, won the competition, taking home a 100,000 ngultrum cash prize. The team pitched an AI model capable of understanding and speaking multiple local dialects of Bhutan. We wanted to preserve and promote such dialects by building Bhutan's multi-language AI models that can speak and understand all these local dialects like Tshangla, Kurtep, Bumthap, and many more. Competition itself was very competitive. There was lots of interesting ideas, very innovative ideas. We didn't thought we'll be winning it. MS Right, a team that pitched an AI solution to address the lack of effective tools for land and housing risk assessment, secured the second position. This AI hackathon challenge was basically a zero to one idea bootstrapping, since it's a beautiful oxymoron to, if you think about it carefully, like the rural and AI, they actually are quite opposites. AI requires heavy data centers, heavy servers, and high-end devices, but rural, they rarely have that. So it was quite of a challenge to us. So we took that challenge, and we were able to come up with that after thinking of a zero to one idea. Maber Lab secured the third position with Lhagye Reading App. Developed by first and second year students, the app aims to address the significant gap in reading abilities between urban and rural communities in Bhutan. Maber Labs, we only formed a week ago, and then we decided that we will join in multiple hackathons and also come up with our own startup by the end of the year. So we never thought that we could actually make it to the top three. So when we heard that we are among the top three, the actual order was not mentioned, but just when they mentioned that we are in top three, we were actually thrilled. I almost fainted, and that's it for our experience right now. And we are looking forward to join in more hackathons and also make our own startup. The AI for Tarayana Challenge was sponsored by Bhutan Insurance Limited and Bond Capital Singapore and is one of the three initiatives under the Tech Tarayana collaboration between GCIT and the Tarayana Foundation launched last year. With growing interest and innovation among young people, initiatives like the AI for Tarayana Challenge are paving the way for inclusive, locally driven technology solutions in the country. This is Sonam Yuden for BBS News. Lower tax revenue and higher government spending are expected to widen Bhutan's fiscal deficit in the coming year. According to the World Bank, the fiscal deficit is projected to reach 3.7% of GDP this financial year, up from 2.6% last year. A fiscal deficit is the gap between what the government earns and what it spends. When spending is higher than revenue, the deficit increases. The World Bank says tax revenue is expected to grow more slowly than government spending. This could widen that gap. Bhutan introduced the Goods and Services Tax, GST, to improve revenue collection. As of early March this year, the Department of Revenue and Customs collected more than a billion ngultrum from GST. However, the government has also reduced corporate and personal income tax rates. According to the report, these tax cuts are partly offsetting the gains from GST. The government introduced the tax reforms to support economic growth. Over time, the World Bank expects the reforms to encourage more private investment and higher consumption, which could help improve revenue collection. Government spending, however, is also increasing. Bhutan is spending more on development projects, which has raised capital expenditure. At the same time, fuel subsidies are adding pressure on public finances. The Prime Minister's office estimates that fuel subsidies cost about 1.4 billion ngultrum every month. Because of this, the fiscal deficit could rise by an additional 0.4 percentage points compared with earlier projections. Meanwhile, Bhutan's public debt remains high. It could reach over 112% of GDP by the end of the 2025-2026 financial year. For Samten Dolkar, this is Deki Lhazom for BBS News. After almost 7 years, work on the 1,200 megawatt Punatsangchhu 1 hydroelectric project in Wangdue Phodrang has resumed with the commencement of the dam construction. Minister of Energy and Natural Resources Gem Tsering and India's Minister of Power, Housing and Urban Affairs Manohar Lal attended the commencement ceremony today. While most components of the project had been almost completed, the main dam construction work was halted since 2019 due to major geological challenges. After years of delay, the machines are turning again. Workers are back on site at one of the country's biggest hydropower projects as construction resumes. If everything goes as planned, the dam is expected to be completed by 2030. Once operational, the reinforced concrete gravity dam will store 4.6 million cubic meter water to run six turbines at the powerhouse, each with a capacity of 200 megawatts. According to the Minister of Energy and Natural Resources, the cost of the main dam construction has yet to be finalized. He says the ministry does not see any hindrance going forward unless there is a natural disaster, as it has already taken sufficient time for expertise from both countries to decide on resuming dam construction following extensive studies and consultations. Two government, Government of India and Government of Bhutan, has put into a rigorous action. So that's on the technical part, and then the, say like, experts have worked together tirelessly, and ultimately last year, in July 25, we could come to a solution. So coming back to the dam construction, so today we are putting the first bucket of concrete into the dam. The construction of the Punatsangchhu 1 was initiated in 2008, with major components such as the headrace tunnel, powerhouse and transmission lines largely completed. However, dam construction was halted due to severe geological issues, including recurring landslides and the gradual sinking of the right bank slope above the dam site. This resulted in multiple delays for the project, which was initially scheduled for completion by 2016. Major setbacks occurred in July 2013 and January 2019, forcing repeated revisions of the timeline. The project also missed the latest revised deadline of 2025, as the dam construction could not resume until now. ང་བཅས་མཁས་མཆོག་འདི་ཚུ་གིས་རོགས་ཞིབ་འཚོལ་འབད་དེ་བལྟཝ་ད་ཏེ་ནཱ་ལས་མར་གྱི་ས་འདི་ཏེ། While experts carried out these studies, the area was found to have sunk in 2016 as it had in 2013 and 2019. Upon detailed assessment, they found that the soil in the road area needs to be cleared to avoid potential risks to the dam. Another measure to stabilize the slope is the installation of pile foundations. Stabilization ངོ་མ་ར་pile foundation ད་ཨ་ནི་འདི་ཚུ་ག་ར་འབད་དགོཔ་ཡོད་ཞུ་ནི། The minister also expressed optimism that there will be no damages and risk to powerhouse and headrace tunnels during the time of main dam construction. The project is funded by the Government of India with 40% as grant and 60% as loan at an annual interest rate of 10%. The estimated cost has increased significantly from the initial projection of around 35 billion ngultrum to over 100 billion ngultrum. The main dam construction work is being carried out by L&T Construction, one of India's largest private construction firms. Currently, there are more than 500 workers, including staff on site, with numbers expected to increase to more than 2,000 in the future. For Changa Dorji in Wangdue Phodrang, this is Kinzang Lhaden, BBS News. A young man who lost his thumb in a workplace accident is now using his hand again. He regained function after undergoing the country's first toe-to-thumb surgery. A team of Bhutanese and German surgeons performed the procedure 4 months ago, giving him a second chance at independence. 25-year-old Karma is recovering well 4 months after undergoing the reconstruction surgery. Karma had lost three fingers on his right hand, including his thumb, while operating a planer machine. His fingers were too badly crushed to be reattached. Doctors transplanted a toe from his left foot to his right hand to replace the missing thumb. He spent more than a month in the hospital following the surgery. More than a month later, Karma developed an infection in his foot. Doctors treated the wound and restitched it after cleaning the infection. According to the doctors, the infection happened because he started putting weight on the foot too early. Walking barefoot also made the wound more vulnerable. Despite these challenges, Karma says the surgery has made a big difference in his life. If we do not have a thumb, we cannot do our work. Since my toe has been transplanted to the missing thumb, it helps me a lot. After being discharged, Karma began physiotherapy to regain movement in both his hand and foot. In the first 2 months, even basic movements were difficult. Today, he can do daily tasks on his own. Compared to before, I can move my hand and also do other work. For instance, I can wash dishes and I can also wash my own clothes. Karma continues physiotherapy as his hand is still slightly stiff. For him, the surgery has restored not just movement, but independence. The success of the procedure also marks an important step forward for reconstructive surgery in the country, offering a new hope for patients with similar injuries in the future. Singye Dema, BBS News. A recap of the headlines. Their Majesties, the King and Gyaltsuen, grace opening of sixth volunteer Zhabtog program at GMC. Her Majesty the Gyaltsuen graces groundbreaking ceremony of Druk Ugyen Samye Ling. And dam construction resumes at Punatsangchhu 1 hydroelectric project after years of delay. Now, in the weather forecast, mostly cloudy weather with light rain is expected over the country during the next 24 hours. The weather on Sunday and Monday will likely remain mostly cloudy to cloudy with light rain expected over the country and moderate rainfall likely at a few places on Monday. Light snowfall is likely over the high altitude regions or passes during this period. Thunderstorms and wind gust is likely over isolated places of the country during the next 3 days. And that's all we have for today. Thanks for watching. Please visit bbs.bt to read our stories and check out our other social media handles. Goodbye and stay safe. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driklang Namsha, our age of Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo, as Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet la, why faculty meet and why 100 ideas? Let's firstly thank you to BBS for having me and Libe Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we really wanted to create this platform so that the entire faculty of the university can come together in one place, on one platform, and discuss important things for the future of our university la. And this time round, we chose the theme 100 Ideas Summit, yes, yes, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it la. Last la, so you also attended the faculty meet la. Yes. I mean, what was the idea that you discussed about or you gave la, contributed? Well, firstly, I think the idea of bringing all the faculty in one campus was very, very good because, for example, College of Language and Culture Studies, because of the nature of our discipline, our faculty members never get to interact with college like Science and Technology because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was, What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language Culture Studies, is coming up with new courses, five new courses. Can you tell us more about those courses, like programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college but also Bhutan as a whole, to intentionally, deliberately design education that is genuinely relevant to the era, to the age of artificial intelligence. At a time when artificial intelligence is rapidly transforming how knowledge is, you know, pursued and applied, this transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS as a pioneer of not only post-AI education, but of education in the very present now, because AI is coming in a big way and informing, or rather, telling us how university education can still be deeply human amidst this, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives. And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. You know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, you know, an authority. These programs, in the light of the digital advancement, the transformation taking place, how are these programs aligned as per those priorities? These programs, you know, if you look at the content of Bhutan studies, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with, modern psychology is combined with, you know, Buddhist philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30 in each of the programs. So a total of 150 max. Yes, yes. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, we are quite hopeful because firstly, as Luby mentioned, we're just talking about to start with a maximum of 150 students in the five programs. And overall, from class 12 graduates, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse la. And of course, our job begins from there when they actually come to our college. And the new Taktse, the new programs that we are launching, The current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh la. Yes. They have the opportunity to set the standard, a new standard for the future graduates of Taktse. And because, as Lube mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Taktse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Taktse graduates, whether it is in public service, whether it is in private sector, like, for example, the tourism industry. Future Taktse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know la, so putting it in a global context and global perspective, we see tremendous opportunities for the future graduates from studying these new programs, and yes, that gives us a lot of hope that we will find enough students who will come to, yes, Taktse. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. Three undergrads. And they were mostly focused on language and culture studies per se. Yes. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes la. Of course, now, as you are fully aware, the whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to, yes, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level. I think it will, yes, be something really useful for our country in the long run la. Well, so back to you, sir. I mean, the applications, when can students start applying? And what is the criteria la? I mean, who all can apply la? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, that is interesting, so long as they fulfill that baseline la. We are saying so long as somebody has passed with 50 percent, yes, they are eligible. But whether or not they get admission into the program will determine, number one, by the number of applicants, number two, by the number of applicants who are above your ranking. So we have this ability rating. So we'll be just looking at the percentage now. Then on top, we will also conduct a small written test to test the aptitude of the graduate. That's across the university la. So that's a science student can join language and heritage studies program. Yes. That's very interesting la. Yes la. It's open la. Yes, yes. So when did the applications open la? So it will now, the announcements have, we have uploaded in the website, and the formal one will Yeah, very soon. Soon. Admissions will start by 1st of March, I think. 1st of March. Yeah. And the courses starts from July. July, yes. August. And so you also talk about all these programs la. I mean, when you look at the career prospects la, what do you expect them to, besides the tourist guide that you were suggesting, what career aspects do you see la, after graduating from Taktse College la? To me? Yes, sir. Okay. If you look at the programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes, sir. And what would these tourist guides, you know, tell the tourists or guests, which they already know in addition, you know, from their own Google search or internet search, whatever it is la. So down the line, how Taktse will matter is now people from outside would be interested in knowing the science of what we are doing la, not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years la. Yes. So, do you have, I mean, are you recruiting new, I mean, lecturers, or you have the same old set? No la, no. Most of our old faculty have left. We are now left with, you know, adequate number of faculty. How many do you have right now la? At the moment, we are 22 la. So are you recruiting more? Yes la, yes la. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people la. So our idea is, for the first year, we have foundational course la, which are common to all the programs across. So in the first year, we will recruit, we have a plan to recruit at least three international faculty la. Yes. Two international faculty to teach English la. We are looking for native English speakers who are trained to, you know, in teaching language as a second language la. And then we are also looking at bringing in some international faculty to teach some other, you know, programs in the first year la. Yes. Then in the second year onwards, we'll be recruiting more number of faculty la. Yes la. Back to you la, sir. How are these programs la aligned with national priorities like GNH and Gelephu Mindfulness City la? Particularly GNH and GMC, in fact, they are our very inspiration in the development of these new programs la. Yes. GMC, as you will know very well, I mean, if you look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are of course very much our own Bhutanese values and principles and what matters to us most as a country. So we kept those very much in mind. That's why in the programs there will be, in fact, modules or, you know, Modules. sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH Yes. and what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Yes. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there, millions of, you know, visitors are going to visit Bhutan Yes. through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, Yes. not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Yes. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things la. In essence, what I'm trying to say is, just like the vision behind GMC, we drew so much from that in developing these new programs. In not firstly, in firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides the new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, Yes. political science and economics, et cetera la. Jigme Namgyal mostly focused on engineering programs, but at the Yes. diploma level. Yes. Some degree programs are being phased out. We are continuing with the degree program in electrical engineering because of the sheer need in the market. One final question, sir. We are running out of time. Just briefly la, one skill that every graduate should have la. Very briefly la. I think the programs that we are developing is in response to this narrative. When machines become intelligent, human education has to deeply become human la. Yes. Now, intelligence alone is not what makes human beings valuable, but humanness itself la. Yes. So paradoxically, when machines become more knowledgeable and, you know, capable, the more essential and authentic human presence becomes la. Yes, sir. So this is in, you know, we are trying to address this one to make students, you know, have this inner fitness la. Yes, sir. So last 15 seconds la, one skill that every graduate should have la. I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning la. On that note, thank you so much la. Thank you so much for joining us la. Goodbye la. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense.